ཏེ་གུས་པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་སྦེ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ད་རིས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་ཏེ་བུམ་ཐང་ཆུ་སྨད་རྒེད་འོག་གི་ནང་ལུ་ཕགཔ་གི་ནད་གཞི་ཨེཕ་རི་ཀཱན་སུ་ཝའིན་ཕི་བར་ཟེར་མི་འདི་ཐོན་ཡོད་མི་འདི་བཀག་ཚུགས་ཏེ་ཡོདཔ་ཨིན་མས། ཏེ་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ལས་ཏེ་འགོ་དཔོན་ཅིག་གིས་བཤད་མི་ནང་ལུ་ཏེ་སྤྱི་ཟླ་འདི་གི་སྤྱི་ཚེས་7་གྱི་ཚེ་ཆུ་སྨད་རྒེད་འོག་གི་མི་སེར་ཚུ་གིས་རི་ཕག་གསུམ་ཤི་ཡོདཔ་སྦེ་མཐོང་ནུག་ཟེར་ཨིན་མས། ཏེ་དེ་ལས་དཔེ་ཚད་ཚུ་བསྡུ་སྟེ་སྦེ་བརྟག་དཔྱད་འབདཝ་ད་ལུ་རི་ཕག་གི་ཏེ་རོ་གསུམ་ཆ་རའི་གུ་ལུ་ཨེཕ་རི་ཀཱན་སུ་ཝའིན་ཕི་བར་ཟེར་མི་ནད་གཞི་འདི་ཐོབ་སྟེ་ཡོདཔ་སྦེ་ཐོན་ནུག། ཏེ་དེ་འབདཝ་ལས་ཕགཔ་གི་རོ་ཚུ་ལམ་ལུགས་དང་འཁྲིལ་ཏེ་བཀོ་ཡོདཔ་ཨིན་མས། ཏེ་དགེ་ལེགས་ཕུག་ལུང་ཕྱོགས་སྒོ་ནོར་སྨན་ཁང་གིས་འགོ་ཁྲིད་འབད་དེ་སྦེ་ཏེ་ཞིབ་དཔྱད་འདི་འབདཝ་ད་ལུ་ཕགཔ་ཚུ་ཡང་སྤྱི་ཟླ་2་པའི་གི་ནང་ལུ་ཤི་ཤིཝ་བཟུམ་ཅིག་ཡོདཔ་སྦེ་མཐོང་ནུག། ཏེ་མ་གཞི་ཨེཕ་རི་ཀཱན་སུ་ཝའིན་ཕི་བར་ཟེར་མི་འདི་སེམས་ཅན་ལས་མི་ལུ་མི་འབུ་དོ་ཡོད་རུང་ཞིབ་དཔྱད་འབད་བའི་གི་སྐབས་ལུ་མི་ལ་ལུ་ཅིག་གིས་ཕགཔ་ཤི་ཤིཝ་གི་ཤ་ཚུ་ཟ་སྟེ་ཡོདཔ་སྦེ་ཧ་གོ་ནུག། བཀྲ་ཤིས་སྒང་ར་དྷི་རྒེད་འོག་ནང་ལུ་ཆུ་དང་འོང་ཚོང་འབྲེལ་སོ་ནམ་ལས་རིམ་འདི་གིས་སྤྱི་ལོ་2019་ལས་ཚུར་ཏེ་ཚོང་ལཱ་ཚུ་ལེགས་ཤོམ་སྦེ་འགྱོ་སྟེ་ཡོད་རུང་ཏེ་ད་རེས་སྐབས་ཅིག་ཆུ་དུང་དང་ཏེ་ཞིང་གི་ར་བ་ཚུ་མེདཔ་ཐལ་མི་ལུ་བརྟེན་ཏེ་སྦེ་ས་གཞི་འདི་སྟོངམ་སྦེ་བཞག་སྟེ་ཟླཝ་བཞི་དེ་ཅིག་ལང་སོཔ་ཨིན་མས། ཏེ་མ་གཞི་ས་གཞི་འདི་ཚུ་གི་ནང་ལུ་སོ་ནམ་གྱི་ལཱ་འབད་མི་སྡེ་ཚན་གསུམ་གྱིས་བྱ་རྒྱུ་མེད་པར་ཏེ་ཚོད་བསྲེ་མ་འདྲཝ་ཚུ་བཏབ་དོ་ཡོདཔ་ཨིན་མས། ཨེ་ཀར་16་དེ་ཅིག་འབད་མི་ས་གཞི་འདི་ད་རེས་ནངས་པ་ཚལ་མ་གིས་སྤུབས་ཏེ་ཡོདཔ་མ་ཚད་སྔོ་ཚལ་ཤེལ་ཁྱིམ་ཚུ་ཡང་སྟོངམ་སྦེ་འདུག། ཏེ་ན་ཧིང་གནམ་བྱཱར་ཆུ་དུང་འདི་ཆརཔ་འབབ་པའི་ཤུལ་ལུ་ལོག་སྟེ་བཙུགས་མ་ཚུགས་པས། དེ་བཟུམ་སྦེ་ཉིན་དྲོད་གློག་མེའི་ར་བ་གི་ཀཝ་ཚུ་ཡང་འགྱེལ་ཏེ་འདུག། ཏེ་རི་དྭགས་སེམས་ཅན་ཚུ་གིས་རྡོག་མ་བཏགས་ཆོག་ཆོག་སྦེ་ཡོད་མི་ཀོང་ཙེ་ཤིང་17000་དེ་ཅིག་ཡང་མེདཔ་བཏང་ནུག། ལོ་གསུམ་དེ་ཅིག་གི་རིང་ཆུ་འདི་པམཔ་ལག་ལེན་འཐབ་སྟེ་བསྐྱལ་ཡི། དེ་གིས་ང་བཅས་ལུ་ཕན་ཐོགས་ཅི། ཨིན་རུང་ན་ཧིང་ཟླཝ་བརྒྱད་པའི་ནང་ཡུལ་དར་རི་རོང་ཆུ་གི་ཆུ་དུང་འདི་མེདཔ་བཏང་དཔ་ལས་ཆུ་མེད་ནི་དེ་གིས་ཚོད་བསྲེ་གི་ལཱ་ག་ནི་ཡང་འབད་མ་ཚུགས། ཨ་མ་ལུ་ཡོད་མི་ཉིན་དྲོད་གློག་མེའི་ར་བ་འདི་ལོ་བཞི་དེ་ཅིག་གི་ཧེ་མ་བསྒོར་ཡི། ཨ་ནཱ་ཡོད་མི་འདི་ད་རེས་ལཱ་འབད་བཏུབ་པས། ཨིན་རུང་རི་ཕག་དང་བྱི་ཐུག་ཚུ་ནང་ན་འཛུལ་ཚུགས་པས། ཏེ་ལྕགས་ཀྱི་དྲ་མིག་གི་ར་བ་ཅིག་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས། ང་བཅས་ལུ་ཆུ་མ་ལང་པའི་དཀའ་ངལ་ཡོད་པའི་ཁར་རི་དྭགས་སེམས་ཅན་ཚུ་གིས་ཐོག་ཚུ་མེདཔ་བཏངམ་མས། ཏེ་ང་བཅས་ཀྱི་ཧོངས་ལས་དམངས་ཁ་ལུ་འཐུས་བཏབ་དགོཔ་ལས་ལཱ་ཁག་བཏང་དོ། འོང་འབབ་མེད་པའི་ཁར་འཐུས་བཏབ་དགོཔ་ལས་འཐུས་མི་ཚུ་ཡང་སེམས་མ་དགའ་བར་ཡོད། ད་རེས་ཞིང་ལཱ་འདི་གནས་སྟངས་སྐྱོ་དྲགས་ཅིག་ལུ་འགྱུར་ཏེ་ཡོད། པ་ག་ད་གནས་སྟངས་བུ་ཏིག་ཏང་ཐུར་ཅོག་ར་འཐབ་ཟེར་ཨ་ནི་རེ་བ་ཅིག་ཨ་ནི་ཞུ་ལེ་ལགས། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་བཀོད་མི་ནང་ཆུ་བརྟན་ཏོག་ཏོ་སྦེ་བཀྲམ་ཚུགས་ནི་གི་དོན་ལས་ཆུའི་རྐ་གསརཔ་ཅིག་བཏགས་བཞག་ཡི་ཟེར་ཨིན་མས། ཏེ་འགོ་དཔོན་ཚུ་གིས་ས་གཞི་དེ་ཁར་ལྟ་སྐོར་འབད་ཡོདཔ་ད་ད་རེས་ར་བ་བསྒོར་ནི་གི་ཐབས་ལམ་ཚུ་བལྟ་དོ་ཡོདཔ་སྦེ་ཨིན་མས། ད་རུང་རྫོང་ཁག་གི་ཧོངས་ལས་ཚོང་འབྲེལ་སོ་ནམ་ལས་རིམ་འདི་ལོག་སྟེ་ལཱ་འབད་ནི་གི་དོན་ལས་དམངས་དང་གཅིག་ཁར་འཛོམས་འདུ་ཅིག་ཡང་རྐྱབ་ནི་གི་ལཱ་བཀོད་འདུག། ཏེ་ས་གནས་དེ་ཁར་ས་གཞི་བཟོ་ནི་དང་ཆུ་བཀལ་ནི་དེ་ལས་སྔོ་ཚལ་ཤེལ་ཁྱིམ་རྐྱབ་ནི་དང་ར་བ་བསྒོར་ནི་སོན་ཚུ་བཀྲམ་ནི་གི་དོན་ལས་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་དངུལ་ཀྲམ་ས་ཡ་9མ་ལངམ་ཅིག་འགྲོ་སོང་བཏང་ནུག། ཏེ་ས་གཞི་དེ་ཁར་སོ་ནམ་གྱི་ལཱ་འབད་མི་ཁལ་གཅིག་བདུན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། དར་དཀར་ནང་ལུ་རྒྱལ་རབས་ཅན་ཅིག་སྦེ་ཆ་བཞག་མི་གཙང་ཁ་མཚོ་འདི་སྐམ་དོ་ཡོདཔ་ཨིན་མས། ཏེ་ཧེ་མ་ས་གནས་ཀྱི་མི་སེར་དང་འབྲེལ་བ་ཡོད་པའི་ལས་སྡེ་ཚུ་གིས་མཚོ་འདི་ལོག་གསོ་བཅོས་འབད་ནི་གི་དཔའ་བཅམ་སྟེ་སྦེ་ཏེ་ལཱ་ཚུ་འབད་ཡོད་རུང་ཕན་ཅིག་ཐོགས་མ་ཚུགསཔ་ཨིན་པས། ཏེ་དེ་འབདཝ་ལས་ཁ་ཙ་ཁ་ཉིནམ་མཚོ་འདི་ལོག་གསོ་བཅོས་འབད་ཚུགས་པའི་རེ་བ་བསྐྱེད་དེ་ཏེ་མཚོ་ཡི་ས་གོ་ནང་ལུ་མཚོ་སྨན་རྒྱལམ་གྱི་སྐུ་འདྲ་ཅིག་ཡང་བཞེངས་ནུག། ཏེ་ལོ་རྒྱུས་དང་འཁྲིལ་བ་ཅིན་མཚོ་འདི་ཡང་ཧེ་མ་བོད་ལས་མཚོ་སྨན་མཎྜལ་བཟངམོ་ཟེར་མི་ཅིག་ས་གནས་འདི་ཁར་ལུ་ལྷོད་པའི་ཤུལ་ལུ་ཆགས་ཡོདཔ་སྦེ་བཤད་ནི་འདུག། ཧེ་མ་མཚོ་དེ་ནང་ལས་ར་རོ་ཚུ་བསད་ནི་དང་ར་བ་བསྒོར་ནི་དེ་ལས་མཚོ་ནང་ཆུ་བླུགས་ཏེ་སྦེ་ལཱ་ཚུ་འབད་ཡོདཔ་ཨིན་མས། ཏེ་ད་རེས་མཚོ་འདི་སྐམ་སྟེ་སྦེ་ཆུ་རྫབ་འདམ་རྫབ་ཆུང་ཀུ་ཅིག་ལུས་ཏེ་འདུག། དེ་འབདཝ་ལས་མཚོ་འདི་ལོག་གསོ་བཅོས་འབད་ནིའི་དོན་ལུ་གཙང་ཁ་རྒེད་འོག་དང་དར་དཀར་ན་རྫོང་ཁག་བདག་སྐྱོང་དེ་ལས་མི་ངོམ་གཅིག་གིས་མཉམ་འབྲེལ་གྱི་ལས་རིམ་ཅིག་འགོ་བཙུགས་ནུག། ལས་རིམ་དེ་གིས་ཨིན་ཆི་42འབད་མི་མཚོ་སྨན་རྒྱལ་མོའི་སྐུ་ཅིག་དང་ཀླུ་བུམ་ཅིག་ཡང་བཞེངས་ཡོདཔ་ཨིན་མས། ཟེར་དེ་གིས་ཏེ་ད་ང་བཅས་ར་གི་ནཱ་གི་མཚོ་དེ་གི་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་ཡར་སོ་ནུག་ཟེར་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་ར་གི་ཁ་ཐུག་ལས་ད་དེ་སྦེ་འབད་བ་ཅིན་ཏེ་ད་མི་འཚམ་ནི་མས་ཟེར་ཏེ་ད་ང་བཅས་ནཱ་གཙང་ཁ་ནང་ལུ་ལས་རིམ་ཅིག་བཟོ་ང་ར་གིས་འགོ་འདྲེན་འཐབ་ཏེ་ད་མ་དངུལ་གྱི་བསྡུ་ལེན་འབད་ལགས། ཕར་དང་ཚུར་ལས་ཞལ་འདེབས་ཕང་ཏེ་ད་རྩི་རང་བླམ་གནས་བརྟན་རིན་པོ་ཆེ་མཆོག་དང་ཏེ་ང་བཅས་ར་གི་འབྲུག་ཆེན་སྒང་གི་ཏེ་ད་སྒྲུབ་དཔོན་རིན་པོ་ཆེ་མཆོག་གིས་རྒྱབ་སྐྱོར་གནངམ་ལས་བརྟེན་ཏེ་གིས་སྦེ། ང་བཅས་ཀྱི་གཡུས་སྒོ་དེ་ནང་ལུ་ཡིད་བཞིན་གྱི་ནོར་བུ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ནོར་བུ་དེ་རང་གིས་བྱི་དོར་བྱས་ཏེ་གིས་སྦེ་དེ་ནང་ལུ་གསོལཝ་བཏབ་ཕྱག་མཆོད་ཕུལ་དེམ་སྦེ་འབད་དགོ། ནོར་བུ་ཡོད་ཟེར་བ་ཙམ་གྱིས་མི་འགྲུབ། ཅེས་དེ་དང་འདྲཝ་སྦེ་ད་རེས་ནཱ་མཚོ་སྨན་འདི་ང་བཅས་ར་གིས་གསོལཝ་བཏབ་མཆོད་ཕུལ་ཕྱག་འཚལ་སྐོར་ར་རྐྱབ་གཙང་སྦྲ་བཏོན་ཁོང་ལུ་དགེ་བའི་གི་དེམ་ལེ་ཤ་ཡོད། དེ་འབད་དེ་འབད་བ་ཅིན་ང་བཅས་ར་ནཱ་ལུ་དེ་ལས་དངོས་གྲུབ་དེ་གནང་ཐག་ཆོད་ར་ཨིན་ཟེར་ཞུ་ནི། ས་གནས་ཀྱི་མི་ཚུ་གིས་ལོ་རྒྱུས་བཤད་མི་དང་འཁྲིལཝ་ད་མཚོ་སྨན་འདི་ཡང་གུ་རུ་རིན་པོ་ཆེ་གིས་བོད་ལུ་ས་གནས་ཀྱི་ཆོས་སོ་སོ་དམ་ལུ་བཏགས་པའི་སྐབས་བོད་ཀྱི་ས་གནས་གཙང་ཟེར་ས་ལས་བྱོག་འོངམ་ཨིནམ་སྦེ་བཤད་ཅི། མི་ཚུ་གིས་སླབ་མིའི་ནང་མཚོ་སྨན་འདི་ས་གནས་ནང་ལྷོད་དེ་གཙང་ཁ་མཚོ་ཆགས་པའི་གི་ཤུལ་ལུ་རྐྱངམ་ཅིག་གཡུས་ཀྱི་མིང་ཡང་གཙང་ཁ་ཟེར་བཏགས་ཡོདཔ་སྦེ་ཨིན་མས། གུ་རུ་རིན་པོ་ཆེ་བྱོན་སྦེ་ཕར་མཐའ་ནམ་མཁའི་རྫོང་ལུ་བཞུགས་སྦེ་ཕར་ལས་སྦེ་ནཱ་ལས་ནཱ་གི་མཚོ་སྨན་འདི་དམ་བཏགས། ནཱ་གི་གནས་དང་གཞི་བདག་སྦེ་ནཱ་གི་གཡུས་དང་མཐའ་འཁོར་གྱི་གཡུས་ཚན་འདི་ཚུ་ག་ར་མོ་གིས་སྦེ་བདག་འཛིན་འཐབ་སྦེ་ད་ཨ་ནི་སྦེ་ད་དམ་བཏགས་སྦེ་གནང་གནངམ་ཨིན་ཟེར་ཨ་ནི་སྦེ་ཨིན་མས་པ་ལགས། མི་ཚུ་གིས་དེ་སྦེ་མཚོ་སྐམ་མི་འདི་གནམ་གཤིས་འགྱུར་བ་ལུ་བརྟེན་ཏེ་ཨིན་ཟེར་སླབ་དོ་ཡོད་རུང་ལ་ལུ་ཅིག་གིས་འབད་བ་ཅིན་མིའི་འབད་བཞག་ལུ་བརྟེན་ཏེ་ཨིན་ཟེར་བཤདཔ་ཨིན་མས། ཧེ་མ་འབད་བ་ཅིན་རུང་ང་ནཱ་འོང་མི་སྐབས་དེ་ལུ་འབད་བ་ཅིན་ཨ་ནི་མཚོ་འདི་གི་འོག་གི་རི་འདབས་དེ་གེ་ཛ་བཏབ་སྦེ་ཏེ་ཅིག་མ་ལས་ཟེར་མ་པ་ལས་མིན་འདུག་ལགས། རེ་འབད་རུང་དེ་སྦེ་ར་ལས་སྦེ་གེ་ཛ་འབད་རུང་དེ་སྦེ་ར་ལས་སྦེ། ཏེ་ཨ་ནི་བར་སྐོར་ཅིག་ལས་ད་ལོ་དྲུག་བདུན་དེ་ཅིག་ཡར་སོ་ཡི་ལགས། ནཱ་གི་ཐོག་ལུ་སྐྱོན་ཕོག་སྟེ་གི་ལྕགས་ཐག་དེ་བསྒོར་ད་ཞིནམ་ཏེ་དེ་ལས་མཚོ་དེ་མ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 ་ར་སྐམ། ཏེ་དེ་ལས་ཉ་དེ་ཚུ་ཡང་དེ་ནང་ལས་ལ་ལུ་གིས་ཨརཝ་རྐྱབ་པ་ལ་ལུ་གིས་བསད་ཟ་སྦེ་ཏེ་ཉ་ཡང་རྫོགས་སོ་ཏེ་པ། སྒོ་སྦེ་སྦེ་འབདཝ་ད་འདི་ཨ་ནི་ཨ་ཙི་བཙོག་པ་བཞུ་བཞུཝ་བཟུམ་སྦེ་ར་ཚོར་ཡི་ལགས། ང་བཅས་ར་གིས་ད་བཙོག་པ་བཞུ་ཡང་བཞུ་བཞུཝ་འོང་། ཧེ་མ་ཏེ་ད་ནོར་སེམས་ཅན་འདི་ཚུ་འཁྱམ་ས་ག་ར་འདི་ནང་སྦེ་མི་གིས་འདི་ནང་ད་ལ་ལུ་ཅིག་གིས་འདི་ཨ་ནི་སྦེ་གོ་ལ་འདི་ཚུ་ཡང་འཁྱུ་འཁྱུ་ཏེ་ཚོགས་འཁོར་རེ་རྐྱབ་སྟེ་རྩིབ་མའི་འདི་ནང་རྩི་རྩབ་རྩོབ་བཏང་སྟེ་ཨ་ནི་སྦེ་སྡོད་ནུག་པ་ལགས། ཏེ་ཨ་ནི་གིས་སྦེ་ཨིནམ་སྨོ་ཟེར། ང་བཅས་མཚོ་འདི་ལེགས་ཤོམ་ཅིག་ཡར་སོང་པ་ཅིན་མར་གྱི་ཆུའི་རྐ་འདི་ཚུ་ད་ཨ་རྟག་ཧ་ལུགས་སུ་སྦེ་འགྱོ་ནི་གི་ཏེ་རེ་བ་དང་སྨོན་ལམ་ཡང་ཡོད་ཟེར་ཞུ་ནི་ལགས། ཏེ་དེ་ལས་ཕར་འདི་འབད་རུང་ང་བཅས་རའི་ལྟ་བཤལ་པ་འབད་རུང་ཏེ་ད་ཕར་མཐའ་ནམ་གྱི་རྫོང་འདི་བརྒྱུད་འབྲེལ་འདི་ང་བཅས་ནཱ་གཙང་ཁ་སྤྱི་འོག་ལས་འཐབ་དགོ་ནི་གི་འབད་ནི་གི་ལགས། ཏེ་ད་ང་བཅས་ར་འདི་ཏེ་གཙང་ཕར་མཐའ་ནམ་གྱི་རྫོང་དང་འབྲེལ་བ་ནཱ་གི་གཙང་ཁ་གི་མཚོ་འདི་ད་ང་བཅས་ར་གི་ཧེ་མ་ལས་བྱིན་གྱིས་བརླབས་བརླབས་པའི་གུ་རུ་གིས་བྱིན་གྱིས་བརླབས་པའི་མཚོ་ཅིག་འབད་ནི་གི་དེ་ལས་ཏེ་ང་བཅས་ར་ལུ་ལྟ་བཤལ་པ་ལུ་འབད་རུང་གནམ་མེད་ས་མེད་ཅིག་ལེགས་ཤོམ་ཅིག་འགྱོ་འོང་ཟེར་བའི་རེ་བ་ཨིན་ལགས། སྤྱི་ལོ་2022ཀྱི་སྙན་ཞུ་ཅིག་དང་འཁྲིལཝ་ད་རྫོང་ཁག་དེ་ནང་ལུ་མཚོ་21ཡོདཔ་སྦེ་ཨིནམ་ད་དེ་ནང་ལས་མཚོ་བདུན་སྐམ་ཡོདཔ་ད་གཞན་མི་དྲུག་སྐམ་ས་ས་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་སྡེ་ལས་ཚོགས་ཅིག་ཨིན་མི་ལྷག་བསམ་གྱིས་ཏེ་ད་རིས་ཐིམ་ཕུག་རྒྱལ་གཉེར་ཁང་ལུ་ད་ལྟོ་ཚུན་ཚོད་ནད་གཞི་HIV་ཨེཌསི་ལུ་བརྟེན་ཏེ་ཚེ་འདས་སོང་མི་ཚུ་གི་དོན་ལུ་International AIDS Candlelight Memorial Day ཟེར་རྗེས་དྲན་གྱི་ཉིནམ་འདི་བརྩི་སྲུང་འབད་ནུག། ཏེ་ཉིནམ་འདི་ཁར་ལུ་རྒྱལ་གཉེར་ཁང་དང་ཟངས་ལས་ཁང་གིས་མི་སེར་ཚུ་བརྩིས་ཏེ་སྦེ་ལས་རིམ་ནང་ལུ་གྲལ་ཁར་གཏོགས་མི་ཚུ་ལུ་HIV་ཨེཌསི་གི་སྐོར་ལས་གོ་བརྡ་ཚུ་སྤེལ་ཡོདཔ་ཨིན་མས། ཏེ་ད་རུང་HIV་ཨེཌསི་དང་ཧེ་པ་ཊའི་ཊིསི་བི་དང་སི་ཏེ་དེ་ལས་སེམས་ཀྱི་བརྟག་དཔྱད་འབད་ནི་གི་དང་འདོད་ཡོད་མི་ཚུ་ལུ་བརྟག་དཔྱད་ཡང་འབད་ནུག། ཏེ་ལྷག་བསམ་དང་འཁྲིལཝ་ད་ལུ་རྒྱལ་ཁབ་ནང་ལུ་ནད་གཞི་HIV་ཐོབ་མི་གི་གྱངས་ཁ་འདི་ལོ་ལྟར་བཞིན་དུ་ར་50་དེ་རེ་གིས་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་12པ་ཚུན་ཚོད་རྒྱལ་ཁབ་ནང་ལུ་ནད་གཞི་HIV་ཐོབ་སྟེ་ཡོད་མི་མི་700་ལྷགཔ་ཅིག་ཡོདཔ་ཨིན་མས། ཏེ་ང་བཅས་ར་HIV་ལས་བརྟེན་ཏེ་གིས་སྦེ་ཏེ་ཨེཌསི་ལུ་འགྱུར་ཞིནམ་ལས་ཏེ་ཚེ་འདི་ལས་འདས་སོང་མི་འདི་ཚུ་ལུ་ཏེ་ང་བཅས་ར་ད་རིས་ཀྱི་ཉིནམ་འདི་ནང་ལུ་ཏེ་ཁོང་ལུ་ཆ་ཁྱབ་ལུ་སྨོན་ལམ་བཏབ་ནི་གི་ཉིནམ་ཅིག་ཨིན་ཟེར་ཞུ་གེ་ལགས། ཏེ་དེ་བཟུམ་སྦེ་ང་བཅས་ར་གི་འཛམ་གླིང་ནང་ལུ་རུང་མཁས་མཆོག་འདི་ཚུ་ཌོག་ཊར་སའིན་ཊིསཊ་འདི་ཚུ་དེ་ལས་དེ་བཟུམ་སྦེ་དེ་ལས་ཏེ་རི་སར་ཅརསི་འདི་ཚུ་འདི་ཚུ་གིས་ཏེ་རུང་ཏེ་HIV་གི་ནང་ལུ་གནམ་མེད་ས་མེད་ཁོང་གིས་ཏེ་སྔོན་མ་གི་སྐབས་ལས་ར་གདོང་ལེན་འབད་ཞིནམ་ལས་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་ནུག་ཟེར་ཞུ་གེ་ལགས། ཏེ་ཨ་ནི་འབདཝ་ད་ལུ་ད་རིས་ཀྱི་ཉིནམ་འདི་ཅིག་ཏེ་ཨ་ནི་ཁོང་ཆ་ཁྱབ་སྦེ་ཨ་ནི་བཟུམ་མའི་གི་ཚེ་ལས་འདས་ཡར་སོང་མི་འདི་ཚུ་བྱོན་སོང་མི་འདི་ཚུ་ལུ་ཡང་ཏེ་ཁོང་ཆ་ཁྱབ་ལུ་ད་རིས་ང་བཅས་ཀྱིས་བཀའ་དྲིན་དགའ་ཚོར་བསམ་སྟེ་གིས་སྦེ་ཏེ་ཁོང་ར་ཨ་ནི་སྦེ་ཡར་སོང་སྟེ་འབད་དེ་འབད་རུང་ར་ཏེ་ད་རིས་ང་བཅས་སྡོད་མི་འདི་ཚུ་སྨན་བཅོས་རྐྱབ་སྟེ་འབད་རུང་ག་ཅི་ར་འབད་དེ་འབད་རུང་ར་ཏེ་སྟབས་བདེ་ཏོག་ཏོ་བཟོ་མི་འདི་ཅིག་ཁོང་ཆ་ཁྱབ་ཨིན་མས། ཏེ་ཁོང་ལུ་བཀའ་དྲིན་དགའ་ཚོར་དང་ཞིབ་འཚོལ་འབད་ནི་གི་ཉིནམ་ཅིག་ཨིན་ཟེར་ཞུ་གེ་ལགས། ད་རིས་ཀྱི་ཉིནམ་འདི་ལགས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་དང་གློག་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་4པའི་ཚེས་12གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི། ཁྱིམ་གསར་པའི་ནང་འཛུལ་ནི། གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི། ལེགས་པའི་བསྟུན་གྲོས་འབད་ནི། ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཉིན་མ་ཆུ་ཚོད་12དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4པའི་ཚེས་13གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཉམསམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི། ལེགས་པའི་བསྟུན་གྲོས་འབད་ནི་དང་ཨ་ལུའི་རྩོད་དོན་འབད་ནི། ཀླུ་མཆོད་ནི་དང་ཁྱིམ་ཐོག་བཀབ་ནི། དེ་ལས་དར་འཕྱར་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཏེ་ཉིན་མ་ཆུ་ཚོད་2དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། སྤུངས་ཐང་ཕོ་ཆུ་ལྡུམ་ར་དགེ་འདུན་གཞི་རིམ་སློབ་གྲྭ་ལྟེ་བ་གིས་གསལ་བསྒྲགས་འབད་མི་ནང་རང་ཟླ་4པའི་ཚེས་14ལས་འགོ་བཟུང་ཉིན་གྲངས་བདུན་གྱི་རིང་སྤུངས་ཐང་ཕོ་ཆུ་ལྡུམ་ར་སློབ་གྲྭ་ལྟེ་བའི་ཚོགས་ཁང་ཆེན་མོའི་ནང་འབུམ་སྡེ་སློབ་དཔོན་སྐུ་བགྲེས་ཟླ་བ་རྒྱལ་མཚན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་200ལྷག་ཙམ་གྱིས་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསག་ནི་དང་འབྲེལ་སྒྲོལ་མའི་མདོས་དེ་ལས་སྦྱིན་བདག་རང་སོའི་ལོ་ཁམས་དང་བསྟུན་པའི་སྐུ་གླུད་དམིགས་བསལ་དུ་སློབ་དཔོན་གྱི་ཞབས་ལས་མི་མང་ཡོངས་ལུ་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་སོགས་གནང་ནི་ཨིནམ་ད་ཉིནམ་མཇུག་ལུ་གཤིན་པོ་དང་གསོན་པོ་གཉིས་ཆར་གྱི་དོན་ལུ་རིམ་གྲོ་དང་དགེ་རྩ་ལུ་དམིགས་ཏེ་བདེ་མཆོག་ཞི་བའི་སྦྱིན་སྲེག་དང་རྒྱབ་ཆོག་བཅས་གནང་ནིའི་ལས་རིམ་ཡོདཔ་ལས་དད་ལྡན་ཕོ་མོ་ཡོངས་ཀྱིས་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཆེན་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་5པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉི་མ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉི་མ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་བཞི་པའི་ཚེས་11ལས་15 སྤྱི་ཟླ་ལྔ་པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་བཟའ་བཅའི་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་31ལས་རིན་བསྡུར་ཁང་ཚུ་སྒོ་ཕྱེ་འོང་ཟེར་ཨིནམ་ད་འབྲེལ་ཡོད་སོ་ནམ་པ་ཚུ་གིས་རང་སོའི་སོ་ནམ་ཐོན་སྐྱེད་ཚུ་རིན་བསྡུར་གྱི་དོན་ལུ་སྤྱི་ཟླ་12པ་ཚུན་འབག་འོང་གནང་ཟེར་ཨིན་མས། དེ་བཟུམ་སྦེ་ཐོན་སྐྱེད་ཀྱི་གོང་ཚད་ལེགས་ཤོམ་སྦེ་ཐོབ་ཐབས་ལུ་ཐོན་སྐྱེད་གསལ་ཞིནམ་དང་སོ་སོ་ཕྱེ་མི་དེ་ལས་ལེགས་ཤོམ་ཚུ་འབག་འོང་གནང་ཟེར་ཨིནམ་ད་ག་ར་གིས་མཉམ་འབྲེལ་འབད་གནང་འོང་མནོ་བའི་རེ་བ་ཡོད་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བུམ་ཐང་རྫོང་ཁག་ཆུ་སྨད་རྒེད་འོག་ནང་ལུ་ཨེ་ཕི་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ཡང་རི་ཕག་ཤི་ཡོད་པའི་སྙན་ཞུ་ལྷོད་པའི་ཤུལ་ལས་སྤྱི་ཟླ་ལྔ་པའི་སྤྱི་ཚེས་7གྱི་ཚེ་ཤེས་རྟོགས་བྱུང་ཡོདཔ་ད་རྒྱལ་ཁབ་ནང་ཨེ་ཕི་རི་ཀཱན་སུའིན་ཕི་བར་དེ་རི་ཕག་ལུ་ཐོབ་ཡོད་མི་དེ་འགོ་དང་པ་ཨིན་ཟེར་ཨིན་མས། ཏེ་ནད་གཞི་དེ་འཇམ་ཏོག་ཏོ་སྦེ་འབོ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་བྱུང་ནིའི་ཉེན་ཁ་ཡང་ཡོད་ཟེར་ཨིནམ་ད་ནད་གཞི་དེ་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབོ་འོང་ཟེར་ཨིན་མས། རྒྱལ་ཁབ་ནང་ནད་གཞི་དེ་མང་ཤོས་ཅིག་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལས་བརྟེན་ཐོབ་དོ་ཡོདཔ་ད་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་ནི་ལས་འཛེམ་གནང་ཟེར་ཨིན་མས། ཕགཔ་གསོ་སྐྱོང་འཐབ་མི་ཚུ་གིས་འབད་རུང་རང་སོའི་ཕགཔ་གསོ་སྐྱོང་ཁང་ནང་གཙང་སྦྲ་ཚུ་སྟོན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོཔ་ད་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ། སྤུས་ཚད་ཅན་གྱི་ཚོང་ལས། སྤུ་ན་ཁ་རྫོང་ཁག་གུ་མ་རྒེད་འོག་གཡུས་ནུབ་སྒང་ལས་སྐྱེས་ལོ་54ཁྲག་དྭགས་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་42ལས 60གི་བར་ན་འབད་བའི་ཁར་ཁྲག་དྭགས་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17119309ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐང་ཕོ་ཆུ་ལྡུམ་ར་དགེ་འདུན་གཞི་རིམ་སློབ་གྲྭ་ལྟེ་བ་གིས་གསལ་བསྒྲགས་འབད་མི་ནང་རང་ཟླ་བཞི་པའི་ཚེས་14ལས་འགོ་བཟུང་ཉིན་གྲངས་བདུན་གྱི་རིང་སྤུངས་ཐང་ཕོ་ཆུ་ལྡུམ་ར་སློབ་གྲྭ་ལྟེ་བའི་ཚོགས་ཁང་ཆེན་མོའི་ནང་འབུམ་སྡེ་སློབ་དཔོན་སྐུ་བགྲེས་ཟླ་བ་རྒྱལ་མཚན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་200ལྷག་ཙམ་གྱིས་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསག་ནི་དང་འབྲེལ་སྒྲོལ་མའི་མདོས་དེ་ལས་སྦྱིན་བདག་རང་སོའི་ལོ་ཁམས་དང་བསྟུན་པའི་སྐུ་གླུད་དམིགས་བསལ་དུ་སློབ་དཔོན་གྱི་ཞབས་ལས་མི་མང་ཡོངས་ལུ་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཚུ་གནང་ནི་ཨིནམ་ད་ཉིནམ་མཇུག་ལུ་གཤིན་པོ་དང་གསོན་པོ་གཉིས་ཆར་གྱི་དོན་ལུ་རིམ་གྲོ་དང་དགེ་རྩ་ལུ་དམིགས་ཏེ་བདེ་མཆོག་ཞི་བའི་སྦྱིན་སྲེག་དང་རྒྱབ་ཆོག་བཅས་གནང་ནིའི་ལས་རིམ་ཡོདཔ་ལས་དད་ལྡན་ཕོ་མོ་ཡོངས་ཀྱིས་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཆེན་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་5པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉི་མ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉི་མ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་4པའི་ཚེས་11ལས་15སྤྱི་ཟླ་5པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་བཟའ་བཅའི་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་31ལས་རིན་བསྡུར་ཁང་ཚུ་སྒོ་ཕྱེ་འོང་ཟེར་ཨིནམ་ད་འབྲེལ་ཡོད་སོ་ནམ་པ་ཚུ་གིས་རང་སོའི་སོ་ནམ་ཐོན་སྐྱེད་ཚུ་རིན་བསྡུར་གྱི་དོན་ལུ་སྤྱི་ཟླ་12པ་ཚུན་འབག་འོང་གནང་ཟེར་ཨིན་མས། དེ་བཟུམ་སྦེ་ཐོན་སྐྱེད་ཀྱི་གོང་ཚད་ལེགས་ཤོམ་སྦེ་ཐོབ་ཐབས་ལུ་ཐོན་སྐྱེད་གསལ་ཞིནམ་དང་སོ་སོ་ཕྱེ་མི་དེ་ལས་ལེགས་ཤོམ་ཚུ་འབག་འོང་གནང་ཟེར་ཨིནམ་ད་ག་ར་གིས་མཉམ་འབྲེལ་འབད་གནང་འོང་མནོ་བའི་རེ་བ་ཡོད་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བུམ་ཐང་རྫོང་ཁག་ཆུ་སྨད་རྒེད་འོག་ནང་ལུ་ཨེཕ་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ཡང་རི་ཕག་ཤི་ཡོད་པའི་སྙན་ཞུ་ལྷོད་པའི་ཤུལ་ལས་སྤྱི་ཟླ་5པའི་སྤྱི་ཚེས་7གྱི་ཚེ་ཤེས་རྟོགས་བྱུང་ཡོདཔ་ད་རྒྱལ་ཁབ་ནང་ཨེཕ་རི་ཀཱན་སུ་ཝའིན་ཕི་བར་དེ་རི་ཕག་ལུ་ཐོབ་ཡོད་མི་དེ་འགོ་དང་པ་ཨིན་ཟེར་ཨིན་མས། ཏེ་ནད་གཞི་དེ་འཇམ་ཏོག་ཏོ་སྦེ་འབོ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་བྱུང་ནིའི་ཉེན་ཁ་ཡང་ཡོད་ཟེར་ཨིནམ་ད་ནད་གཞི་དེ་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབོ་འོང་ཟེར་ཨིན་མས། རྒྱལ་ཁབ་ནང་ནད་གཞི་དེ་མང་ཤོས་ཅིག་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལས་བརྟེན་ཐོབ་དོ་ཡོདཔ་ད་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་ནི་ལས་འཛེམ་གནང་ཟེར་ཨིན་མས། ཕགཔ་གསོ་སྐྱོང་འཐབ་མི་ཚུ་གིས་འབད་རུང་རང་སོའི་ཕགཔ་གསོ་སྐྱོང་ཁང་ནང་གཙང་སྦྲ་ཚུ་སྟོན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོཔ་ད་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་ ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་ཆོས་དང་འབྲེལ་བའི་གི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ཏེ་ལས་རིམ་འདི་ཕུལ་ནི་གི་དོན་ལུ་གྲ་སྒྲིག་ཚུད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་མི་སྡེ་གི་སྟབས་མ་བདེཝ་འབད་འབདན་ཏེ་རང་སྲོག་བཅད་ནི་ཏེ་གཞན་སྲོག་བཅད་ནི་དེ་བཟུམ་སྦེ་སྨྱོ་རྫས་ལོག་སྤྱོད་འབད་ནི་གཅིག་གཅིག་མགུ་སྐོར་རྐྱབ་མི་མང་སུ་མང་སུ་སྦེ་ཐོན་འབདཝ་ད་ལུ་ཐོནམ་ཨིན་པས་ཟེར་ཞུ་ནི། ཨིན་དེ་གི་སྦེ་འབད་རུང་ང་བཅས་ར་གི་རྒྱལ་ཁབ་འདི་དང་པ་ཅིག་ནང་པ་སངས་རྒྱས་པའི་གི་རྒྱལ་ཁབ་ ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་གིས་མ་ཚད་ཆོས་སྲིད་གཉིས་ཀྱི་སྒོ་ལས་ཆབ་སྲིད་འཛིན་སྐྱོང་འཐབ་མི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་མི་སྡེ་གི་དཀའ་ངལ་འདི་ཚུ་སེལ་ནི་ནང་ལུ་དམ་པའི་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་འདི་ཚུ་ཞུ་ནི་འདི་ཁྱད་དུ་འཕགས་པའི་གི་ཐབས་ལམ་བཟང་ཤོས་དྲག་ཤོས་ཅིག་སྦེ་བརྩིཝ་ཨིན་པས་ཟེར་ཞུ་ནི། དེ་ཚུ་མཁས་མཆོག་ཚུ་གིས་དེ་སྦེ་གསུངམ་ལས་བརྟེན་ཏེ་གིས་སྦེ་གཞི་འདི་གུ་བཟུང་སྟེ་གིས་སྦེ་ད་རེས་ཆོས་ཀྱི་ཁ་ཐུག་ལས་ཏེ་དམ་ཆོས་ཡིད་བཞིན་ནོར་བུའི་གི་བསླབ་བྱ་དང་ལམ་སྟོན་གནང་ནི་གི་དོན་ལུ་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ནཱ་བཞུགས་ཏེ་གིས་སྦེ་ཡོད་ལགས། རིན་པོ་ཆེ་གིས་ད་རེས་དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཧིང་ལས་ར་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ཆོས་ཀྱི་ཁ་ཐུག་གི་ལོ་རྒྱུས་སྦེ་འགོ་བཙུགས་འབདཝ་ད་དང་པ་ར་ལས་རྒྱུ་འབྲས་ཀྱི་ངོ་སྤྲོད་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་རིན་པོ་ཆེ། ལགས་ལགས། ད་ད་ལྟོ་ང་བཅས་ར་འབྲུག་རྒྱང་བསྒྲགས་ཀྱི་ལས་རིམ་གྱི་ཁ་ཐུག་ལས་སྦེ་ཏེ་རྒྱང་མཐོང་གི་ཏེ་ལས་རིམ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཁ་ཏེ་ད་ནཱ་སློབ་དཔོན་གྱི་ཁ་ཐུག་ལས་ཏེ་ང་ལུ་དེ་བཟུམ་གྱི་གོ་སྐབས་གནང་སྦེ་ང་བཅས་ར་གི་ཏེ་ཤེསཔ་སྐྱོ་བོ་མེད་དེ་འབད་ས་ཅིག་རུང་ཏེ་ང་བཅས་ར་བླམ་ཆོསཔ་ཅིག་འབད་ནི་འདི་གིས་ཆོས་ཀྱི་གོ་བ་བརྡ་སྤྲོད་ཀྱི་འགན་ཁུར་འདི་ང་བཅས་ར་ལུ་ཕོགཔ་ཨིན་པས། ཏེ་དེ་འབད་ནི་འདི་གིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་ཧིང་གི་གཏིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་སྤྱིར་བཏང་ད་ལྟོ་ནཱ་ལས་གསུངས་དོ་བཟུམ་སྦེ་ང་བཅས་ར་གི་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་འབྲུག་པའི་མི་སེར་ག་ར་ཆོས་ལུ་དད་པ་ཡོད་མི་ཅིག་དང་ཆོས་སེམས་ཅན་གྱི་མི་སེར་ཙང་ཙང་སྦེ་འབདཝ་ད་ལུ་ད་དེ་ནང་ལུ་དང་པ་ར་ལས་རྒྱུ་འབྲས་ཀྱི་ཁ་ཐུག་ལས་སྦེ་གོ་བ་བརྡ་སྤྲོད་ཟེར་གསུངམ་ཨིན་པས། ད་ཨ་ནི་འབདཝ་ད་ད་སྤྱིར་བཏང་སྔོན་བྱོན་རྒྱལ་བ་གོངམ་འདི་ཚུ་གིས་ག་ཅི་གསུངས་ནུག་ཟེར་འདྲཝ་ཅིག་འབད་བ་ཅིན་ལས་འབྲས་བསླུ་བ་མེད་པ་འདི་ཐམས་ཅད་མཁྱེན་པའི་ཁྱད་ཆོས་ཨིན་ཟེར། ལས་རྒྱུ་འབྲས་འདི་ལུ་བསླུ་བ་མེད་ཟེར། ཨ་ནི་ལས་རྒྱུ་འབྲས་བསླུ་བ་མེད་མི་འདི་ག་གིས་གསུངས་གསུངསམ་སྨོ་ཟེརཝ་ད་མ་གཞི་ཡོད་ནི་གི་འདི་ཧེ་མ་ལས་ར་མི་གཅིག་གིས་གསརཔ་བཟོ་བཟོཝ་མེན་ཟེར་མས་པ་ལགས། ཁོ་རང་བཞིན་གྱིས་ར་གྲུབ་སྟེ་འོང་མི་གི་ཆོས་ཅིག་ཨིན་ཟེར། ཨིན་ས་ཅིག་རུང་ཨ་ནི་སྦེ་ཨིན་ཨ་ནི་སྦེ་ཨིན་ཟེར་གོ་བ་བརྡ་སྤྲོད་འབད་མི་ཅིག་དགོ་པས་པ་ལགས། ཨ་ནི་འབདཝ་ད་འཇིག་རྟེན་འཛམ་བུ་གླིང་འདི་ནང་ལུ་ཨ་ནི་ལས་རྒྱུ་འབྲས་ཀྱི་སྐོར་ལས་ངོ་སྤྲོད་འགོ་དང་པ་གོ་བ་བརྡ་སྤྲོད་འབད་མི་འདི་ག་སྨོ་ཟེརཝ་ད་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཨིན་ཟེར། ཨ་ནི་འབད་ནི་འདི་གིས་འཇིག་རྟེན་གྱི་ཁམས་ནང་ལུ་སྟོན་པ་ཏེ་ཆོས་ལུགས་འདྲ་མིན་སྣ་ཚོགས་ལེ་ཤ་ཡོད། ཆོས་ལུགས་འདྲ་མིན་སྣ་ཚོགས་ལེ་ཤ་ཡོདཔ་ལས་བརྟེན་ཏེ་དེ་གིས་ཏེ་སྟོན་པ་མ་འདྲཝ་ལེ་ཤ་ཡོད། ཡོད་པའི་ནང་ལས་ང་བཅས་ཀྱི་ཐམས་ཅད་མཁྱེན་པ་ཟེར་མི་འདི་ད་ནང་པ་སངས་རྒྱས་པའི་གི་སྟོན་པ་འདི་ཨིན་པས། ཁོ་གི་ལུགས་ལུ་ཨིན་པ་ཅིན་གཞན་ལུ་མེད་པའི་ཁྱད་ཆོས་འདི་ག་ཅི་སྨོ་ཟེརཝ་ད་ལུ་ལས་རྒྱུ་འབྲས་བསླུ་བ་མེད་མི་འདི་ཨིན་ཟེར། ད་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་སྨོ་ཟེར་བ་ཅིན་ལས་ཟེར་མི་འདི་ད་ང་བཅས་ར་གིས་ལཱ་འབད་མི་ཅིག་ལུ་ལས་ཟེར་སླབ་ཨིན་ལགས། ད་མནོ་བསམ་བཏང་སྟེ་འབད་ས་ཅིག་རུང་འདྲ། དེ་ལས་ང་བཅས་ར་གིས་ད་ལཱ་ངོ་མ་སྦེ་ད་ལུས་དང་ངག་གི་ཁ་ཐུག་ལས་འབད་རུང་འདྲ། མདོར་ན་ལུ་ལུས་ངག་ཡིད་གསུམ་ག་ཅི་ཁ་ཐུག་ལས་ཨིན་རུང་ཨ་ནི་སྦེ་འབད་ནི་ཨ་ནི་སྦེ་འབད་ནི་ཟེར་མི་གི་འཆར་གཞི་བརྩམ་མི་ལཱ་ངོ་མ་འབད་མི་ག་ར་ལུ་ལས་ཟེར་སླབ་འོང་ལགས། ད་ཨ་ནི་ལཱ་འདི་ལུ་འབད་དེ་གིས་སྦེ་འགྱོཝ་ད་ལུ་ད་ལཱ་འདི་ནམ་ར་འབད་ས་ཅིག་རུང་ང་བཅས་ཀྱིས་ལཱ་ལེགས་ཤོམ་ཅིག་འབད་དགོ་རུང་འདྲ། བྱང་ཉེས་ཅིག་འབད་དགོ་རུང་འདྲ། ལཱ་འབད་དགོ་མི་གི་དོན་དག་ངོ་མ་འདི་ག་ཅི་སྨོ་ལགས། གྲུབ་འབྲས་ཅིག་ཐོན་ནི་གི་དོན་ལུ་འབད་དོ་བ་ལགས། ད་ཨ་ནི་ཧེ་མ་ལཱ་ཅིག་འབད་དེ་ལས་བརྟེན་ཏེ་གིས་སྦེ་གྲུབ་འབྲས་ཅིག་ཐོན་འོངམ་ད་ལུ་ལས་རྒྱུ་འབྲས་ཟེར། རྒྱུ་གང་བསགས་ཀྱི་འབྲས་བུ་ཅིག་སྨིན་ཏེ་གིས་སྦེ་འོངམ་ད་ལུ་ཨ་ནི་ལུ་ལས་རྒྱུ་འབྲས་ཟེར་སླབ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་ཏེ་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་ལུ་གསུངས་བཞག་ནུག་ཟེརཝ་ད་ལུ་ག་དེམ་ཅིག་སྦེ་ང་བཅས་ར་ཆ་ཁྱབ་ཀྱིས་མནོ་བསམ་ལེགས་ཤོམ་ཅིག་བཏང་། གཞན་ལུ་ཕན་ཐོགས་པའི་གི་ལཱ་ཅིག་འབད་འབད་ཡར་སོངམ་འདྲཝ་ཅིག་འབད་བ་ཅིན་འབྲས་བུ་འདི་དེ་དང་བསྟུན་ཏེ་སྦེ་གི་རང་ལུ་ལེགས་ཤོམ་ཅིག་སྨིན་ཏེ་གིས་སྦེ་ཐོན་འོང་ཟེར། ཨ་ནི་ལུ་དཀར་པོ་དགེ་བ་ལུ་བརྟེན་ཞིནམ་ལས་འབྲས་བུ་བདེ་བ་ཟེར་མི་འདི་ཨིན་ཟེར། ག་དེམ་ཅིག་སྦེ་རང་གིས་རོགས་ལུ་གནོད་པའི་གི་བསམ་པ་ཅིག་འཆང་། རོགས་ལུ་གནོད་པའི་གི་ལཱ་ཅིག་འབད། རོགས་ལུ་མ་བཏུབ་པའི་གི་ལཱ་ཅིག་འབད་འབད་ཡར་སོངམ་འདྲཝ་ཅིག་འབད་བ་ཅིན་རྒྱུ་འདི་ལཱ་འདི་ཨ་ནི་འབད་འགྱོཝ་ད་ལུ་རྒྱུ་མཐའ་མཇུག་གི་གྲུབ་འབྲས་འདི་ག་ཅི་ཐོན་འོང་ཟེརཝ་ད་ལུ་རང་ལུ་མ་བཏུབ་ཅིག་ཁོ་ཐོན་འོང་ཟེར། ཨ་ནི་ལུ་རྒྱུ་སྡུག་བསྔལ་ག་ཅི་ལོ་རྒྱུ་སྡིག་པ་སྒྲུབ་པ་ལས་བརྟེན་ཏེ་གིས་སྦེ་འབྲས་བུ་སྡུག་བསྔལ་འབྱུངམ་ཨིན་ཟེར་མི་འདི་ཨ་ནི་ཨིན་ཟེར། ད་ལས་རྒྱུ་འབྲས་ཟེར་མི་འདི་ར་གཙོ་བོ་ངོ་མ་འདི་ར་ད་ཨ་ནི་རྒྱུ་ག་ཅི་བཏབ་ཅི་ག་རྒྱུ་ག་ཅི་སྒྲུབ་ཅི་ག་ཨ་ནི་ལུ་བརྟེན་པའི་གི་འབྲས་བུ་སྨིན་འོང་མི་ཅིག་ལུ་ཏེ་ལས་རྒྱུ་འབྲས་ཟེར། ད་དཔེ་བཟུམ་ཅིག་འབད་བ་ཅིན་ང་བཅས་ཀྱིས་སོན་བཏབ་པའི་གི་སྐབས་ལུ་ལགས། སོན་ཅིག་བཏབ་པའི་གི་སྐབས་ལུ་མར་སོན་འདི་དཀར་གྱི་སོན་བཏབ་བཏབཔ་ཨིན་པ་ཅིན་རྒྱུ་ཤུལ་མ་ཡར་ལུ་ཚོགས་ཏེ་འོངམ་ད་དཀར་སྦེ་ར་ཚོགས་ཏེ་འོང་ཟེར་མས་པ་ལགས། མར་སོན་འདི་ཤིང་འབྲས་ཅིག་གི་རྐྱངམ་ཅིག་བཙུགས་སོན་ཅིག་བཏབ་དེ་ལས་རྐྱངམ་ཅིག་ཚོགས་ཏེ་གིས་སྦེ་ཨིནམ་འདྲཝ་ཅིག་འབད་བ་ཅིན་ལོག་ཤུལ་མ་རྒྱུ་མཐའ་མཇུག་ལུ་ཤིང་འབྲས་འདི་ར་ཚོགས་ཏེ་འོང་ཟེར། ང་བཅས་ཀྱིས་ནཱ་ལུ་སོན་འདི་བཏབ་པའི་སྐབས་ལུ་དཀར་གྱི་སོན་བཏབ་ལོག་ཤུལ་མ་འབྲས་བུ་འདི་ནཱ་གི་སོན་ཅིག་རེ་བ་བསྐྱེད་པ་ཅིན་བཏུབ་ག་ཟེར་བ་ཅིན་མི་བཏུབ་ཟེར། ག་ཅི་སྨོ་ཟེར་བ་ཅིན་གྲུབ་འབྲས་འདི་ག་ཅི་ཐོན་འོང་ག་ཟེར་མི་འདི་རྒྱུ་སོན་བཏབ་པའི་སྒང་ལས་ང་བཅས་མནོ་བསམ་བཏང་དགོ་ལགས། ཨ་ནི་རྒྱུ་སོན་བཏབ་པའི་སྒང་ལས་ང་བཅས་ཀྱིས་མནོ་བསམ་བཏང་ཞིནམ་ལས་ཨ་ནི་དང་བསྟུན་ཏེ་སྦེ་གི་གྲུབ་འབྲས་འདི་རེ་བ་བསྐྱེད་སྦེ་སོན་འདི་ཨ་ནི་བཏབ་དགོ་པས་ལགས། ཨ་ནི་ཅོག་ར་འཐདཔ་སྦེ་ད་ལྟོ་ང་བཅས་ཀྱིས་ལཱ་ག་ཅི་བཟུམ་ཅིག་འབད་ས་ཅིག་རུང་ལུས་ཀྱི་ཁ་ཐུག་ལས་ལཱ་འབད་རུང་ངག་གི་ཁ་ཐུག་ལས་བློ་ཅིག་སླབ་རུང་སེམས་ཀྱི་ཁ་ཐུག་ལས་མནོ་བསམ་ཅིག་བཏང་རུང་ད་ག་ཅི་འབད་རུང་ག་ར་ལུས་ངག་ཡིད་གསུམ་གྱི་ལཱ་ཨིན་མས་པ་ལགས། ད་ཨ་ནི་ལཱ་འབདཝ་ད་ལུ་ལཱ་འདི་མ་འབདཝ་གི་ཧེ་མ་ང་བཅས་ཀྱིས་དེ་གི་གྲུབ་འབྲས་འདི་ག་བཟུམ་ཅིག་ཐོན་འོང་ག་ཟེར་མི་འདི་རང་གིས་བལྟ་དགོ་ལགས། དེ་གི་གྲུབ་འབྲས་འདི་རང་ལུ་མ་བཏུབ་ཅིག་འཁོར་ནི་མས་ག་རང་ལུ་ལེགས་ཤོམ་ཅིག་འོང་ནི་མས་ག་ཟེར། རང་ལུ་ལེགས་ཤོམ་ཟེརཝ་ད་རོགས་ལུ་གནོད་ཞིནམ་ལས་རང་ལུ་ལེགས་ཤོམ་འོང་མི་འདི་མེན་ལགས། རོགས་ལུ་ཕན་ཞིནམ་ལས་དེ་གི་གྲུབ་འབྲས་རང་ལུ་ལེགས་ཤོམ་སྦེ་སྨིན་འོང་མི་འདི་ཨིན་ལགས། ཨ་ནི་ཅིག་དེ་འོང་ནི་མས་ག་ཟེར་རང་གིས་ང་བཅས་ར་གིས་ལེགས་ཤོམ་སྦེ་བལྟ། ཨ་ནི་ལུ་ཡིད་ཆེས་བསྐྱེད་སྦེ་ ད་ཅི་ལས་རྒྱུ་འབྲས་གུ་རིགས་བསྒྲེས་ཏེ་གིས་སྦེ་ར་ཞུ་དགོ་ནི་མས་ལགས། ཧེ་མ་འབད་བ་ཅིན་སྲོག་གཅོད་འབད་ནི་ཟེརཝ་ད་མི་དང་སེམས་ཅན་གྱི་བར་ན་གི་སྟབས་མ་བདེཝ་བཟུམ་ཅིག་སྦེ་ག་ར་གིས་མནོ་བསམ་ཡང་དེ་སྦེ་བཏངམ་ཨིན་པས། གནས་སྟངས་ཡང་མང་ཤོས་ཅིག་ཨ་ནི་བཟུམ་ནང་ལུ་ཤརཝ་ཨིན་པས་ཟེར། ད་རེས་དུས་ཚོད་ཀྱི་རིམ་པ་དང་བསྟུན་དུས་འགྱུར་ཡི་འགྱུར་ཡི་འགྱོཝ་ད་མི་གིས་མི་སྲོག་གཅོད་འབད་མི་ཡང་ཐོནམ་ཨིན་པས་ཟེར། ང་བཅས་ར་གི་རྒྱལ་ཁབ་ནང་ཡང་འཕྲལ་ཁམས་ཅིག་ལུ་སྟབས་མ་བདེཝ་ལེ་ཤ་ཐོན་ཡི་ལགས། མི་གིས་མི་བསད་མི། ཨ་ནི་འབདཝ་ད་ཆོས་ཀྱི་ཁ་ཐུག་ལས་སྲོག་གཅོད་འབད་བ་ཅིན་བཏུབ་མ་བཏུབ་པའི་གི་རྣམ་གཞག་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས། ད་སྲོག་གཅོད་འབད་བ་ཅིན་ད་མ་བཏུབ་འདི་འདི་སྦོམ་ར་ཨིན་པས་ལགས། ག་ཅི་སྨོ་ཟེར་བ་ཅིན་ད་སངས་རྒྱས་བཅོམ་ལྡན་འདས་ཀྱིས་སྡིག་པ་འདི་ལུ་ཏེ་སྡིག་པའི་གི་ལཱ་འདི་ལུ་མ་འདྲཝ་ལེ་ཤ་ཡོད་ཟེར་མས་པ་ལགས། སྡིག་པའི་གི་ལཱ་འདི་ལུ་ལེ་ཤ་ཡོད་པའི་གི་ནང་ལས་ད་ག་ར་བཅུད་བསྡུ་སྟེ་གིས་སྦེ་འོངམ་ད་ལུ་ལུས་ཀྱི་མི་དགེ་བ་གསུམ་ཟེར། ངག་གི་མི་དགེ་བ་བཞི། ཡིད་ཀྱི་མི་དགེ་བ་གསུམ་ཟེར་འབདཝ་ད་ལུ་མི་དགེ་བ་10་ཟེར་ཨ་ནི་ནང་ལུ་བསྡུ་བཞག་ནུག་པ་ལགས། དོན་ཚན་ཁག་10་ནང་ལུ་ང་བཅས་ར་གི་ལུས་ཀྱི་ཁ་ཐུག་ལས་སྦེ་འབད་དགོ་ཏེ་འབད་འགྱོ་ནི་ཡོད་པའི་གི་སྡིག་པ་གསུམ། ངག་གི་ཁ་ཐུག་ལས་སྦེ་སླབ་སྟེ་གིས་སྦེ་བསག་ནི་ཡོད་པའི་གི་སྡིག་པ་བཞི། སེམས་ཀྱི་མནོ་བསམ་བཏང་སྟེ་གིས་སྦེ་བསག་ནི་ཡོད་པའི་སྡིག་པ་གསུམ་འབདཝ་ད་ལུ་སྡིག་པ་འདི་ལུ་བཅུད་བསྡུཝ་ད་ལུ་10་ཟེར། ཏེ་ཨ་ནི་སྡིག་པ་10་འདི་གོ་རིམ་སྒྲིགཔ་ད་ལུ་ག་དེ་སྦེ་སྒྲིག་ཅི་ཟེརཝ་ད་ལུ་ཏེ་ག་ཁ་ལས་ཐོན་ཟེར་ཅིག་སྦེ་ཨ་ནི་སྦེ་སྒྲིག་སྒྲིགཔ་མེན་པས་ལགས། གསུང་གསུངམ་མེན་པས་ལགས། སྡིག་པ་གི་ཁོ་ར་གི་གོ་རིམ་འདི་སྒྲིགཔ་ད་ལུ་ལས་ལྕི་ཡང་གི་ཁྱད་པར་སྦེ་གོ་རིམ་སྒྲིག་ནུག་པ་ལགས། ག་འདི་ལྕི་ཨིན་ན་དེ་ལས་དེ་གི་ཨ་ནི་ལྕི་མི་འདི་ཧེ་མ་བཏོན། དེ་གི་འོག་ལས་ཨ་ཙི་ཅིག་ཡང་མི་འདི་ཏེ་དེ་ལས་དེ་བ་ཨ་ཙི་ཅིག་ཡང་མི་འདི་ཨ་ནི་སྦེ་ནཱ་ལས་རིམ་པ་བཞིན་དུ་སྦེ་སྒྲིག་ནུག་པ་ལགས། ཏེ་ཨ་ནི་སྦེ་རིམ་པ་བཞིན་དུ་སྒྲིགཔ་ད་ལུ་དང་པ་ར་ག་ཅི་ཐོན་ནུག་ལགས། ལུས་ཀྱི་སྒོ་ལས་བསགས་པའི་གི་སྡིག་པ་གསུམ་ཐོན་ནུག་ལགས། ལུས་ཀྱི་སྒོ་ལས་བསགས་པའི་གི་སྡིག་པ་གསུམ་ནང་ལས་དོ་རུང་དེ་ནང་ལུ་གསུམ་ཁག་གསུམ་ཡོདཔ་ད་ལུ་ལྕི་ཤོས་འདི་ར་ག་འདི་སྨོ་ཟེརཝ་ད་ལུ་སྲོག་གཅོད་པ་འདི་ཨིན་ཟེརཝ་ད་ལུ་སྡིག་པ་མི་དགེ་བ་10་ནང་ལས་དང་པ་དང་པ་འདི་སངས་རྒྱས་བཅོམ་ལྡན་འདས་ཀྱིས་སྲོག་གཅོད་པ་འདི་གསུངས་བཞག་ནུག། སྲོག་གཅོད་གོང་ན་སྡིག་གཞན་མེད་ཟེར། སྲོག་གཅོད་པ་གི་ལྟག་ལས་སྡིག་པ་གཞན་མེད་ཟེར། ག་ཅི་སྦེ་ལགས། ཏེ་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་དཔེ་ཆ་ནང་ལུ་ག་ཅི་གསུངས་བཞག་ནུག་ཟེར་བ་ཅིན་ང་བཅས་ཀྱིས་སྡིག་པ་དང་དགེ་བ་འདི་ཚུ་སྡིག་པའི་གི་ལཱ་འདི་ཚུ་འབད་འགྱོ་དགེ་བའི་གི་ལཱ་འདི་ཚུ་འབད་འགྱོ་བའི་སྐབས་ལུ་ང་བཅས་ནམ་ར་འབད་རུང་སེམས་ཁ་ལུ་མནོ་བསམ་བཏང་དགོཔ་ཅིག་ཡོད་ཟེར་མས་པ་ལགས། སེམས་ཁ་ལུ་མནོ་བསམ་འདི་ག་ཅི་བཏང་དགོཔ་སྨོ་ཟེརཝ་ད་ལུ་རང་གི་ལུས་ལ་དཔེ་ལོངས་ལ་གཞན་ལ་གནོད་པ་མ་བྱེད་ཅིག་ཟེར་མི་ཅིག་འདུག་ལགས། དཔེ་འདི་རང་གི་གཟུགས་ལུ་དཔེ་བླངས་ཞིནམ་ལས་བལྟ་དགོ་ཟེར། རང་གི་གཟུགས་ལུ་དཔེ་བླངས་ཞིནམ་ལས་ཨ་ཕི་ས་གོ་འདི་ནང་ལུ་རང་འཛུལ་ཞིནམ་ལས་བལྟ་དགོ་ཟེར། ད་ནང་པ་གི་ད་སླབ་ཐངས་བཟུམ་ཅིག་འབད་བ་ཅིན་ཨ་ནི་མས་པ་ལགས། ཨ་ཕི་ས་གོ་ནང་རང་འཛུལ་ཞིནམ་ལས་བལྟ་དགོ་ཟེར། དེ་ག་དེ་སྦེ་སྨོ་ཟེར་བ་ཅིན་དཔེར་ན་ལུ་ང་བཅས་ར་ཆ་ཁྱབ་ཀྱི་གཟུགས་ཁ་ལུ་ཚར་གཅིག་ཁབ་ཆུང་ཀུ་ཅིག་སོབ་ད་ད་ལགས། ག་དེམ་ཅིག་གི་ཟུག་རྐྱབ་མས་ལགས། ག་དེམ་ཅིག་གི་སྡུག་བསྔལ་དང་ན་ཚ་འདུག་ལགས། ཁབ་ཆུང་ཀུ་ཅིག་ང་བཅས་ར་གིས་སོབ་མི་རང་ར་ཨིན་ཏེ་འབད་རུང་རང་གིས་རང་ག་དེམ་ཅིག་དབུགས་སྐམ་མས་ལགས། ག་དེམ་ཅིག་ད་སོབ་མི་ཅིག་སོ་སོ་ཅིག་ཡོད་པ་ཅིན་དེ་གིས་དྲང་ད་དགོ་མནོ་སྲིད་པས། ག་དེམ་ཅིག་ང་བཅས་ར་གིས་ཨ་ནི་ཁབ་ཆུང་ཀུ་ཅིག་སོབ་ད་ག་དེ་སྦེ་འབད་འོང་མས་ལགས། ད་སྲོག་གཅོད་པ་ཟེར་ག་ལས་དེ་མེན་མས་པ་ཏེ་ལགས། ད་ཨོལ་ལྐོག་བཏོག་ས་ལས་བཏོག་ག་ཅི་འབད་དེ་འབད་ས་ཅིག་རུང་གནམ་མེད་ས་མེད་ག་དེམ་ཅིག་ཨ་ཕི་འདི་བུང་ཆེ་ཆེ་ཚུ་གི་ནང་འཁོད་ནང་ལུ་ག་དེམ་ཅིག་སྡུག་བསྔལ་མྱོང་དགོ་པས་ལགས། རང་འབད་ས་ནང་ལས་ཕར་སྲོག་གཅོད་ཡང་ཕར་གྱི་ཅུང་རྐྱབ་ཨོལ་ལྐོག་བསྡམ་འབདཝ་ད་འབད་ས་རྒྱབ་མི་ཕར་གྱི་འདི་བུང་ཆེ་ཚུ་ནང་འཁོད་ནང་ག་དེམ་ཅིག་དཀའཝ་སྤྱད་ནི་མས་ལགས། ཨ་ནི་སྡུག་བསྔལ་འདི་རང་གི་ཨ་ཕི་ནང་ལུ་འཛུལ་བལྟཝ་འདྲཝ་ཅིག་འབད་བ་ཅིན་སྡུག་བསྔལ་འདི་བཟོད་གླགས་མིན་ནུག་པ་ལགས། ཕར་གྱི་འདི་ག་དེམ་ཅིག་སྡུག་བསྔལ་ཚབས་ཆེ་དྲགས་ཡོདཔ་ཅིག་གིས་རང་ལུ་ཡང་ཨ་ནེམ་ཅིག་གི་སྡིག་པ་འོང་ནི་མས་པ་ལགས། ད་ལས་བསགས་ནི་མས་པ་ལགས། ལས་འདི་རང་ལུ་ལས་འདི་ག་ཅི་ལས་བརྟེན་བསགསཔ་སྨོ་ཟེརཝ་ད་ལུ་དོན་དག་ངོ་མ་འདི་ར་ད་ཞུ་དོ་བཟུམ་སྦེ་ཕར་ལུ་གནོདཔ་བཀལ་མི་འདི་ལུ་སྡིག་པ་ཟེར་སླབ་ཨིན་ཟེརཝ་ད་ལུ་ཕར་ལུ་གནོདཔ་བཀལཝ་ད་ལུ་ཕར་ལུ་འདི་ལུ་སྡུག་བསྔལ་མྱོངམ་མས་པ་ཏེ་ལགས། ཨ་ཕི་ཕར་ལུ་འདི་ལུ་མྱོང་མི་སྡུག་བསྔལ་འདི་རང་ལུ་མྱོང་དགོ་པས་པ་ཏེ་ལགས། ཕར་གྱི་སྡུག་བསྔལ་འདི་རང་ལུ་འཁོརཝ་མས་པ་ཏེ་ལགས། ཕར་ག་ཅི་འབད་མི་འདི་ཕ་རོལ་ལུ་ག་ཅི་མི་འདི་རང་ལུ་ཚུར་ད་འོངམ་མས་པ་ཏེ་ལགས། ཨ་ནི་འབད་ནི་འདི་གིས་ད་ལྟོ་སྲོག་གཅོད་པའི་སྐབས་ལུ་ཕར་ལུ་ག་དེམ་ཅིག་རང་གིས་སྡིག་པ་བསགས་དགོ། ཕར་ལུ་ག་དེམ་ཅིག་སྡུག་བསྔལ་བྱིན་ཏེ་ལགས། ཨ་ནི་འབད་ནི་འདི་གིས་རང་ལུ་དེ་དང་བསྟུན་ཏེ་འབད་གི་སྡིག་པ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དེ་གི་ནང་དེ་ཉིད་ལས་ད་སྤྱིར་བཏང་གི་ང་བཅས་ར་གིས་སེམས་ཅན་ཅིག་བསད་དེ་འབད་ས་ཅིག་རུང་འདྲ། མི་ཅིག་བསད་དེ་འབད་དེ་འབད་ས་ཅིག་རུང་འདྲ། ག་ར་ལུ་ང་བཅས་ར་གིས་སྲོག་གཅོད་པའི་གི་ནང་ལས་སྡིག་པ་སྦོམ་ཤོས་ཅིག་ཨིན་པས། དེ་གི་ནང་ལས་ང་བཅས་ར་གི་སྡིག་པའི་གི་རྣམ་སྨིན་བཟུམ་ཅིག་འབད་དེ་འབད་ས་ཅིག་རུང་ཚེ་འདི་ལུ་ང་བཅས་ར་གིས་བསད་པའི་ཚེ་ཐུང་ཟེར། ག་དེམ་ཅིག་སྦེ་རོགས་བསད་པ་ཅིན་རང་ཚེ་ཐུང་ཟེར། གདུང་བའི་ནད་མང་ཟེར། རོགས་ལུ་ག་དེམ་ཅིག་སྦེ་དྲང་། རང་གི་ལགཔ་བཏོན་དྲང་འབདཝ་འདྲཝ་ཅིག་འབད་བ་ཅིན་རང་ལུ་ནད་གཞི་མངམ་སྦེ་འོང་མི་ཟེར། དེ་བདེན་ལགས། དེ་ང་བཅས་ར་གི་མིག་གིས་མཐོང་ས་ཡོད་ཟེར་ཞུ་ནི། ད་བསད་མི་གི་ཚེ་ཐུང་མི་གི་ཐད་ལུ་དེ་ང་གིས་གནམ་མེད་ས་མེད་དེ་ང་བཅས་ཀྱིས་དེ་སྦེ་ཐད་རི་བ་རི་ཞུ་མི་ཤེས་པས། ཡོད་ནི་ལེ་ཤ་ཡོད་དོ་འོང་ཟེར་ཞུ་ནི། ང་བཅས་སེམས་ཁར་མི་དྲན། གདུང་བའི་ནད་མང་ཟེར་མི་འདི་ཏེ་ང་བཅས་ར་གི་མིག་གིས་མཐོང་ས་ལེ་ཤ་ཅིག་ཧེ་མ་ཏེ་རང་ཨ་ཙི་ཏེ་འདི་འདི་སྦེ་སྡོད་པའི་གི་ནམ་དུས་ནང་ལུ་རོགས་ལུ་ལགཔ་བཏོན་ག་ཅི་འབད་རུང་ཨ་ནི་བཟུམ་འབད་མི་འདི་ཨ་ཙི་ལོ་ཡར་འགྱོ་ཡི་ག་ལས་རང་ལུ་ཏེ་བཅོ་ཐབས་མེད་པའི་གི་ནད་གཞི་འདྲ་མིན་སྣ་ཚོགས་འཁོར་མི་ལེ་ཤ་ཡོད་ལགས། ད་ཨ་ནི་ཚུ་ལས་རྒྱུ་འབྲས་ཟེར་མི་འདི་ཨ་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ཕར་ལུ་བསད་པ་ཅིན་རང་གི་ཚེ་ཐུང་མི་ཚེ་འདི་ལུ་ཨ་ནི་ཚེ་ཤུལ་མ་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ད་རང་གི་སྲོག་འདི་ཏེ་ག་ཅི་ལོ་རོགས་ཀྱི་སྲོག་འདི་རང་གིས་ལེན་ཆི་བ་འདི་སྨོ་ཤིག། ད་ཨ་ནི་ལོག་ཕར་ཚང་མ་སྤྲོད་དགོ་པ་འདི་ལགས། ད་ཚང་མ་འདི་ག་དེམ་ཅིག་སྤྲོད་དགོ་ཟེར་ག་ལས་དཔེ་ཆ་ནང་ལས་འབད་བ་ཅིན་ཚར་500་སྤྲོད་དགོ་ཟེར་ཨིན་ལགས། ཕར་ལས་སྲོག་གཅིག་ལས་བརྒལ་མ་ལེན་ཏེ་འབད་རུང་ནཱ་ལས་ཕར་ད་དེ་གི་སྲོག་འདི་སྲོག་ལན་ཚར་500་འཇལ་དགོ་ཟེར། ཚར་500་འདི་ག་དེ་སྦེ་འཇལ་དགོཔ་སྨོ་ཟེར་བ་ཅིན་ད་དེ་ཁར་ལྷོད་པའི་ག་ལས་འདི་ང་མི་སྤྲོད་པར་མ་སྤྲོད་པར་བཞག་ད་ནི་ཟེར་འགྱོ་མི་བཏུབ་ལགས། དེ་ག་ལས་ལས་འདི་གིས་དེད་དེ་འོང་མི་ག་ལས་ སྐྱིད་སྡུག་དཀའ་ངལ་ག་ཅི་བཟུམ་ཅིག་བྱུང་སྟེ་འབད་རུང་རང་གི་སེམས་འདི་གུ་ཡངས་ཀྱི་ཐོག་ལས་སྦེ་ཨ་ཙི་ཅིག་རྒྱབ་ཤིག་ཐེམ་པོ་ཅིག་རྐྱབ་སྦེ་གདོང་ཨ་ནི་འབདཝ་འདྲཝ་ཅིག་འབད་བ་ཅིན་དེ་གིས་ང་བཅས་ར་གིས་འབད་ར་འབད་ཚུགས་ལགས། ག་ཅི་ཨིན་རུང་སྐྱིད་སྡུག་དང་དཀའ་ངལ་འདི་སེལ་ར་སེལ་ཚུགས། ཨ་ནེམ་ཅིག་ཚུན་ཚོད་ཀྱི་རང་སྲོག་བཅད་དགོ་པའི་གི་ཐབས་སྡུག་ཟེར་གོ་འདི་ལྷོད་ར་མི་ལྷོད་ལགས། ད་ག་དེམ་ཅིག་སྦེ་ད་ལྟོ་ནཱ་ལུ་སྟབས་མ་བདེཝ་ཐོན་རང་སྲོག་བཅདཔ་མས་ལགས། རང་སྲོག་བཅད་སྦེ་སྦེ་ད་ཨ་ཕ་རང་སྲོག་འདི་བཅད་ཚརཝ་ད་ཨ་ཕི་ནང་ལུ་ས་གོ་སོ་སོ་ཅིག་ནང་ལུ་ལྷོདཔ་ད་ལུ་ད་དགའ་ཏོག་ཏོ་སྐྱིད་ཏོང་ཏོ་ཅིག་སྦེ་ཨ་ཕི་ནང་ལུ་ཏེ་གཡོག་མ་ཐོབ་པར་ནཱ་གི་གཡོག་མ་ཐོབ་མི་མི་ཅིག་ཨ་ཕི་ནང་འགྱོ་ཨ་ཕི་ནང་གཡོག་ཅིག་གྲ་སྒྲིག་སྦེ་ཡོད་པ་ཅིན་ཏེ་ལོ་རྒྱུས་སོ་སོ་ཨིན་མས་ལགས། ཨ་ནཱ་ལུ་གཉེན་ཉེ་འབྲེལ་དང་གཅིག་ཁར་མ་མཐུན་བཟའ་ཚང་གི་ནང་དུ་མ་འཆམ་འགྱོ་ཨ་ཕི་ནང་ལུ་ལྷོདཔ་ད་བཟའ་ཚང་དང་གཉེན་ཉེ་འབྲེལ་ཕུན་སུམ་ཚོགས་ཏོག་ཏོ་ཅིག་རང་གི་དོན་ལུ་ཨ་ཕ་སྒུག་སྡོད་དེ་ཡོད་པ་ཅིན་ཏེ་ལོ་རྒྱུས་སོ་སོ་ཨིན་མས་ལགས། དེ་འབདཝ་ད་ཕར་ལུ་མེད་ལགས། ཨ་ཕི་ནང་ལྷོད་པའི་སྒང་ལས་བར་དོ་འཇིགས་པའི་འཕྲང་ལུ་ཟེར་མི་འདི་གུ་ལྷོད། ཨ་ཕི་ནང་ལྷོད་པའི་སྒང་ལས་ས་གོ་འདྲོག་སི་སི་ཅིག་ནང་ལུ་ཡར་འགྱོ་ན་མར་འགྱོ་ན་མ་ཤེས་པའི་གི་འཇིགས་སྐྲག་འཁྲུལ་སྣང་གི་ས་གོ་ནང་ལུ་ལྷོད་དགོ་ལགས། ཨ་ནཱ་གི་སྡུག་བསྔལ་འདི་བ་འདི་ཨ་ཕ་གི་སྡུག་བསྔལ་འདི་ཆེ་ཟེར་ཞུ་ནི། ང་བཅས་ར་གི་འཇིག་རྟེན་པའི་དཔྱེ་གཏམ་སླབ་ནི་ཡོད་པ་ལགས། གདོང་ཁ་གི་ཏེ་ག་ཅི་ལོ་ཁབ་འདི་བལྟ་ཡི་ཟེར་རྒྱབ་ཁ་གི་སྟ་རེ་འདི་བྱང་ཟེར། ཏེ་ཨ་ནི་ཨིན་པ་ལགས། ཏེ་ང་བཅས་ར་གི་གདོང་ཁ་གི་ཨ་ནི་བལྟ་སྡོད་པས་ཟེར་ཨ་ཕ་གི་འདི་གུ་གནམ་མེད་ས་མེད་འགྱོ་མས་པ། ཏེ་ཨ་ནི་འབདཝ་ད་ལུ་ཏེ་དཀའ་ངལ་ངོ་མ་འདི་ཏེ་ཨ་ནི་ལུ་བརྟེན་ཏེ་གི་སྦེ་ཐོན་ནི་མས་ཟེར་ཞུ་ནི། བཀའ་དྲིན་ཆེ་ལགས་རིན་པོ་ཆེ། ད་ལྟོ་ཆུ་ཚོད་བདུན་གྱི་གནས་ཚུལ་གྱི་བར་མཚམས་ཅིག་ཞུ་སྦེ་སྦེ་དེ་ལས་ལོག་སྟེ་བདུན་གྱི་གནས་ཚུལ་མཇུག་བསྡུ་ད་ལོག་འཕྲོ་མཐུད་དེ་སྦེ་གོ་སྐབས་ཞུ་དགོ་ནི་མས་ཟེར་རིན་པོ་ཆེ་ད་ལྟོ་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་མི་ཚུ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་སྦེ་ལས་རིམ་འདི་རིན་པོ་ཆེ་གི་ཁ་ཐུག་ལས་ད་ལྟོ་བཟུམ་སྦེ་ར་ཆོས་ཀྱི་ཁ་ཐུག་ལས་ཀྱི་ལམ་སྟོན་བསླབ་བྱ་འདི་ཚུ་ནཱ་ལས་ཕར་རིན་པོ་ཆེ་གི་ཁ་ཐུག་ལས་གསུང་ང་ར་གི་ཁ་ཐུག་ལས་དྲི་བ་ཞུ་སྟེ་གི་སྦེ་འཕྲོ་མཐུད་དེ་ར་ཕུལ་འོང་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། སྤུངས་ཐང་ཕོ་ཆུ་ལྡུམ་ར་དགེ་འདུན་གཞི་རིམ་སློབ་གྲྭ་ལྟེ་བ་གིས་གསལ་བསྒྲགས་འབད་མི་ནང་རང་ཟླ་བཞི་པའི་ཚེས་14ལས་འགོ་བཟུང་ཉིན་གྲངས་བདུན་གྱི་རིང་སྤུངས་ཐང་ཕོ་ཆུ་ལྡུམ་ར་སློབ་གྲྭ་ལྟེ་བའི་ཚོགས་ཁང་ཆེན་མོའི་ནང་འབུམ་སྡེ་སློབ་དཔོན་སྐུ་བགྲེས་ཟླ་བ་རྒྱལ་མཚན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་200ལྷག་ཙམ་གྱིས་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསག་ནི་དང་འབྲེལ་སྒྲོལ་མའི་མདོས་དེ་ལས་སྦྱིན་བདག་རང་སོའི་ལོ་ཁམས་དང་བསྟུན་པའི་སྐུ་གླུད་དམིགས་བསལ་དུ་སློབ་དཔོན་གྱི་ཞབས་ལས་མི་མང་ཡོངས་ལུ་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་སོགས་གནང་ནི་ཨིནམ་ད་ཉིནམ་མཇུག་ལུ་གཤིན་པོ་དང་གསོན་པོ་གཉིས་ཆར་གྱི་དོན་ལུ་རིམ་གྲོ་དང་དགེ་རྩ་ལུ་དམིགས་ཏེ་བདེ་མཆོག་ཞི་བའི་སྦྱིན་སྲེག་དང་རྒྱབ་ཆོག་བཅས་གནང་ནིའི་ལས་རིམ་ཡོདཔ་ལས་དད་ལྡན་ཕོ་མོ་ཡོངས་ཀྱིས་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཆེན་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉི་མ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉི་མ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་བཞི་པའི་ཚེས་11ལས་15་སྤྱི་ཟླ་ལྔ་པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་བཟའ་བཅའི་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་31ལས་རིན་བསྡུར་ཁང་ཚུ་སྒོ་ཕྱེ་འོང་ཟེར་ཨིནམ་ད་འབྲེལ་ཡོད་སོ་ནམ་པ་ཚུ་གིས་རང་སོའི་སོ་ནམ་ཐོན་སྐྱེད་ཚུ་རིན་བསྡུར་གྱི་དོན་ལུ་སྤྱི་ཟླ་12པ་ཚུན་འབག་འོང་གནང་ཟེར་ཨིན་མས། དེ་བཟུམ་སྦེ་ཐོན་སྐྱེད་ཀྱི་གོང་ཚད་ལེགས་ཤོམ་སྦེ་ཐོབ་ཐབས་ལུ་ཐོན་སྐྱེད་གསལ་ཞིནམ་དང་སོ་སོ་ཕྱེ་མི་དེ་ལས་ལེགས་ཤོམ་ཚུ་འབག་འོང་གནང་ཟེར་ཨིནམ་ད་ག་ར་གིས་མཉམ་འབྲེལ་འབད་གནང་འོང་མནོ་བའི་རེ་བ་ཡོད་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བུམ་ཐང་རྫོང་ཁག་ཆུ་སྨད་རྒེད་འོག་ནང་ལུ་ཨེཕ་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ཡང་ རི་ཕག་ཤི་ཡོད་པའི་སྙན་ཞུ་ལྷོད་པའི་ཤུལ་ལས་སྤྱི་ཟླ་ལྔ་པའི་སྤྱི་ཚེས་7གྱི་ཚེ་ཤེས་རྟོགས་བྱུང་ཡོདཔ་ད་རྒྱལ་ཁབ་ནང་ཨེ་ཕི་རི་ཀཱན་སུ་ཝའིན་ཕི་ཝར་འདི་རི་ཕག་ལུ་ཐོབ་ཡོད་མི་འདི་འགོ་དང་པ་ཨིན་ཟེར་ཨིན་མས། ཏེ་ནད་གཞི་འདི་འཇམ་ཏོག་ཏོ་སྦེ་འབོ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་བྱུང་ནིའི་ཉེན་ཁ་ཡང་ཡོད་ཟེར་ཨིནམ་ད་ནད་གཞི་འདི་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབོ་འོང་ཟེར་ཨིན་མས། རྒྱལ་ཁབ་ནང་ནད་གཞི་འདི་མང་ཤོས་ཅིག་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལས་བརྟེན་ཐོབ་དོ་ཡོདཔ་ད་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་ནི་ལས་འཛེམ་གནང་ཟེར་ཨིན་མས། ཕགཔ་གསོ་སྐྱོང་འཐབ་མི་ཚུ་གིས་འབད་རུང་རང་སོའི་ཕགཔ་གསོ་སྐྱོང་ཁང་ནང་གཙང་སྦྲ་ཚུ་སྟོན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོཔ་ད་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། སྤུ་ན་ཁ་རྫོང་ཁག་གུ་མ་རྒེད་འོག་ཡུལ་ནུབ་སྒང་ལས་སྐྱེས་ལོ་54་ཁྲག་དྭངས་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་42ལས་60གི་བར་ན་འབད་བའི་ཁར་ཁྲག་དྭངས་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17119309ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་ཏེ་བུམ་ཐང་ཆུ་སྨད་རྒེད་འོག་ནང་ལུ་ཕབ་པའི་ནད་གཞི་ཨེཕ་རི་ཀན་སུ་ཝའིན་ཕི་བར་ཐོན་ཡོད་མི་འདི་བཀག་ཚུགས་ཏེ་ཡོདཔ་ཨིན་མས། BOB Bhutan Premier League གི་རྐང་རྩེད་འགྲན་བསྡུར་ནང་ལུ་ད་རེས་ BFF Academy FC གིས་ཏེ་གོལ་གཅིག་བཙུགས་ཏེ་སྦེ་ RTC FC འདི་ལས་རྒྱལ་ཁ་ཐོབ་ནུག། ད་གནས་ཚུལ་ཁ་གསལ། ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་ཏེ་བུམ་ཐང་ཆུ་སྨད་རྒེད་འོག་ནང་ལུ་ཕབ་པའི་ནད་གཞི་ཨེཕ་རི་ཀན་སུ་ཝའིན་ཕི་བར་ཐོན་ཡོད་མི་འདི་བཀག་ཚུགས་ཏེ་ཡོདཔ་ཨིན་མས། ཏེ་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ལས་འགོ་དཔོན་ཅིག་གིས་བཤད་མི་ནང་ལུ་སྤྱི་ཟླ་འདི་གི་སྤྱི་ཚེས་7གྱི་ཚེ་ཆུ་སྨད་རྒེད་འོག་གི་མི་སེར་ཚུ་གིས་རི་ཕག་གསུམ་ཤི་ཡོདཔ་སྦེ་མཐོང་ནུག་ཟེར་ཨིན་པས། དེ་ལས་དཔེ་ཚད་ཚུ་བསྡུ་སྟེ་སྦེ་བརྟག་དཔྱད་འབདཝ་ད་ལུ་རི་ཕག་གི་རོ་གསུམ་ཆ་རའི་གུ་ཨེཕ་རི་ཀན་སུ་ཝའིན་ཕི་བར་ཟེར་མི་ནད་གཞི་འདི་ཐོབ་སྟེ་ཡོདཔ་སྦེ་ཐོན་ནུག། དེ་འབདཝ་ལས་ཏེ་ཕག་པའི་རོ་ཚུ་ལམ་ལུགས་དང་འཁྲིལ་ཏེ་བཀོ་ཡོདཔ་ཨིན་པས། ཏེ་དགེ་ལེགས་ཕུག་ལུང་ཕྱོགས་སྒོ་ནོར་སྨན་ཁང་གིས་འགོ་ཁྲིད་འབད་དེ་ཞིབ་དཔྱད་འབདཝ་ད་ལུ་ཕགཔ་ཚུ་སྤྱི་ཟླ་2པའི་ནང་ལུ་ཤི་ཤུལ་བཟུམ་ཅིག་ཡོདཔ་སྦེ་མཐོང་ནུག། མ་གཞི་ཨེཕ་རི་ཀན་སུ་ཝའིན་ཕི་བར་འདི་སེམས་ཅན་ལས་མི་ལུ་མི་འབུ་དོ་ཡོད་རུང་ཞིབ་དཔྱད་འབད་བའི་སྐབས་མི་ལ་ལུ་ཅིག་གིས་ཏེ་ཕགཔ་ཤི་ཤུལ་གྱི་ཤ་ཚུ་ཟ་ཡོདཔ་སྦེ་མཐོང་ནུག། བཀྲ་ཤིས་སྒང་ར་དི་རྒེད་འོག་ནང་ལུ་ཏེ་ཆུ་དང་ཧོང་ཚོང་འབྲེལ་སོ་ནམ་ལས་རིམ་འདི་གིས་སྤྱི་ལོ་2019ལས་ཚུར་ཚོང་ལཱ་ལེགས་ཤོམ་སྦེ་འགྱོ་སྟེ་ཡོད་རུང་ད་རེས་སྐབས་ཅིག་ཆུ་དུང་དང་ཏེ་ཞིང་གི་ར་བ་ཚུ་མེདཔ་ཐལ་མི་ལུ་བརྟེན་ཏེ་སྦེ་ས་གཞི་འདི་སྟོངམ་སྦེ་བཞག་སྟེ་སྦེ་ཟླཝ་བཞི་དེ་ཅིག་ལང་སོཔ་ཨིན་མས། ཏེ་མ་གཞི་ས་གཞི་འདི་ཚུ་གི་ནང་ལུ་སོ་ནམ་གྱི་ལཱ་འབད་མི་སྡེ་ཚན་གསུམ་གྱིས་ཏེ་བྱ་རྒྱུ་མེདཔ་ཚོད་བསྲེ་མ་འདྲཝ་ཚུ་བཏབ་དོ་ཡོདཔ་ཨིན་མས། ཨེ་ཀར་16དེ་ཅིག་འབད་མི་ས་གཞི་འདི་ད་རེས་ནངས་པ་ཚལ་མ་གིས་སྤུབས་ཏེ་ཡོདཔ་མ་ཚད་སྔོ་ཚལ་ཤེལ་ཁྱིམ་ཚུ་ཡང་སྟོངམ་སྦེ་འདུག། ཏེ་ན་ཧིང་གནམ་བྱཱར་ཆུ་དུང་འདི་ཕྱགས་འབག་པའི་ཤུལ་ལུ་ལོ་འདི་བཙུགས་མ་ཚུགས་པས། དེ་བཟུམ་སྦེ་ཉིན་དྲོད་གློག་མེའི་ར་བ་གི་ཀཝ་ཚུ་ཡང་འགྱེལ་ཏེ་འདུག། ཏེ་རི་དྭགས་སེམས་ཅན་ཚུ་གིས་རྡོག་མ་བཏགས་ཆོག་ཆོག་སྦེ་ཡོད་མི་ཀོང་ཙེ་ཤིང་སྟོང་ཕྲག་17དེ་ཅིག་ཡང་མེདཔ་བཏང་ནུག། ལོ་གསུམ་དེ་ཅིག་གི་རིང་ཆུ་འདི་པམཔ་ལག་ལེན་འཐབ་སྟེ་བསྐྱལ་ཡི། དེ་གིས་ང་བཅས་ལུ་ཕན་ཐོགས་ཅི། ཨིན་རུང་ན་ཧིང་ཟླཝ་8པའི་ནང་ཡུལ་དྭགས་རི་རོང་ཆུ་གི་ཆུ་དུང་འདི་མེདཔ་བཏང་དཔ་ལས་ཆུ་མེད་ནི་དེ་གིས་ཚོད་བསྲེ་གི་ལཱ་ག་ནི་ཡང་འབད་མ་ཚུགས། ཨ་མ་ལུ་ཡོད་མི་ཉིན་དྲོད་གློག་མེའི་ར་བ་འདི་ལོ་བཞི་དེ་ཅིག་གི་ཧེ་མ་བསྒོར་ཡི། ཨ་ནཱ་ཡོད་མི་འདི་ད་རེས་ལཱ་འབད་བཏུབ་པས། ཨིན་རུང་རི་ཕག་དང་བྱི་ཐུག་ཚུ་ནང་ན་འཛུལ་ཚུགས་པས། ཏེ་ལྕགས་ཀྱི་དྲ་མིག་གི་ར་བ་ཅིག་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས། ང་བཅས་ལུ་ཆུ་མ་ལང་པའི་དཀའ་ངལ་ཡོད་པའི་ཁར་རི་དྭགས་སེམས་ཅན་ཚུ་གིས་ཐོག་ཚུ་མེདཔ་བཏངམ་མས། ཏེ་ང་བཅས་ཀྱི་ཧོངས་ལས་དམངས་ཁ་ལུ་འཐུས་བཏབ་དགོཔ་ལས་ལཱ་ཁག་བཏང་དོ། འོང་འབབ་མེད་པའི་ཁར་འཐུས་བཏབ་དགོཔ་ལས་འཐུས་མི་ཚུ་ཡང་སེམས་མ་དགའ་བར་ཡོད། ད་རེས་ཞིང་ལཱ་འདི་གནས་སྟངས་སྐྱོ་དྲགས་ཅིག་ལུ་འགྱུར་ཏེ་ཡོད། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་བཀོད་མི་ནང་ཆུ་བརྟན་ཏོག་ཏོ་སྦེ་བཀྲམ་ཚུགས་ནི་གི་དོན་ལས་ཆུའི་རྐ་གསརཔ་ཅིག་བཏགས་བཞག་ཡི་ཟེར་ཨིན་མས། ཏེ་འགོ་དཔོན་ཚུ་གིས་ས་གཞི་དེ་ཁར་ལྟ་སྐོར་འབད་ཡོདཔ་ད་ད་རེས་ར་བ་བསྒོར་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ད་རུང་རྫོང་ཁག་གི་ཧོངས་ལས་ཚོང་འབྲེལ་སོ་ནམ་ལས་རིམ་འདི་ལོག་སྟེ་ལཱ་འབད་ནི་གི་དོན་ལས་དམངས་དང་གཅིག་ཁར་འཛོམས་འདུ་ཅིག་ཡང་རྐྱབ་ནི་གི་ལཱ་བཀོད་འདུག། ཏེ་ས་གནས་དེ་ཁར་ས་གཞི་བཟོ་ནི་དང་ཆུ་བསྐྱལ་ནི་དེ་ལས་སྔོ་ཚལ་ཤེལ་ཁྱིམ་རྐྱབ་ནི་དང་ར་བ་བསྒོར་ནི་སོན་ཚུ་བཀྲམ་ནི་གི་དོན་ལས་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་དངུལ་ཀྲམ་ས་ཡ་དགུ་མ་ལངམ་ཅིག་འགྲོ་སོང་བཏང་ནུག། ཏེ་ས་གཞི་དེ་ཁར་སོ་ནམ་གྱི་ལཱ་འབད་མི་ཁལ་གཅིག་བདུན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་སྡེ་ལས་ཚོགས་ཅིག་ཨིན་མི་ལྷག་བསམ་གྱིས་ཏེ་ད་རེས་ཐིམ་ཕུག་རྒྱལ་གཉེར་ཁང་ལུ་ད་ལྟོ་ཚུན་ཚོད་ནད་གཞི་HIV ཨེཌསི་ལུ་བརྟེན་ཏེ་སྦེ་ཚེ་འདས་སོང་མི་ཚུ་གི་དོན་ལུ་ International AIDS Candlelight Memorial Day ཟེར་ཏེ་རྗེས་དྲན་གྱི་ཉིནམ་འདི་བརྩི་སྲུང་འབད་ཡོདཔ་ཨིན། ཏེ་ཉིནམ་འདི་ཁར་རྒྱལ་གཉེར་ཁང་དང་ཟངས་ལས་ཁང་གི་མི་སེར་ཚུ་བརྩིས་ཏེ་སྦེ་ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་HIV ཨེཌསི་གི་སྐོར་ལས་གོ་བརྡ་ཚུ་སྤེལ་ནུག། ཏེ་ད་རུང་HIV ཨེཌསི་དང་ཧེ་པ་ཊའི་ཊིས་བི་དང་སི་ཏེ་དེ་ལས་སེམས་ཀྱི་བརྟག་དཔྱད་འབད་ནི་གི་དང་འདོད་ཡོད་མི་ཚུ་ལུ་བརྟག་དཔྱད་ཡང་འབད་ནུག། ལྷག་བསམ་དང་འཁྲིལཝ་ད་རྒྱལ་ཁབ་ནང་ལུ་ནད་གཞི་HIV ཐོབ་མི་གི་གྱངས་ཁ་འདི་ལོ་ལྟར་བཞིན་དུ་50དེ་རེ་གིས་ཡར་སེང་འགྱོ་དོ་ཡོདཔ་ཨིན་པས། ཏེ་ན་ཧིང་སྤྱི་ཟླ་12པ་ཚུན་ཚོད་ལུ་རྒྱལ་ཁབ་ནང་ལུ་ནད་གཞི་HIV ཐོབ་སྟེ་ཡོད་མི་མི་700ལྷགཔ་ཅིག་ཡོདཔ་ཨིན་མས། ཏེ་ང་བཅས་ར་HIV ལས་བརྟེན་ཏེ་གིས་སྦེ་ཏེ་ཨེཌསི་ལུ་འགྱུར་ཞིནམ་ལས་ ཏེ་ཚེ་འདི་ལས་འདས་སོང་མི་འདི་ཚུ་ལུ་ཏེ་ང་བཅས་ར་ད་རེས་ཀྱི་ཉིནམ་འདི་ནང་ལུ་ཏེ་ཁོང་ལུ་ཆ་ཁྱབ་ལུ་སྨོན་ལམ་བཏབ་ནི་གི་ཉིནམ་ཅིག་ཨིན་ཟེར་ཞུ་གེ་ལགས། ཏེ་དེ་བཟུམ་སྦེ་ང་བཅས་ར་གི་འཛམ་གླིང་ནང་ལུ་རུང་མཁས་མཆོག་འདི་ཚུ་ཌོག་ཊར་སའིན་ཊིསཊ་འདི་ཚུ་དེ་ལས་དེ་བཟུམ་སྦེ་དེ་ལས་ཏེ་རི་སར་ཅརསི་འདི་ཚུ་འདི་ཚུ་གིས་ཏེ་རུང་ཏེ་HIV་གི་ནང་ལུ་གནམ་མེད་ས་མེད་ཁོང་གིས་ཏེ་སྔོན་མ་གི་སྐབས་ལས་ར་གདོང་ལེན་འབད་ཞིནམ་ལས་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་ནུག་ཟེར་ཞུ་གེ་ལགས། ཏེ་ཨ་ནི་འབདཝ་ད་ལུ་ད་རེས་ཀྱི་ཉིནམ་འདི་ཅིག་ཏེ་ཨ་ནི་ཁོང་ཆ་ཁྱབ་སྦེ་ཨ་ནི་བཟུམ་མའི་གི་ཚེ་ལས་འདས་ཡར་སོང་མི་འདི་ཚུ་བྱོན་སོང་མི་འདི་ཚུ་ལུ་ཡང་ཏེ་ཁོང་ཆ་ཁྱབ་ལུ་ད་རེས་ང་བཅས་ཀྱིས་བཀའ་དྲིན་དགའ་ཚོར་བསམ་སྟེ་གིས་སྦེ་ཏེ་ཁོང་ར་ཨ་ནི་སྦེ་ཡར་སོང་སྟེ་འབད་དེ་འབད་རུང་ར་ཏེ་ད་རེས་ང་བཅས་སྡོད་མི་འདི་ཚུ་སྨན་བཅོས་རྐྱབ་སྟེ་འབད་རུང་ག་ཅི་ར་འབད་དེ་འབད་རུང་ར་ཏེ་སྟབས་བདེ་ཏོག་ཏོ་བཟོ་མི་འདི་ཅིག་ཁོང་ཆ་ཁྱབ་ཨིན་མས། ཏེ་ཁོང་ལུ་བཀའ་དྲིན་དགའ་ཚོར་དང་ཞིབ་འཚོལ་འབད་ནི་གི་ཉིནམ་ཅིག་ཨིན་ཟེར་ཞུ་གེ་ལགས། ད་རེས་ཀྱི་ཉིནམ་འདི་ལགས། རྐང་འཁོར་མོ་ཊར་སའི་ཀལ་བཏང་མི་སྡེ་ཚན་ཅིག་གིས་ཏེ་ད་རེས་རྒྱལ་ས་ལུ་Distinguished Gentleman's Ride ཟེར་མི་ལས་རིམ་འདི་འགོ་འདྲེན་འཐབ་ཡོདཔ་ཨིན། ཏེ་ལས་རིམ་འདི་འཛམ་གླིང་ནང་ལུ་གྲོགས་རམ་གྱི་ལས་རིམ་སྦོམ་ཤོས་ཅིག་ཨིནམ་ད་ཏེ་དེ་གིས་ཕོ་སྐྱེས་ཚུ་ལུ་ཐོབ་མི་པྲོསི་ཊེཊ་ཀེན་སར་དང་ཕོ་སྐྱེས་ཚུ་གི་སེམས་ཁམས་འཕྲོད་བསྟེན་གྱི་སྐོར་ལས་གོ་བརྡ་སྤེལཝ་མ་ཚད་མ་དངུལ་ཚུ་ཡང་བསྡུཝ་ཨིན་པས། ཏེ་ཁོང་ཆ་ཁྱབ་ཀྱིས་བསྡུ་ཡོད་མི་མ་དངུལ་དེ་ཡང་པྲོསི་ཊེཊ་ཀེན་སར་བརྟག་དཔྱད་དང་སྨན་བཅོས་འབད་ནི་དང་ཕོ་སྐྱེས་ཚུ་གི་ཏེ་སེམས་ཁམས་འཕྲོད་བསྟེན་གྱི་ལས་འགུལ་ཚུ་ནང་ལུ་བཏངམ་ཨིན་པས། ཏེ་དུས་ཅི་འཛམ་གླིང་ནང་འཁོད་ལུ་རྐང་འཁོར་བཏང་མི་100000་དེ་ཅིག་གིས་ལས་རིམ་འདི་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན་པས། ཏེ་འབྲུག་ལུ་རྐང་འཁོར་བཏང་མི་ཁོང་80་གིས་གྲལ་ཁར་གཏོགས་ཏེ་སྦེ་ཏེ་དངུལ་ཀྲམ་20000་མ་ལམ་ཅིག་བསྡུ་ནུག། དར་དཀར་ནང་ལུ་རྒྱལ་རབས་ཅན་ཅིག་སྦེ་ཆ་བཞག་མི་གཙང་ཁ་མཚོ་འདི་སྐམ་དོ་ཡོདཔ་ཨིན་པས། ཏེ་ཧེ་མ་ས་གནས་ཀྱི་མི་སེར་དང་འབྲེལ་བ་ཡོད་པའི་ལས་སྡེ་ཚུ་གིས་མཚོ་འདི་ལོག་གསོ་བཅོས་འབད་ནི་གི་དཔའ་བཅམ་འདི་ལཱ་ཚུ་འབད་ཡོད་རུང་ཏེ་ཕན་ཅིག་ཐོགས་མ་ཚུགསཔ་ཨིན་པས། དེ་འབདཝ་ལས་ཏེ་ཁ་ཙ་ཁ་ཉིནམ་མཚོ་འདི་ཏེ་ལོག་གསོ་བཅོས་འབད་ཚུགས་པའི་རེ་བ་བསྐྱེད་དེ་ཏེ་མཚོ་གི་ས་གོ་ནང་ལུ་མཚོ་མེ་རྒྱལམོ་གི་སྐུ་འདྲ་ཅིག་ཡང་བཞེངས་ནུག། ལོ་རྒྱུས་དང་འཁྲིལ་བ་ཅིན་ཏེ་མཚོ་འདི་ཧེ་མ་བོད་ལས་མཚོ་སྨན་མེན་ཌེ་ཟམ་ཟེར་མི་ཅིག་ས་གནས་འདི་ཁར་ལྷོད་པའི་གི་ཤུལ་ལུ་ཆགས་ཡོདཔ་སྦེ་བཤད་དོ་ཡོདཔ་ཨིན་མས། ཧེ་མ་མཚོ་དེ་ནང་ལས་ར་རོ་ཚུ་བསད་ནི་དང་ར་བ་བསྒོར་ནི་དེ་ལས་མཚོ་ནང་ཆུ་བླུགས་ཏེ་སྦེ་ལཱ་ཚུ་འབད་ཡོདཔ་ཨིན་མས། ཏེ་ད་རེས་མཚོ་འདི་སྐམ་སྟེ་སྦེ་ཆུ་རྫབ་འདམ་རྫབ་ཆུང་ཀུ་ཅིག་ལུས་ཏེ་འདུག། དེ་འབདཝ་ལས་མཚོ་འདི་ལོག་གསོ་བཅོས་འབད་ནིའི་དོན་ལུ་གཙང་ཁ་རྒེད་འོག་དང་དར་དཀར་ན་རྫོང་ཁག་བདག་སྐྱོང་དེ་ལས་མི་ངོམ་གཅིག་གིས་མཉམ་འབྲེལ་གྱི་ལས་རིམ་ཅིག་འགོ་བཙུགས་ནུག། ལས་རིམ་དེ་གིས་ཨིན་ཆི་42་འབད་མི་མཚོ་སྨན་རྒྱལ་མོའི་སྐུ་ཅིག་དང་ཀླུ་བུམ་ཅིག་ཡང་བཞེངས་ཡོདཔ་ཨིན་མས། ཟེར་དེ་གིས་ཏེ་ད་ང་བཅས་ར་གི་ནཱ་གི་མཚོ་འདི་གི་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་ཡར་སོ་ནུག་ཟེར་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་ར་གི་ཁ་ཐུག་ལས་ད་དེ་སྦེ་འབད་བ་ཅིན་ཏེ་ད་མི་འཚམ་ནི་མས་ཟེར་ཏེ་ད་ང་བཅས་ནཱ་གཙང་ཁ་ནང་ལུ་ལས་རིམ་ཅིག་བཟོ་ང་ར་གིས་འགོ་འདྲེན་འཐབ་ཏེ་ད་མ་དངུལ་གྱི་བསྡུ་ལེན་འབད་ལགས། ཕར་དང་ཚུར་ལས་ཞལ་འདེབས་ཕང་ཏེ་ད་རྩི་རང་བླམ་གནས་བརྟན་རིན་པོ་ཆེ་མཆོག་དང་ཏེ་ང་བཅས་ར་གི་འབྲུག་ཆེན་སྒང་གི་ཏེ་ད་སྒྲུབ་དཔོན་རིན་པོ་ཆེ་མཆོག་གིས་རྒྱབ་སྐྱོར་གནངམ་ལས་བརྟེན་ཏེ་གིས་སྦེ། ང་བཅས་ཀྱི་གཡུས་སྒོ་དེ་ནང་ལུ་ཡིད་བཞིན་གྱི་ནོར་བུ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ནོར་བུ་དེ་རང་གིས་བྱི་དོར་བྱས་ཏེ་གིས་སྦེ་དེ་ནང་ལུ་གསོལཝ་བཏབ་ཕྱག་མཆོད་ཕུལ་དེ་སྦེ་འབད་དགོ། ནོར་བུ་ཡོད་ཟེར་བ་ཙམ་གྱིས་མི་འགྲུབ། ཅེས་དེ་དང་འདྲཝ་སྦེ་ད་རེས་ནཱ་མཚོ་སྨན་འདི་ང་བཅས་ར་གིས་གསོལཝ་བཏབ་མཆོད་ཕུལ་ཕྱག་འཚལ་སྐོར་ར་རྐྱབ་གཙང་སྦྲ་སྟོན་ཁོང་ལུ་དགེ་བའི་གི་དེམ་ལེ་ཤ་ཡོད། དེ་སྦེ་དེ་འབད་བ་ཅིན་ང་བཅས་ར་ནཱ་ལུ་དེ་ལས་དངོས་གྲུབ་དེ་གནང་ཐག་ཆོད་ར་ཨིན་ཟེར་ཞུ་ནི། ས་གནས་ཀྱི་མི་ཚུ་གིས་ལོ་རྒྱུས་བཤད་མི་དང་འཁྲིལཝ་ད་མཚོ་སྨན་འདི་ཡང་གུ་རུ་རིན་པོ་ཆེ་གིས་བོད་ལུ་ས་གནས་ཀྱི་ཆོས་སྲུང་ཚུ་དམ་ལུ་བཏགས་པའི་སྐབས་བོད་ཀྱི་ས་གནས་གཙང་ཟེར་ས་ལས་བྱོག་འོངམ་ཨིནམ་སྦེ་བཤད་ཅི། མི་ཚུ་གིས་སླབ་མིའི་ནང་མཚོ་སྨན་འདི་ས་གནས་ནང་ལྷོད་དེ་གཙང་ཁ་མཚོ་ཆགས་པའི་གི་ཤུལ་ལུ་རྐྱངམ་ཅིག་གཡུས་ཀྱི་མིང་ཡང་གཙང་ཁ་ཟེར་བཏགས་ཡོདཔ་ཨིན་མས། གུ་རུ་རིན་པོ་ཆེ་བྱོན་སྦེ་ཕར་མཐའ་གནམ་གྱི་རྫོང་ལུ་བཞུགས་སྦེ་ཕར་ལས་སྦེ་ནཱ་ལས་ནཱ་གི་མཚོ་སྨན་འདི་དམ་བཏགས། ནཱ་གི་གནས་བདག་གཞི་བདག་སྦེ་ནཱ་གི་གཡུས་དང་མཐའ་འཁོར་གྱི་གཡུས་ཚན་འདི་ཚུ་ག་ར་མོ་གིས་སྦེ་བདག་འཛིན་འཐབ་སྦེ་ད་ཨ་ནི་སྦེ་ད་དམ་བཏགས་སྦེ་གནང་གནངམ་ཨིན་ཟེར་ཨ་ནི་སྦེ་ཨིན་མས་པ་ལགས། མི་ཚུ་གིས་དེ་སྦེ་མཚོ་སྐམ་མི་འདི་གནམ་གཤིས་འགྱུར་བ་ལུ་བརྟེན་ཏེ་ཨིན་ཟེར་སླབ་དོ་ཡོད་རུང་ལ་ལུ་ཅིག་གིས་འབད་བ་ཅིན་མིའི་འབད་བཞག་ལུ་བརྟེན་ཏེ་ཨིན་ཟེར་བཤདཔ་ཨིན་མས། ཧེ་མ་འབད་བ་ཅིན་རུང་ང་ནཱ་འོང་མི་སྐབས་དེ་ལུ་འབད་བ་ཅིན་ཨ་ནི་མཚོ་འདི་གི་འོག་གི་རི་འདབས་དེ་གེ་ཛ་བཏབ་སྦེ་ཏེ་ཅིག་མ་ལས་ཟེར་མ་པ་ལས་མིན་ནུག་ལགས། རི་འབད་རུང་དེ་སྦེ་ར་ལས་སྦེ་གེ་ཛ་འབད་རུང་དེ་སྦེ་ར་ལས་སྦེ། ཏེ་ཨ་ནི་བར་སྐོར་ཅིག་ལས་ད་ལོ་དྲུག་བདུན་དེ་ཅིག་ཡར་སོ་ཡི་ལགས། ནཱ་གི་ཐོག་ལུ་སྐྱོན་ཕོག་སྟེ་གིས། ལྕགས་ཐག་དེ་བསྒོར་ད་ཞིནམ་ཏེ་དེ་ལས་མཚོ་དེ་མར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 ་ར་སྐམ། ཏེ་དེ་ལས་ཉ་དེ་ཚུ་ཡང་དེ་ནང་ལས་ལ་ལུ་གིས་ཨརཝ་རྐྱབ་པ་ལ་ལུ་གིས་བསད་ཟ་སྦེ་ཏེ་ཉ་ཡང་རྫོགས་སོ་ཏེ་པ། སྒོ་སྦེ་སྦེ་འབདཝ་ད་འདི་ཨ་ནི་ཨ་ཙི་བཙོག་པ་བཞུ་བཞུཝ་བཟུམ་སྦེ་ར་ཚོར་ཡི་ལགས། ང་བཅས་ར་གིས་ད་བཙོག་པ་བཞུ་ཡང་བཞུ་བཞུཝ་འོང་། ཧེ་མ་ཏེ་ད་ནོར་སེམས་ཅན་འདི་ཚུ་འཁྱམས་ས་ག་ར་འདི་ནང་སྦེ་མི་གིས་འདི་ནང་ད་ལ་ལུ་ཅིག་གིས་འདི་ཨ་ནི་སྦེ་གོ་ལ་འདི་ཚུ་ཡང་འཁྱུ་འཁྱུ་ཏེ་ཚོགས་འཁོར་རེ་རྐྱབ་སྟེ་རྩིབ་མའི་འདི་ནང་རྩིག་རྩབ་རྩོབ་བཏང་སྟེ་ཨ་ནི་སྦེ་སྡོད་ནུག་པ་ལགས། ཏེ་ཨ་ནི་གིས་སྦེ་ཨིནམ་སྨོ་ཟེར། ང་བཅས་མཚོ་འདི་ལེགས་ཤོམ་ཅིག་ཡར་སོང་པ་ཅིན་མར་གྱི་ཆུའི་རྐ་འདི་ཚུ་ད་ཨ་རྟག་ཧ་ལུགས་བཟུམ་སྦེ་འགྱོ་ནི་གི་ཏེ་ རེ་བ་དང་སྨོན་ལམ་ཡང་ཡོད་ཟེར་ཞུ་ནི་ལགས། ཏེ་དེ་ལས་ཕར་འདི་འབད་རུང་ང་བཅས་རའི་ལྟ་བཤལ་པ་འབད་རུང་ཏེ་ད་ལྟོ་ཕར་ཐ་ནམ་གྱི་རྫོང་འདི་རྒྱུ་འགྲུལ་འདི་ང་བཅས་ནཱ་གཙང་ཁ་སྤྱི་འོག་ལས་འཐབ་དགོ་ནི་གི་འབད་ནི་གིས་ལགས། ཏེ་ད་ང་བཅས་ར་འདི་ཏེ་གཙང་ཕར་ཐ་ནམ་གྱི་རྫོང་ཁག་དང་འབྲེལ་བ་ནཱ་གི་གཙང་ཁ་གི་མཚོ་འདི་དང་ང་བཅས་ར་གི་ཧེ་མ་ལས་བྱིན་གྱིས་བརླབས་བརླབས་པའི་གུ་རུ་གིས་བྱིན་གྱིས་བརླབས་པའི་མཚོ་ཅིག་འབད་ནི་གིས་དེ་ལས་ང་བཅས་ར་ལུ་ལྟ་བཤལ་པ་ལུ་འབད་རུང་གནམ་མེད་ས་མེད་ཅིག་ལེགས་ཤོམ་ཅིག་འགྱོ་འོང་ཟེར་བའི་རེ་བ་ཡོད་ལགས། སྤྱི་ལོ་2022ཀྱི་སྙན་ཞུ་ཅིག་དང་འཁྲིལཝ་ད་རྫོང་ཁག་དེ་ནང་ལུ་མཚོ་21ཡོདཔ་སྦེ་ཨིནམ་ད་དེ་ནང་ལས་མཚོ་བདུན་སྐམ་ཡོདཔ་ད་གཞན་མི་དྲུག་སྐམ་ས་ས་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རིས་ནངས་པ་འགོ་འདྲེན་འཐབ་པའི་སྒང་ཡོད་མི་BOB Bhutan Premier League གི་རྐང་རྩེད་འགྲན་བསྡུར་ནང་ལུ་ད་རིས་RTCFC དང་BFF Academy སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ནུག། ཏེ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་རྩེད་ཐང་ནང་ལུ་སྦེ་རྩེད་འགྲན་འབད་བའི་གི་སྐབས་ལུ་ཏེ་གོལ་གཅིག་དང་ཀླད་ཀོར་སྦེ་RTCFC འདི་ཕམ་སོཔ་ཨིན་མས། ཏེ་གནངས་ཚེ་འབད་བ་ཅིན་རྩི་རང་ལུ་རྩི་རང་FC དང་བསམ་རྩེ་FC གི་བར་ན་ལུ་རྩེད་འགྲན་འབད་ནི་གི་ལས་རིམ་འདུག། ཏེ་རྒྱལ་ཁབ་ནང་ལུ་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་Bhutan Premier League གི་ཏེ་འགྲན་བསྡུར་གྱི་ནང་ལུ་རྒྱལ་ཁབ་ནང་འཁོད་ལས་སྡེ་ཚན་10གྱིས་དོ་འགྲན་འབད་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ད་རིས་ཀྱི་ཟླཝ་འགོ་བཙུགས་ཁམས་ལུ་ཏེ་བུམ་ཐང་ཆུ་སྨད་རྒེད་འོག་ནང་ལུ་ཕགཔ་གི་ནད་གཞི་African Swine Fever ཐོན་ཡོད་མི་འདི་བཀག་ཚུགས་ཏེ་ཡོདཔ་ཨིན་མས། BOB Bhutan Premier League གི་རྐང་རྩེད་འགྲན་བསྡུར་ནང་ལུ་ད་རིས་BFF Academy FC གིས་ཏེ་གོལ་གཅིག་བཙུགས་ཏེ་སྦེ་RTCFC ལས་རྒྱལ་ཁ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་དང་གློག་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་བཞི་པའི་ཚེས་12གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིམ་གྲོ་འབད་ནི། གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི། ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི། ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་སོགས་ལེགས་ཤོམ་འདུག། དེ་བཞིན་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཉིན་མ་ཆུ་ཚོད་12དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བཞི་པའི་ཚེས་13གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ཨ་ལུའི་རྩོད་དོན་འབད་ནི་དང་ཀླུ་མཆོད་ནི་ཁྱིམ་ཐོག་བཀབ་ནི་དང་དར་འཕྱར་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཉིན་མ་ཆུ་ཚོད་2དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་ཟེར་ར་ད་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀེཤ་སོ་ཊིང་འཕྲུལ་ཆས་དང་BPS C6 སི་ཊམ་པེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་174218དང་17690728ཡང་ཅིན་གློག་འཕྲིན་ཁ་བྱང་procurement.mailinglist@bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐང་ཕོ་ཆུ་ལྡུམ་ར་དགེ་འདུན་གཞི་རིམ་སློབ་གྲྭ་ལྟེ་བ་གིས་གསལ་བསྒྲགས་འབད་མི་ནང་རང་ཟླ་བཞི་པའི་ཚེས་14ལས་འགོ་བཟུང་ཉིན་གྲངས་བདུན་གྱི་རིང་སྤུངས་ཐང་ཕོ་ཆུ་ལྡུམ་ར་སློབ་གྲྭ་ལྟེ་བའི་ཚོགས་ཁང་ཆེན་མོའི་ནང་འབུམ་སྡེ་སློབ་དཔོན་སྐུ་བགྲེས་ཟླ་བ་རྒྱལ་མཚན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་200ལྷག་ཙམ་གྱིས་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསག་ནི་དང་འབྲེལ་སྒྲོལ་མའི་མདོས་དེ་ལས་སྦྱིན་བདག་རང་སོའི་ལོ་ཁམས་དང་བསྟུན་པའི་སྐུ་གླུད་དམིགས་བསལ་དུ་སློབ་དཔོན་གྱི་ཞབས་ལས་མི་མང་ཡོངས་ལུ་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཚུ་གནང་ནི་ཨིནམ་ད་ཉིནམ་མཇུག་ལུ་གཤིན་པོ་དང་གསོན་པོ་གཉིས་ཆར་གྱི་དོན་ལུ་རིམ་གྲོ་དང་དགེ་རྩ་ལུ་དམིགས་ཏེ་བདེ་མཆོག་ཞི་བའི་སྦྱིན་སྲེག་དང་རྒྱབ་ཆོག་བཅས་གནང་ནིའི་ལས་རིམ་ཡོདཔ་ལས་དད་ལྡན་ཕོ་མོ་ཡོངས་ཀྱིས་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཆེན་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉི་མ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉི་མ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་བཞི་པའི་ཚེས་11ལས་15་སྤྱི་ཟླ་ལྔ་པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་31ལས་རིན་བསྡུར་ཁང་ཚུ་སྒོ་ཕྱེ་འོང་ཟེར་ཨིནམ་ད་འབྲེལ་ཡོད་སོ་ནམ་པ་ཚུ་གིས་རང་སོའི་སོ་ནམ་ཐོན་སྐྱེད་ཚུ་རིན་བསྡུར་གྱི་དོན་ལུ་སྤྱི་ཟླ་12པ་ཚུན་འབག་འོང་གནང་ཟེར་ཨིན་མས། དེ་བཟུམ་སྦེ་ཐོན་སྐྱེད་ཀྱི་གོང་ཚད་ལེགས་ཤོམ་སྦེ་ཐོབ་ཐབས་ལུ་ཐོན་སྐྱེད་གསལ་ཞིནམ་དང་སོ་སོ་ཕྱེ་མི་དེ་ལས་ལེགས་ཤོམ་ཚུ་འབག་འོང་གནང་ཟེར་ཨིནམ་ད་ག་ར་གིས་མཉམ་འབྲེལ་འབད་གནང་འོང་མནོ་བའི་རེ་བ་ཡོད་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བུམ་ཐང་རྫོང་ཁག་ཆུ་མིག་རྒེད་འོག་ནང་ལུ་ཨེ་ཕི་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ཡང་རི་ཕག་ཤི་ཡོད་པའི་སྙན་ཞུ་ལྷོད་པའི་ཤུལ་ལས་སྤྱི་ཟླ་ལྔ་པའི་སྤྱི་ཚེས་7གྱི་ཚེ་ཤེས་རྟོགས་བྱུང་ཡོདཔ་ད་རྒྱལ་ཁབ་ནང་ཨེ་ཕི་རི་ཀཱན་སུའིན་ཕི་བར་དེ་རི་ཕག་ལུ་ཐོབ་ཡོད་མི་དེ་འགོ་དང་པ་ཨིན་ཟེར་ཨིན་མས། ཏེ་ནད་གཞི་དེ་འཇམ་ཏོག་ཏོ་སྦེ་འབོ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་བྱུང་ནིའི་ཉེན་ཁ་ཡང་ཡོད་ཟེར་ཨིནམ་ད་ནད་གཞི་དེ་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབོ་འོང་ཟེར་ཨིན་མས། རྒྱལ་ཁབ་ནང་ནད་གཞི་དེ་མང་ཤོས་ཅིག་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལས་བརྟེན་ཐོབ་དོ་ཡོདཔ་ད་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་ནི་ལས་འཛེམ་གནང་ཟེར་ཨིན་མས། ཕགཔ་གསོ་སྐྱོང་འཐབ་མི་ཚུ་གིས་འབད་རུང་རང་སོའི་ཕགཔ་གསོ་སྐྱོང་ཁང་ནང་གཙང་སྦྲ་ཚུ་སྟོན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོཔ་ད་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། སྤུ་ན་ཁ་རྫོང་ཁག་གུ་མ་རྒེད་འོག་ཡུལ་ནུབ་སྒང་ལས་སྐྱེས་ལོ་54ཁྲག་དྭངས་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་42ལས་60གི་བར་ན་འབད་བའི་ཁར་ཁྲག་དྭངས་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17119309ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རེས་ཀྱི་ལས་རིམ་འདི་ང་བཅས་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་ཞུ་བའི་ཞོར་མི་སྡེ་གི་དཀའ་ངལ་འདི་ཚུ་སེལ་ཚུགསཔ་ཅིག་ཡོད་པ་ཅིན་མནོ་གི་དམིགས་གཏད་བསྐྱེད་དེ་གིས་སྦེ་ཤེས་ཏེ་འགོ་བཟུང་སྟེ་གིས་སྦེ་དྲིས་ལན་གྱི་ལས་རིམ་ཅིག་ཕུལ་བསྒང་ར་ཡོད་ཟེར་ཞུ་ནི་ལགས། ད་རེས་ཀྱི་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ད་ཅི་འཕྲོ་མཐུད་དེ་སྦེ་ནཱ་བཞུགས་གནང་མི་ལུ་བཀའ་དྲིན་ཆེ་ལགས། དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་དགོ་པས་ལགས། ད་དང་པ་ར་མི་སྡེ་ནང་ལུ་ད་རེས་སྟབས་མ་བདེཝ་ཅིག་འདི་སྨྱོ་རྫས་ལོག་སྤྱོད་འབད་མི་གི་སྟབས་མ་བདེཝ་འདི་ཨིན་ཟེར། དེ་གི་ཁ་ཐུག་ལས་ཆོས་ཀྱི་ཁ་ཐུག་ལས་ལམ་སྟོན་དང་བསླབ་བྱ་རེ་གསུང་ནི་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་ཡང་དཀའ་ངལ་སེལ་ཚུགས་པའི་གི་འོས་འབབ་ཅིག་ཡོདཔ་ལས་བརྟེན་ཏེ་གིས་སྦེ་རིན་པོ་ཆེ་གི་ཁ་ཐུག་ལས་ག་དེ་སྦེ་ཅིག་གཟིགས་དོ་ག་ཟེར། ལགས། ད་མ་པ་ཏེ་ང་བཅས་ར་ད་རེས་ནངས་པ་གི་གནས་སྟངས་ནང་ལུ་ཏེ་ང་བཅས་ར་གི་སྤྱིར་བཏང་འཛམ་བུ་གླིང་འདི་གི་ནང་ལས་ལྷག་པར་དུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཨིན་པ་ཅིན་མི་སྡེ་ནང་ལུ་དཀའ་ངལ་སྦོམ་སྦེ་ར་ཐོན་ཏེ་ར་འདུག་ལགས། ལྷག་པར་དུ་ཏེ་ང་བཅས་ར་ན་ཧིང་རྒྱལ་ཡོངས་དུས་ཆེན་གྱི་སྐབས་ལུ་མི་དབང་མངའ་བདག་རིན་པོ་ཆེ་གིས་ཏེ་ད་སྨྱོ་རྫས་ལོག་སྤྱོད་དང་འབྲེལ་བའི་གི་གནས་སྟངས་ཚུ་ག་དེམ་ཅིག་ང་བཅས་ར་གིས་ད་ལྟོ་འགོ་དང་འགོ་ལས་གཟབ་གཟབ་འབད་དེ་གིས་སྦེ་རྩ་མེད་བཏང་ཚུགསཔ་ཅིག་བཏང་དགོ་པས། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་དེ་སྦེ་གནང་སྟེ་ར་ཡོད་ཟེར་ཞུ་ནི། ཏེ་ད་མ་པ་སྤྱིར་བཏང་སྨྱོ་རྫས་ཀྱི་ཁ་ཐུག་ལས་ཁོ་ར་གི་འབྱུང་ཁུངས་དང་དེ་ཚུ་གི་ཁ་ཐུག་ལས་བཤད་པ་རྐྱབ་སྟེ་གིས་སྦེ་འོངམ་ད་ལུ་ཏེ་ཆོས་ནང་ལས་ཏེ་བཤད་པ་མ་འདྲཝ་ལེ་ཤ་རྐྱབ་ནི་འདུག་ཟེར་ཞུ་ནི་ལགས། ཏེ་དེ་ཨིན་རུང་དེ་ཚུ་འདི་ང་བཅས་ར་གི་མིག་གིས་མཐོང་ས་གི་བཤད་པ་ཅིག་མེན་ནི་འདི་གིས་ཏེ་ང་བཅས་ར་གི་མིག་གིས་བདེན་འཛིན་རིག་ཚུགས་པའི་ལཱ་ཁག་འོང་ཟེར་ཞུ་ནི། ཏེ་དེ་འབད་ནི་འདི་གིས་ད་ལྟོ་ཡར་ལས་མར་ང་བཅས་ར་གི་སྲིན་པོ་སྤུན་དགུ་གི་ཁྲག་ཨིན་ལོ་ག་ཅི་ཨིན་ལོ་ཟེར་མི་ཚུ་གི་ལོ་རྒྱུས་འདི་ད་ལྟོ་ཞུ་བཤད་ད་གེ་ཟེར་ཞུ་ནི་ལགས། ད་ལྟོ་གཙོ་བོ་ངོ་མ་འདི་ར་སངས་རྒྱས་བཅོམ་ལྡན་འདས་ཀྱིས་ང་བཅས་ར་ཁོ་གི་འཁོར་སློབ་མ་ཆ་ཁྱབ་ལུ་ག་ཅི་གསུངས་ནུག་ཟེར་བ་ཅིན་ད་གསུང་ནི་འདི་འབད་ཚེ་ཁོ་གི་འཁོར་སློབ་མ་ཚུ་ལུ་གསུངམ་ད་སྨོ། ད་ཁོ་གིས་ཆོས་ཀྱི་ཁ་ཐུག་ལས་སྦེ་གསུང་ཡར་སོངམ་སྨོ། དོན་དག་ངོ་མ་ལུ་ང་བཅས་ར་འཛམ་བུ་གླིང་གི་མི་ག་ར་གི་སེམས་ཁར་བཞག་དགོ་པའི་གི་གནས་སྟངས་ཅིག་ཨིན་ལགས། ག་ཅི་གསུངས་ནུག་ཟེར་བ་ཅིན་དུས་ནམ་ར་འབད་རུང་བག་མེད་མ་ཤོར་སྨ་རེ། སེམས་བག་མེད་ལུ་མ་བཏང་། ནམ་ར་འབད་རུང་སེམས་དྲན་པ་བསྟེན་སྡོད་ཟེར་མི་ལགས། ག་དེམ་ཅིག་སྦེ་ཁྱོད་ཀྱིས་སེམས་དྲན་པ་བསྟེན་སྡོད་པ་ཅིན་ཁྱོད་ཀྱི་མི་ཚེ་ནང་ལུ་སྐྱིད་སྡུག་དཀའ་ངལ་སྟབས་མ་བདེཝ་ག་ཅི་མི་ཐོན། ཁྱོད་ཀྱི་ལཱ་མི་འཛོལ། མཇུག་མཐའ་མཇུག་ཉིད་ལུ་ཁྱོད་ཀྱི་ཚེ་འདི་ཡང་རིངམོ་སྦེ་སྡོད་འོང་། ག་དེམ་ཅིག་སྦེ་ཁྱོད་ཀྱི་སེམས་འདི་བག་ཡངས་ཤོར་སོངམ་འདྲཝ་ཅིག་འབད་བ་ཅིན་སེམས་བག་མེད་ཀྱི་དབང་ལུ་ཡར་སོངམ་འདྲཝ་ཅིག་འབད་བ་ཅིན་ཁྱོད་ཀྱི་མི་ཚེ་ནང་ལུ་ལཱ་འབད་རུང་འབད་ས་ཅིག་ག་ར་ལཱ་འཛོལ་འོང་། ཁྱོད་ཀྱི་མི་ཚེ་ནང་ལུ་རྐྱེན་ངན་བར་ཆད་སྟབས་མ་བདེཝ་ག་ར་ཨ་ནི་ཁ་ལུ་ཐོན་འོང་། མཇུག་མཐའ་མཇུག་ཉིད་ལུ་ཁྱོད་ཀྱི་མི་ཚེ་འདི་ཨ་ནི་གིས་ཐུང་ཀུ་བཟོ་སྟེ་གིས་སྦེ་མཇུག་བསྡུ་བཏང་འོང་། ཨ་ནི་འབདཝ་ད་ནམ་དང་ནམ་ར་འབད་ས་ཅིག་རུང་ཁྱོད་ཀྱི་མི་ཚེ་འདི་ཁྱོད་ཀྱི་ཁ་ཐུག་ལས་སེམས་བག་ཡངས་མ་ཤོར་བར་སྡོད་དགོཔ་འདི་ཁག་ཆེ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱིས་གསུངས་གནང་ནུག་པ་ལགས། ད་ད་ལྟོ་སྨྱོ་རྫས་ཀྱི་ཆང་དང་སྨྱོ་རྫས་ཟེར་མི་གི་རིགས་ཨིན་མས་ལགས། ད་སྨྱོ་རྫས་ཟེར་མི་གི་མིང་ངོ་མ་འདི་ར་སྨྱོ་རྫས་ཟེར་སྨོ་པ་ལགས། མིང་འདི་ར་སྨྱོ་རྫས། སྨྱོ་རྫས་ཟེར་མི་འདི་ག་ཅི་སྨོ། སྨྱོ་ཟེར་མི་འདི་སེམས་འཆོལ་ལོ་བཟོ་བཏང་མི་འདི་ར་སྨྱོ་ཟེར་སླབ་མས། ཨ་ནི་སེམས་འཆོལ་ལོ་བཟོ་མི་གི་བཞེས་སྒོ་རྫས་རིགས་ཅིག་འབད་ནི་འདི་གིས་ཁོ་ལུ་སྨྱོ་རྫས་མིང་ར་དེ་སྦེ་བཏགས་བཞག་ནུག་པ་ལགས། མིང་འདི་ར་ཏེ་ཨ་ནི་བཟུམ་གྱི་མིང་བཏགས་བཞག་ནུག། ཏེ་ཨིན་ཨིན་ལགས། སྨྱོ་རྫས་འདི་ལོངས་སྤྱོད་པའི་སྒང་ལས་ད་ག་ར་གིས་ཤེས་ས་མཐོང་ས་ཨིན་མས་ལགས། སྨྱོ་རྫས་འདི་ལོངས་སྤྱོདཔ་ད་ལུ་གནས་སྟངས་མཇུག་གི་གནས་སྟངས་འདི་ག་ཅི་གུ་ལུ་ལྷོད་དེ་ལགས། དང་པ་ར་རང་གི་གནམ་ཉི་མ་ཨིན་ན་ཕྱི་རུ་ཨིན་ན་མི་ཤེས་ལགས། དེ་ལས་གོ་ལེ་གོ་ལེ་སྦེ་རང་གི་སྦོ་ལོགས་ཁར་སྡོད་མི་མི་འདི་ག་ཨིན་ན་ངོ་མི་ཤེས་ལགས། དུས་ཚོད་ག་དེམ་ཅིག་འགྱོ་ཨིན་ན་མི་ཤེས་ལགས། རང་ག་བཟུམ་ཨིན་ན་རང་གིས་རང་ངོ་མི་ཤེས་ལགས། ཨ་ནི་འབད་བའི་སྒང་ལས་ཕྱི་རུ་ཉལ་མི་ཤེས་ལགས། དང་པ་ར་གནམ་ཉི་མ་ཨིན་ན་ཕྱི་རུ་ཨིན་ན་མ་ཤེས། ཕྱི་རུ་ཉལ་མི་ཤེས། ཉི་མ་ལོང་མི་ཤེས་ལགས། ཨ་ནི་ཉལ་མ་ཤེས་ལོང་མ་ཤེས་པའི་སྒང་ལས་དེ་གི་སྐྱོན་འདི་ག་ཅི་གུ་ཕོག་ལགས། གཟུགས་ཀྱི་འཕྲོད་བསྟེན་ལུ་ཕོག་ལགས། ཕྱི་རུ་ཉལ་བའི་དུས་ཚོད་ལུ་ཉལ་མ་ཤེས་ལོང་མི་དུས་ཚོད་ལུ་ལོང་མ་ཤེས་པའི་སྒང་ལས་དང་པ་འཕྲོད་བསྟེན་ལུ་དཀའ་ངལ་ཕོག་པས་ལགས། གཉིས་པ་དེ་ལས་དེ་དང་བསྟུན་ཏེ་སྦེ་གི་དུས་ཚོད་ག་དེམ་ཅིག་འགྱོ་ཡི་ག་ཁོ་གིས་མི་ཤེས་ལགས། མ་ཤེས་པའི་སྒང་ལས་ག་ཅི་འགྱོ་འོང་ལགས། ཁོ་གི་དུས་ཚོད་མ་ཡིན་ཏེ་བྱང་ནང་ལུ་བར་དོ་འགྱོ་འོང་ལགས། ཆུད་ཟོས་འགྱོ་འོང་ལགས། དེ་ལས་མི་དང་མི་གི་བར་ན་ངོ་མི་ཤེས་ལགས། མི་དང་མི་གི་བར་ན་ངོ་མ་ཤེས་པའི་སྒང་ལས་ག་ཅི་འབད་འོང་ལགས། ཁོ་གིས་ཕམ་ལུ་རྒྱུས་ནི་འགོ་བཙུགས་འོང་ལགས། སློབ་དཔོན་ལུ་ཁ་ལས་འགྱེལ་ནི་ཁོ་གིས་ཨ་ནཱ་ལས་འགོ་བཙུགས་འོང་ལགས། རྒྱལཔོ་ལུ་ཨིན་ཏེ་འབད་ས་ཅིག་རུང་གོངམ་ལུ་ཨིན་ཏེ་འབད་ས་ཅིག་རུང་ཁོ་གིས་ཏེ་ཤུལ་ཤུལ་ལ་ལ་མེད་པར་ཐ་དམ་ཚིག་ཉམས་ནི་འདི་ཨ་ནཱ་ལས་འགོ་བཙུགས་འོང་ལགས། ང་བཅས་ར་ག་ཅི་ར་ཨིན་ཏེ་འབད་ས་ཅིག་རུང་ལྷ་དཀོན་མཆོག་གསུམ་གྱི་བར་ན་ཨིན་རུང་ག་ཅི་ཨིན་རུང་ཨ་ནཱ་ལས་ཐ་དམ་ཚིག་ཉམས་ནི་འདི་གཉེན་དང་གྲོགས་ཨིན་རུང་གོ་ལེ་སྦེ་ཨ་ནཱ་ལས་འགོ་བཙུགས་འོང་ལགས། དེ་ལས་མཇུག་མཐའ་མཇུག་ཉིད་ལུ་ག་ཅི་འོང་ལགས། མཇུག་མཐའ་མཇུག་ཉིད་ལུ་ཁོ་ར་གིས་ཁོ་ར་ག་ཨིན་ན་ངོ་མི་ཤེས་ལགས། རང་གིས་རང་ངོ་མི་ཤེས་ལགས། རང་གིས་རང་ངོ་མ་ཤེས་པའི་སྒང་ལས་དེ་ལས་འབད་བཏུབ་མི་བཏུབ་ངོ་ཚ་ཁྲེལ་མེད་ཀྱི་ལཱ་ག་ར་འབད་ཡོད་ཁྲིད་ནི་མཇུག་མཐའ་མཇུག་ཉིད་ལུ་རང་གི་མི་ཚེ་འདི་ཨ་ནཱ་བཏུམ་འགྱོ་འོང་ལགས། ཨ་ནི་འབདཝ་ད་ལུ་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་གསུངས་དོ་བཟུམ་སྦེ་ང་བཅས་ར་གི་སེམས་འདི་བག་མེད་མ་ཤོར་བར་སེམས་དྲནམ་བཏོན་ཏེ་གི་སྦེ་སྡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ནམ་ར་འབད་དེ་འབད་ས་ཝའི་འདི་མི་བཏུབ་མས་ཟེར་མི་ཅིག་རང་གི་སེམས་ཁར་ཡོད་པ་ལགས། སེམས་ཀྱི་གཏིང་ལས་ད་དཔེ་ག་ཅི་འབད་མི་དགོ་པས། དཔེར་ན་ལུ་རང་གི་གོངམ་ཅིག་དང་མཇལཝ་ཨིན་པས་ལགས། རང་གི་གོངམ་ཅིག་དང་མཇལ་སྦེ་འབདཝ་ད་ལུ་རང་གི་ལྟག་ལས་ཀྱི་གོངམ་ཅིག་དང་མཇལ་འབདཝ་ད་རང་གི་སེམས་ཀྱི་གཏིང་ལས་ཁོ་ལུ་མི་འདི་ལུ་གུས་ཞབས་མེད་དེ་འབད་ས་ཅིག་རུང་མི་འདི་ལུ་བརྩི་མཐོང་དང་ཡིད་ཆེས་མེད་དེ་འབད་ས་ཅིག་རུང་རང་གི་སེམས་འདི་བག་མེད་མ་ཤོར་བར་སྡོད་པ་ཅིན་ཨ་ནི་གོངམ་འདི་གི་སྐུ་མདུན་ལྷོདཔ་ད་ལུ་ལེགས་རུང་བཟང་རུང་ཨིན་རུང་མེན་རུང་རང་གི་ཁ་ཐུག་ལས་དེ་ལུ་གུས་ཞབས་ཅིག་འབད་ཤེས་པ་དེ་ལགས། ག་ཅི་སྨོ་ཟེར་ཁོ་རང་གི་ལྟག་ལས་ཀྱི་གོངམ་ཅིག་ཨིན་ཟེར་ཡི་གི་འདུ་ཤེས་ཅིག་གིས་སྦེ་ཁོ་ལུ་ཞུ་ཞུ་ལ་ལུ་ཅིག་སྦེ་སྐབས་ནས་ཅིག་ཕབ་ཆ་བ་ཅིག་རྐྱབ་སྦེ་འབད་ཤེས་པ་དེ་ལགས། ད་ཨ་ནི་མེད་པའི་སྒང་ལས་ ཏེ་བཀག་མི་ཚུགས་ཟེར་ཞུ་ནི་ལགས། ག་དེམ་ཅིག་ཨིནམ་ཨིནམ་དང་མེནམ་མེནམ་འདི་འབད་ཡར་སོང་མི་འདི་གིས་མཇུག་མཐའ་མཇུག་འདི་ལུ་ཏེ་ར་རྒྱལ་ཟེར་ཞུ་ནི། ད་ལྟོ་ཐལ་མོ་ཅིག་ཏེ་ང་བཅས་ག་ར་གིས་སླབ་འོང་ལགས། མི་ཁྲམ་འདི་ང་བཅས་ར་གི་མི་ཚེ་ནང་ལུ་བྱ་བ་ལམ་འགྲོ་མི་འགྱོ་ཟེར། མི་ཚེ་ནང་ལུ་བྱ་བ་ལམ་འགྲོ་འགྱོ་དགོ་པ་ག་དེ་སྦེ་ཨིན་རུང་ལྐོག་འབད་ཤེསཔ་ཅིག་དགོ་ཟེར། ཏེ་ང་བཅས་ར་སླབ་ཐངས་ཨིན་ལགས། དེ་འབདཝ་ད་འཛོལ་བ་ཨིན་ཟེར་ཞུ་ནི། ད་ལྟོ་འཕྲལ་གནས་སྐབས་ཅིག་ག་དེ་སྦེ་ཨིན་རུང་མཇུག་མཐའ་མཇུག་ཉིད་ལུ་མི་ཁྲམ་འདི་ར་ནཱ་འཐོན་མི་འདི་ཏེ་ར་འཐོན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གིས་ནམ་དང་ནམ་ར་འབད་དེ་འབད་ས་ཅིག་རུང་སྡེ་སྲིད་དབུ་མཛད་བསྟན་འཛིན་འབྲུག་རྒྱལ་གྱིས་ག་ཅི་གསུངས་ནུག་ཟེར་བ་ཅིན་འཕྲལ་སྡིག་ཀྱང་ཕུགས་སུ་དགེ་བ་ཡིན་ཟེར། འཕྲལ་ཐེངས་པོ་ཅིག་ཏེ་སྟབས་བདེ་ཏོག་ཏོ་ཅིག་མེད་དེ་འབད་ས་ཅིག་རུང་ཕུགས་ལུ་ཏེ་དེ་ར་བཟང་ཟེར་གསུངས་གནང་ནུག་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གིས་ནམ་དང་ནམ་ར་འབད་ས་ཅིག་རུང་ཨིན་པ་ཨིན་མེན་པ་མེནམ་འདི་གི་ཐོག་ལས་སྦེ་ཏེ་ད་རྣམ་ཐར་དྲང་པོ་བཤད་དེ་གིས་སྦེ་ཏེ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་ལུ་ཏེ་ང་བཅས་ར་གི་འཕྲལ་གནས་སྐབས་ཅིག་ག་དེ་སྦེ་ཨིན་རུང་མཇུག་ལུ་ཏེ་དེ་ར་ནཱ་འཐོན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ད་རེས་མི་སྡེ་ནང་ལུ་ཏེ་མི་སྡེ་གི་སྟབས་མ་བདེཝ་ཞུ་དགོ་ནི་ལེ་ཤ་ཞུ་དགོ་ནི་ཨིན་པས་ལགས། ཨིན་རུང་ཁག་ཆེཝ་ཆེཝ་ཚུ་གཙོ་རིམ་སྒྲིག་སྟེ་གིས་སྦེ་མི་རིན་པོ་ཆེ་ལུ་དྲི་བ་ཞུ་དགོ་ནི་མས་ཟེར། གཅིག་འདི་བཟའ་ཚང་ནང་དུ་ཁ་ཟས་དམིགས་བསལ་རེ་དང་ཏེ་ནང་འཁོད་བསྲུབས་ཇ་ཟེར་ད་རེས་ནངས་པ་འབདན་གཅིག་འདི་ནང་ན་ལུ་ཧེ་ད་བཟོ་དེ་ལས་བརྡུང་བཟོ་འབད་ནི་གི་རིམ་པ་རེ་བཞག། དེ་ཚུ་ཁྲིམས་ཀྱི་ཁ་ཐུག་ལས་མ་བཏུབ་སྦེ་ཐོན། དེ་ལས་གཞུང་མིན་ལས་ཚོགས་ཚུ་གིས་གོ་བརྡ་ག་དེ་སྦེ་སྤེལ་རུང་གནས་སྟངས་འདི་དེ་ཚར་གཅིག་སྦེ་ར་བཞག་སྟེ་སྡོད་མི་ཅིག་ཆོས་ཀྱི་ཁ་ཐུག་ལས་བསླབ་བྱ་ཅིག་ནཱ་ཏེ་ཁག་ཆེ་ཟེར་ལགས། ལགས། ཏེ་ཐད་རི་བ་རི་ཨིན་ལགས། ཏེ་ང་བཅས་ར་གི་ད་གཙོ་བོ་བཟའ་ཚང་ནང་དུ་དེ་གི་ནང་ལས་གཙོ་བོ་གཉེན་དང་གྲོགས་ཀྱི་བར་ན་ཏེ་ད་གཅིག་གིས་གཅིག་ལུ་ལབ་སྟོན་ཏེ་ཁ་འཐབ་ཚིག་འཐབ་འབད་མི་འདི་ཨིན་མས། ཏེ་ང་བཅས་ར་གི་གཉེན་དང་གྲོགས་ཟེར་མི་འདི་ལས་ཀྱིས་བསྐོས་ཏེ་གིས་སྦེ་འོངམ་ཅིག་འབད་དོ་བ་ལགས། ལས་ཀྱིས་བསྐོས་ཏེ་གིས་སྦེ་འོང་མི་སྐབས་ལུ་ག་ཅི་གི་དོན་ལུ་ཏེ་ལས་ཀྱིས་བསྐོས་བསྐོསཔ་སྨོ་ཟེརཝ་ད་ལུ་དགའ་ན་དགའ་བའི་གི་གྲོགས་འབད་མི་ཅིག། དགའ་རོགས་འབད་མི་ཅིག། སྐྱོ་ན་སྐྱོ་བའི་གི་སྐྱོ་རོགས་འབད་མི་ཅིག། གནས་སྟངས་ག་ཅི་བཟུམ་ཅིག་ནང་ཨིན་ཏེ་འབད་ས་ཅིག་གཅིག་གི་སེམས་གཅིག་གིས་ཧ་གོ། གཅིག་གི་གནས་སྟངས་གཅིག་གིས་ཧ་གོ་སྟེ་གིས་སྦེ་འབད་དགོ་པའི་གི་གནས་སྟངས་ཅིག་ཨིན་པས་ལགས། ད་ཨ་ནི་བཟུམ་གྱི་གནས་སྟངས་ཅིག་འབད་འབདཝ་ད་ལུ་དེ་ནང་ལུ་ང་བཅས་ར་ཆ་ཁྱབ་ཀྱིས་ག་དེམ་ཅིག་གཟབ་གཟབ་འབད་ཚུགས་ཚུགས་འདི་འབད་ར་འབད་དགོ་ཟེར་ཞུ་ནི་ཨིན་ལགས། ད་དང་པ་ལུ་འདི་རང་གི་ནང་ལས་ཕར་ལབ་སྟོན་འགྱོ་ཁ་འཐབ་ཚིག་འཐབ་འབད་བརྡུང་བཟོ་འདི་ཚུ་འབད་འགྱོ་རྩུབ་སྤྱོད་ཀྱི་ལཱ་འབད་འགྱོ་འབདཝ་ད་ལུ་ད་ཏེ་ད་ཞུ་དོ་བཟུམ་སྦེ་ཏེ་ད་ཏེ་སྡིག་པའི་གི་ལཱ་ཅིག་ཨིན་མས། ད་ཨ་ནི་འབད་བའི་སྒང་ལས་ཏེ་ད་ཏན་ཏན་སྦེ་སྡུག་བསྔལ་སོ་སོ་སྦེ་ཏེ་མྱོང་དགོཔ་འདི་ཏེ་དེ་ར་མས་ལགས། ད་གཉིས་པ་ཟེརཝ་ད་ལུ་ད་ཏེ་རང་གི་བཟའ་ཚང་ཅིག་སྦེ་འབད་ནི་འདི་གིས་རང་གི་བཟའ་ཚང་སྦེ་གཉེན་དང་གྲོགས་སྦེ་སྡོམ་ཚ་ཚཝ་ཅིག་འབད་ནི་འདི་གིས་ཨ་ནི་གི་བར་ན་ལུ་རང་གིས་ད་ལྟོ་ཐེངས་མ་ཅིག་ད་རང་གི་རྨགཔ་འདི་ལུ་ཨིན་རུང་འདྲ་ཨམ་སྲུ་འདི་ལུ་ཨིན་རུང་འདྲ་ད་བཟའ་ཚང་ནང་ལུ་ཨ་ནི་བཟུམ་སྦེ་འབད་དེ་ད་འགྱོ་ཅི་འབད་བ་ཅིན་དེ་གི་རྣམ་སྨིན་འདི་གིས་ག་ཅི་འབད་དགོ་ཟེར་བ་ཅིན་ནཱ་ལས་ཕར་སྐྱེ་བ་ནས་སྐྱེ་བ་ཚེ་རབས་ནས་ཚེ་རབས་ཐམས་ཅད་དུ་བཟའ་ཚང་ལེགས་ཤོམ་མ་པ་ལས་མི་ཐོབ་ལགས། གཉེན་དང་གྲོགས་ལེགས་ཤོམ་མ་པ་ལས་ང་བཅས་ཀྱིས་ཕྱད་མི་ཚུགས་ལགས། ད་ལྟོ་མང་ཆེ་བ་གིས་སླབ་ནི་འདུག་མེན་ན་ལགས། ད་ལྟོ་གི་གནས་སྟངས་ནང་འབད་ས་ཅིག་རུང་མཐོང་ཚུགས་པས་ལགས། སྟབས་མ་བདེཝ་ག་ཅི་མེད་དེ་འབད་ས་ཅིག་རུང་ཁོ་དང་ང་འདི་མ་པ་ལས་འགྲིག་མི་ཚུགས་པས་ཟེར་དེ་གིས་སྦེ་ག་ར་ཏེ་ཨ་ནི་གཉེན་ཡ་བྲལ་འགྱོ་མི་ག་དེམ་ཅིག་ཐོན་དེས་ལགས། ཨ་ནི་ཚུ་ག་ར་ག་ཅི་སྨོ་ལགས། དོན་ངོ་མ་ལུ་ཚེ་རབས་ཧེ་མ་ལས་ར་བཟའ་ཚང་གི་རྟེན་འབྲེལ་འདི་འཁྲུགས་སོང་བའི་གི་རྟགས་ཨིན་པས་ལགས། བཟའ་ཚང་གི་རྟེན་འབྲེལ་འདི་ཚར་གཅིག་འཁྲུགས་སོང་པ་ཅིན་ཏེ་རྩ་དང་པོ་ལས་ང་བཅས་ཀྱི་ཏེ་ལམ་ལུགས་འདི་ལེགས་ཤོམ་མི་འགྱོ་ཟེར་ཞུ་ནི་ཨིན་ལགས། ང་བཅས་ར་གི་བཟའ་ཚང་སྡོམ་དགོ་མི་འདི་ར་རང་གི་མི་ཚེ་གཅིག་འདི་བྱ་བ་ལམ་འགྲོ་ག་ཅི་འབད་རུང་ཨ་ནི་སྦུག་བཙུགས་ཏེ་གིས་སྦེ་འགྱོ་ནི་གི་དོན་ལུ་ཨིན་མས་པ་ལགས། རང་གི་མི་ཚེ་ནང་ལུ་གཉེན་དང་གྲོགས་འདི་མཐོང་མི་ག་ལས་རྨགཔ་འདི་གི་ཁ་ཐུག་ལས་ཕོ་སྐྱེས་འདི་གི་ཁ་ཐུག་ལས་བསོད་བདེ་བསོད་ནམས་ཅིག་འབག་སྟེ་འོང་ལགས། ཨམ་སྲུ་འདི་གི་ཁ་ཐུག་ལས་བསོད་བདེ་བསོད་ནམས་ཅིག་འབག་སྟེ་འོང་ལགས། ཨ་ནི་གཉིས་ཀྱི་བསོད་བདེ་བསོད་ནམས་འདི་གཅིག་ཁར་ཐོན་མི་ག་ལས་རང་གི་མི་ཚེ་ནང་ག་ཅི་འབད་རུང་བྱ་བ་ལམ་འགྲོ་འདི་ཚུ་ལེགས་ཤོམ་སྦེ་ཡར་རྒྱས་བཏང་སྟེ་གིས་སྦེ་འགྱོ། བསོད་བདེ་རྟག་པ་ལོང་ཟེར་ལུང་རྟོགས་འདི་ཨ་ནི་མས་པ་ལགས། ད་ཨ་ནི་གཉིས་འདི་བསོད་བདེ་བསོད་ནམས་ག་དེམ་ཅིག་ཐོན་ཏེ་འབད་རུང་གཅིག་གིས་གཅིག་ལུ་ཨ་ནི་འདི་ཏེ་བརྩི་མཐོང་བསྐྱེད་མ་ཤེས་པའི་ག་ལས་ཏེ་ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ར་གི་འཇིག་རྟེན་ནང་ལུ་མི་ཚེ་ནང་ལུ་བྱ་བ་ལམ་འགྲོ་ལེགས་ཤོམ་མི་འགྱོ་བས་ལགས། ད་ཨ་ནི་འབདཝ་ད་ལུ་ཕོ་འདི་གིས་ཨིན་རུང་མོ་འདི་རང་གི་ཡིད་བཞིན་གྱི་ནོར་བུ་བཟུམ་ཅིག་དང་མོ་འདི་གིས་ཨིན་རུང་ཕོ་འདི་རང་གི་ཡིད་བཞིན་གྱི་ནོར་བུ་བཟུམ་ཅིག་སྦེ་མནོ་བསམ་བཏང་ཞིནམ་ལས་གཅིག་གིས་གཅིག་ལུ་ལབ་བཀལ་གཅིག་གིས་གཅིག་ལུ་རང་གི་ཆ་རོགས་སྦེ་བཙུགས་བཙུགསཔ་མེན་པ་ལགས། རང་གི་གཉེན་དང་གྲོགས་སྦེ་བཙུགས་བཙུགསཔ་ཨིན། རང་གི་ཕམ་བུ་གཞི་བཟུམ་ཅིག་སྦེ་རང་གི་ཡོད་ན་མེད་ན་གི་བསྟུན་གྲོས་རྐྱབ་ས་ཅིག་དང་རང་གི་གཅེས་པའི་གི་སྲོག་བཟུམ་ཅིག་སྦེ་བཙུགས་བཙུགསཔ་ཨིན། ད་ཨ་ནི་འདི་རང་གིས་ལེགས་ཤོམ་སྦེ་ཧ་གོ་དགོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་དེ་གི་ཐད་ལུ་ང་བཅས་ར་གཞུང་ཞབས་ཀྱི་ཁ་ཐུག་ལས་ཏེ་གནམ་མེད་ས་མེད་ཏེ་གོ་བ་བརྡ་སྤྲོད་འདི་ཚུ་གནང་ཐབས་ལམ་འདི་ཚུ་མ་འདྲཝ་ལེ་ཤ་སྟོན་གནང་སྟེ་ར་འདུག། ད་ང་བཅས་ཆོས་ཀྱི་ཁ་ཐུག་ལས་བཟུམ་ཅིག་འབད་དེ་འབད་ས་ཅིག་རུང་ད་དེ་འདི་ཏེ་ག་ཅི་ཁ་ཐུག་ལས་འབད་རུང་མ་བཏུབ་ངོ་མ་ཅིག་དང་ག་ར་གི་ཁ་ཐུག་ལས་ཏེ་གནམ་མེད་ས་མེད་འཛེམ་ཟོན་འབད་དགོ་པའི་གི་གཞི་ངོ་མ་ཅིག་ཨིན་ཟེར་ཞུ་ནི། ག་དེམ་ཅིག་སྦེ་བཟའ་ཚང་འདི་ནང་འཁོད་ནང་ལུ་ད་རྨགཔ་དང་ཨམ་སྲུ་གི་བར་ན་ཨིན་རུང་ཧེ་མ་གནམ་མེད་ས་མེད་འཆམ་ཏོག་ཏོ་སྦེ་སྡོད་སྡོདཔ་འདི་ཚར་གཅིག་འོང་གཅིག་གིས་བློ་གཅིག་སླབ་དེ་གིས་སོ་སོ་དེ་གི་རྣམ་ཅོ་གུ་ཅིག་མ་འཛུལ། དེ་ལས་མིག་ཏོ་མ་འདྲཝ་ཅིག་སྟོན་བཞག། དེ་ལས་དོ་རུང་ཨ་ནཱ་ལས་དོ་རུང་དེ་གི་ནངས་པ་བཟུམ་ཅིག་ཁར་འོང་། དེ་ལས་གཅིག་གིས་གཅིག་སླབ་གཅིག་གིས་གཅིག་འབད། དེ་ལས་ཁ་སླབ་མི་ད་མེདཔ་འགྱོ། དེ་ལས་གོ་ལེ་སྦེ་ཆང་ཅིག་འཐུང་ནི་འགོ་བཙུགས། དེ་ལས་སྟབས་མ་བདེཝ་འབད་ནི་འགོ་བཙུགས། བརྡུང་བཟོ་འབད་ནི་འགོ་བཙུགས་པའི་སྒང་ལས་ཨ་ནཱ་ལས་ང་བཅས་ཀྱི་མི་ཚེ་འདི་ནང་གི་ཨ་ནི་མི་འདི་གི་མི་ཚེ་འདི་ནང་གི་བྱ་བ་ལམ་འགྲོ་འདི་ད་ཨ་ནཱ་ལས་མཇུག་བསྡུ་ཡི་ལགས། བདེ་སྐྱིད་འདི་ཨ་ནཱ་ལས་རྫོགས་པས་ལགས། གནམ་མེད་ས་མེད་དེ་ལུ་སྐྱོ་དྲགས་སྐྱོ་དྲགས་སྦེ་ད་ཨ་ནི་བཟུམ་སྦེ་ཡུདཔ་ཅིག་གདོང་ཡང་སྟོན་མ་བཏུབ་པའི་གི་གནས་སྟངས་བཟུམ་དེ་ཚུ་ནང་ལུ་གནམ་མེད་ས་མེད་བྲན་གཡོག་བཟུམ་སྦེ་རང་གི་རྒྱ་རོགས་བཟུམ་སྦེ་བཀོལ་དགོ་པའི་གནས་སྟངས་བཟུམ་ཨ་ནི་བཟུམ་ནང་ལས་ཕར་བརྩི་སྟེ། དེ་འབདཝ་ད་ཤཱཀྱ་ཐུབ་པའི་གི་ཆོས་འདི་ལུ་ཕོ་དང་མོ་གི་ཁྱད་པར་མེད་ཟེར་ཤཱཀྱ་ཐུབ་པ་གིས་དེ་གསུངས་བཞག་ནུག། ཨ་ནི་འབད་ནི་འདི་ང་ཨ་ནི་ལུ་དགའ་ཡི། ང་ཨ་ནི་གི་རྗེས་སུ་འཇུག་ནི་ཨིན་ཟེར་འབདཝ་ད་ལུ་ད་རེས་ནངས་པ་ཞིབ་འཚོལ་གྱི་མཁས་མཆོག་མང་ཤོས་ཅིག་གིས་ཨ་ནི་ལུ་འཇུག་དོ་ལགས། ཆོས་ཆོས་ཟེར་མི་འདི་ཨ་ནི་ཚུ་འབད་དོ་བ་ལགས། ང་བཅས་ཀྱིས་ག་ཅི་འབད་ས་ཅི་རུང་མི་སྡེ་ནང་ལུ་ཁག་ཆེ་བའི་གི་གནས་སྟངས་མི་སྡེ་ནང་སྟབས་མ་བདེཝ་མེདཔ་བཟོ་ནི་གི་གནས་སྟངས་འདི་ཚུ་ག་ར་ཆོས་ཨིན་ལགས། ཨ་ནི་འདི་ང་བཅས་ཀྱིས་ཆོས་དང་མཐུནམ་སྦེ་ཡར་སོང་པ་ཅིན་ང་བཅས་ར་གི་མི་ཚེ་ནང་ལུ་མི་སྡེ་ནང་ལུ་སྟབས་མ་བདེཝ་རྩ་དང་པོ་ལས་མི་ཐོན། ཨ་ནི་འདི་ཆོས་འབད་བའི་གྲུབ་འབྲས་ཨིན་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས་རིན་པོ་ཆེ། ཐུགས་འཚེར་བ་ལུ་མ་གཟིགས་སྐུ་འོ་བརྒྱལ་བ་ལུ་མ་གཟིགས་པར་ནཱ་རྒྱང་བསྒྲགས་ཁང་ནང་བྱོན་དངོས་སུ་སྦེ་ཞབས་ཀྱིས་བཅགས་གནང་། དེ་བཟུམ་སྦེ་ཆོས་དང་འབྲེལ་བའི་གི་བཀའ་སློབ་དང་བསླབ་བྱ་ལེ་ཤ་ཅིག་ར་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་ད་རེས་མཇུག་ཅིག་ཨ་ནེམ་ཅིག་སྦེ་བཞག་དགོ་ནི་མས་ཟེར། ལོག་ཤུལ་མ་ད་རུང་དུས་ཚོད་དང་དུས་ཚོད་ཀྱི་རིམ་པ་དང་བསྟུན་སྦེ་སྦེ་གོ་སྐབས་རེ་ཞུ་ད་རུང་འཕྲོ་མཐུད་དེ་གོ་སྐབས་གནང་བའི་གི་རེ་བ་ཡོད་ལགས། དེ་བཟུམ་སྦེ་ལས་རིམ་གཟིགས་མི་ཚུ་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར། མ་གཞི་དོན་ཚན་འདི་ཆོས་ཀྱི་ཁ་ཐུག་ལས་སྦེ་ཆོས་ཀྱི་ཐད་ཁར་ལུ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་འདི་ཚུ་གནམ་མེད་ས་མེད་རྒྱ་ཆེཝ་ཨིན་པས་ཟེར། ཨིན་ཏེ་གི་སྦེ་འབད་རུང་བཅུད་དུམ་གྲ་ཅིག་ད་རེས་མི་སྡེ་ནང་ལུ་སྟབས་མ་བདེཝ་ཡོད་མི་གི་གནས་སྟངས་ཚུ་གུ་གཞི་བཟུང་སྟེ་གི་སྦེ་སྟབས་མ་བདེཝ་འདི་ཚུ་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་ཚུ་ཞུ་སྟེ་གི་སྦེ་སེལ་ཚུགསཔ་ཅིག་ཡོད་པ་ཅིན་མནོ་བའི་གི་དམིགས་པ་བསྐྱེད་དེ་གི་སྦེ་ད་རེས་ལས་རིམ་འདི་དེ་སྦེ་སྒྲིག་སྟེ་གི་སྦེ་ཕུལ་ཡི་ཟེར། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། སྤུངས་ཐང་ཕོ་ཆུ་ལྡུམ་ར་དགེ་འདུན་གཞི་རིམ་སློབ་གྲྭ་ལྟེ་བ་གིས་གསལ་བསྒྲགས་འབད་མི་ནང་རང་ཟླ་བཞི་པའི་ཚེས་14ལས་འགོ་བཟུང་ཉིན་གྲངས་བདུན་གྱི་རིང་སྤུངས་ཐང་ཕོ་ཆུ་ལྡུམ་ར་སློབ་གྲྭ་ལྟེ་བའི་ཚོགས་ཁང་ཆེན་མོའི་ནང་འབུམ་སྡེ་སློབ་དཔོན་སྐུ་བགྲེས་ཟླ་བ་རྒྱལ་མཚན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་200ལྷག་ཙམ་གྱིས་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསག་ནི་དང་འབྲེལ་སྒྲོལ་མའི་མདོས་དེ་ལས་སྦྱིན་བདག་རང་སོའི་ལོ་ཁམས་དང་བསྟུན་པའི་སྐུ་གླུད་དམིགས་བསལ་དུ་སློབ་དཔོན་གྱི་ཞབས་ལས་མི་མང་ཡོངས་ལུ་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཚུ་གནང་ནི་ཨིནམ་ད་ཉིནམ་མཇུག་ལུ་གཤིན་པོ་དང་གསོན་པོ་གཉིས་ཆར་གྱི་དོན་ལུ་རིམ་གྲོ་དང་དགེ་རྩ་ལུ་དམིགས་ཏེ་བདེ་མཆོག་ཞི་བའི་སྦྱིན་སྲེག་དང་རྒྱབ་ཆོག་བཅས་གནང་ནིའི་ལས་རིམ་ཡོདཔ་ལས་དད་ལྡན་ཕོ་མོ་ཡོངས་ཀྱིས་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཆེན་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉི་མ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉི་མ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་བཞི་པའི་ཚེས་11ལས་15་སྤྱི་ཟླ་ལྔ་པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་བཟའ་བཅའི་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་31ལས་རིན་བསྡུར་ཁང་ཚུ་སྒོ་ཕྱེ་འོང་ཟེར་ཨིནམ་ད་འབྲེལ་ཡོད་སོ་ནམ་པ་ཚུ་གིས་རང་སོའི་སོ་ནམ་ཐོན་སྐྱེད་ཚུ་རིན་བསྡུར་གྱི་དོན་ལུ་སྤྱི་ཟླ་12པ་ཚུན་འབག་འོང་གནང་ཟེར་ཨིན་མས། དེ་བཟུམ་སྦེ་ཐོན་སྐྱེད་ཀྱི་གོང་ཚད་ལེགས་ཤོམ་སྦེ་ཐོབ་ཐབས་ལུ་ཐོན་སྐྱེད་གསལ་ཞིནམ་དང་སོ་སོ་ཕྱེ་མི་དེ་ལས་ལེགས་ཤོམ་ཚུ་འབག་འོང་གནང་ཟེར་ཨིནམ་ད་ག་ར་གིས་མཉམ་འབྲེལ་འབད་གནང་འོང་མནོ་བའི་རེ་བ་ཡོད་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བུམ་ཐང་རྫོང་ཁག་ཆུ་མིག་རྒེད་འོག་ནང་ལུ་ཨེཕ་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ཡང་རི་ཕག་ཤི་ཡོད་པའི་སྙན་ཞུ་ལྷོད་པའི་ཤུལ་ལས་སྤྱི་ཟླ་ལྔ་པའི་སྤྱི་ཚེས་7གྱི་ཚེ་ཤེས་རྟོགས་བྱུང་ཡོདཔ་ད་རྒྱལ་ཁབ་ནང་ཨེཕ་རི་ཀཱན་སུ་ཝའིན་ཕི་བར་དེ་རི་ཕག་ལུ་ཐོབ་ཡོད་མི་དེ་འགོ་དང་པ་ཨིན་ཟེར་ཨིན་མས། ཏེ་ནད་གཞི་དེ་འཇམ་ཏོག་ཏོ་སྦེ་འབོ་བའི་ ཕབ་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་བྱུང་ནིའི་ཉེན་ཁ་ཡང་ཡོད་ཟེར་ཨིནམ་ད་ནད་གཞི་འདི་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབུ་འོང་ཟེར་ཨིན་མས། རྒྱལ་ཁབ་ནང་ནད་གཞི་འདི་མང་ཤོས་ཅིག་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལས་བརྟེན་ཐོབ་དོ་ཡོདཔ་ད་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་ནི་ལས་འཛེམ་གནང་ཟེར་ཨིན་མས། ཕགཔ་གསོ་སྐྱོང་འཐབ་མི་ཚུ་གིས་འབད་རུང་རང་སོའི་ཕགཔ་གསོ་སྐྱོང་ཁང་ནང་གཙང་སྦྲ་ཚུ་སྟོན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོཔ་ད་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་འཁོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སྤུ་ན་ཁ་རྫོང་ཁག་གུ་མ་རྒེད་འོག་ཡུལ་ནུབ་སྒང་ལས་སྐྱེས་ལོ་54་ཁྲག་དྭགས་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོ་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོ་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་42ལས་60གི་བར་ན་འབད་བའི་ཁར་ཁྲག་དྭགས་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོ་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོ་ཞལ་འདེབས་གནང་འདོད་ཡོད་མི་ཚུ་གིས་17119309ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀེཤ་སོར་ཊིང་འཕྲུལ་ཆས་དང་BPSC6་ཊེམ་པར་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་174287དང་17690728་ཡང་ཅིན་གློག་འཕྲིན་ཁ་བྱང་procurement.mailinglist@pdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐང་ཕོ་ཆུ་ལྡུམ་ར་དགེ་འདུན་གཞི་རིམ་སློབ་གྲྭ་ལྟེ་བ་གིས་གསལ་བསྒྲགས་འབད་མི་ནང་རང་ཟླ་བཞི་པའི་ཚེས་14ལས་འགོ་བཟུང་ཉིན་གྲངས་བདུན་གྱི་རིང་སྤུངས་ཐང་ཕོ་ཆུ་ལྡུམ་ར་སློབ་གྲྭ་ལྟེ་བའི་ཚོགས་ཁང་ཆེན་མོའི་ནང་འབུམ་སྡེ་སློབ་དཔོན་སྐུ་བགྲེས་ཟླ་བ་རྒྱལ་མཚན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་200ལྷག་ཙམ་གྱིས་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསག་ནི་དང་འབྲེལ་སྒྲོལ་མའི་མདོས་དེ་ལས་སྦྱིན་བདག་རང་སོའི་ལོ་ཁམས་དང་བསྟུན་པའི་སྐུ་གླུད་དམིགས་བསལ་དུ་སློབ་དཔོན་གྱི་ཞབས་ལས་མི་མང་ཡོངས་ལུ་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཚུ་གནང་ནི་ཨིནམ་ད་ཉིནམ་མཇུག་ལུ་གཤིན་པོ་དང་གསོན་པོ་གཉིས་ཆར་གྱི་དོན་ལུ་རིམ་གྲོ་དང་དགེ་རྩ་ལུ་དམིགས་ཏེ་བདེ་མཆོག་ཞི་བའི་སྦྱིན་སྲེག་དང་རྒྱབ་ཆོག་བཅས་གནང་ནིའི་ལས་རིམ་ཡོདཔ་ལས་དད་ལྡན་ཕོ་མོ་ཡོངས་ཀྱིས་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཆེན་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉིནམ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉིནམ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་བཞི་པའི་ཚེས་11ལས་15 སྤྱི་ཟླ་ལྔ་པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་31ལས་རིན་བསྡུར་ཁང་ཚུ་སྒོ་ཕྱེ་འོང་ཟེར་ཨིནམ་ད་འབྲེལ་ཡོད་སོ་ནམ་པ་ཚུ་གིས་རང་སོའི་སོ་ནམ་ཐོན་སྐྱེད་ཚུ་རིན་བསྡུར་གྱི་དོན་ལུ་སྤྱི་ཟླ་12པ་ཚུན་འབག་འོང་གནང་ཟེར་ཨིན་མས། དེ་བཟུམ་སྦེ་ཐོན་སྐྱེད་ཀྱི་གོང་ཚད་ལེགས་ཤོམ་སྦེ་ཐོབ་ཐབས་ལུ་ཐོན་སྐྱེད་གསལ་ཞིནམ་དང་སོ་སོ་ཕྱེ་མི་དེ་ལས་ལེགས་ཤོམ་ཚུ་འབག་འོང་གནང་ཟེར་ཨིནམ་ད་ག་ར་གིས་མཉམ་འབྲེལ་འབད་གནང་འོང་མནོ་བའི་རེ་བ་ཡོད་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བུམ་ཐང་རྫོང་ཁག་ཆུ་མིག་རྒེད་འོག་ནང་ལུ་ཨེཕ་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ཡང་རི་ཕག་ཤི་ཡོད་པའི་སྙན་ཞུ་ལྷོད་པའི་ཤུལ་ལས་སྤྱི་ཟླ་ལྔ་པའི་སྤྱི་ཚེས་7གྱི་ཚེ་ཤེས་རྟོགས་བྱུང་ཡོདཔ་ད་རྒྱལ་ཁབ་ནང་ཨེཕ་རི་ཀཱན་སུ་ཝའིན་ཕི་བར་དེ་རི་ཕག་ལུ་ཐོབ་ཡོད་མི་དེ་འགོ་དང་པ་ཨིན་ཟེར་ཨིན་མས། ཏེ་ནད་གཞི་དེ་འཇམ་ཏོག་ཏོ་སྦེ་འབོ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་བྱུང་ནིའི་ཉེན་ཁ་ཡང་ཡོད་ཟེར་ཨིནམ་ད་ནད་གཞི་དེ་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབོ་འོང་ཟེར་ཨིན་མས། རྒྱལ་ཁབ་ནང་ནད་གཞི་དེ་མང་ཤོས་ཅིག་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལས་བརྟེན་ཐོབ་དོ་ཡོདཔ་ད་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་ནི་ལས་འཛེམ་གནང་ཟེར་ཨིན་མས། ཕགཔ་གསོ་སྐྱོང་འཐབ་མི་ཚུ་གིས་འབད་རུང་རང་སོའི་ཕགཔ་གསོ་སྐྱོང་ཁང་ནང་གཙང་སྦྲ་ཚུ་སྟོན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོཔ་ད་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། སྤུ་ན་ཁ་རྫོང་ཁག་གུ་མ་རྒེད་འོག་ཡུལ་ནུབ་སྒང་ལས་སྤྱི་ལོ་54ཁྲག་དྭངས་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་42ལས་60གི་བར་ན་འབད་བའི་ཁར་ཁྲག་དྭངས་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17119309ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམོ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྤྱི་ལོ་2021ལས་ཚུར་སྣུམ་འཁོར་གྱི་མིང་ཐོ་སྤོ་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་ཏེ་བུམ་ཐང་ཆུ་སྨད་རྒེད་འོག་ནང་ལུ་ཕགཔ་གི་ནད་གཞི་ཨེཕ་རི་ཀཱན་སུ་ཝའིན་ཕི་བར་ཟེར་མི་ཐོན་ཡོད་མི་འདི་བཀག་ཚུགས་ཏེ་ཡོདཔ་ཨིན་མས། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་བི་ཨེཕ་ཨེཕ་ཨེ་ཀ་ཌེ་མི་ཨེཕ་སི་གིས་གོལ་1བཙུགས་ཏེ་སྦེ་ཨར་ཊི་སི་ཨེཕ་སི་ལས་རྒྱལ་ཁ་ཐོབ་ནུག། ད་གནས་ཚུལ་ཁ་གསལ། སྤྱི་ལོ་2021ལས་ཚུར་ཏེ་སྣུམ་འཁོར་གྱི་མིང་ཐོ་སྤོ་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་དེ་སྒང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སྣུམ་འཁོར་གྱི་ཇོ་བདག་ཚུ་ལུ་ཏེ་མིང་ཐོ་སྤོ་ནི་གི་དོན་ལུ་200ཚུ་མ་ཕོག་པའི་གི་དུས་ཚོད་ཡང་བྱིན་ཡོདཔ་ཨིན། ཏེ་དེ་འབདཝ་ལས་མི་88000ལྷགཔ་ཅིག་གིས་ཏེ་ཁོང་ར་གི་སྣུམ་འཁོར་གྱི་མིང་ཐོ་ཚུ་སྤོ་ཡོདཔ་ད་ཏེ་ཧེ་མའི་ལོ་གཉིས་ནང་ལུ་སྣུམ་འཁོར་གྱི་ཇོ་བདག་16000ལྷགཔ་ཅིག་གིས་མིང་ཐོ་ཚུ་སྤོ་ཡོདཔ་ཨིན་མས། རང་གི་སྣུམ་འཁོར་རྙིངམ་ཅིག་ལོ་ལེ་ཤ་ཅིག་གི་ཧེ་མ་ལས་བཙོང་སྟེ་ད་རེས་མི་གཞན་མི་གིས་སྣུམ་འཁོར་འདི་བྱ་ངན་འབད་ནིའི་དོན་ལུ་གཡོག་བཀོལ་ད་པ་ཅིན་འགག་སྡེ་ཁ་ཐུག་ལས་རང་ལུ་རྩིས་ཁྲ་བཏང་སྟེ་ནང་དོག་སར་ཚུད་ནིའི་ཉེན་ཁ་འདུག། དེ་ཡང་སྣུམ་འཁོར་གྱི་མིང་ཐོ་འདི་གཞུང་འབྲེལ་དུ་མ་སྤོ་བར་བཞག་ནི་འདི་ཨིན་མས། དེ་འབདཝ་ལས་སྣུམ་འཁོར་འདི་བཙོང་ཚརཝ་ཅིག་མིང་ཐོ་ཡང་གཞུང་འབྲེལ་དུ་སྤོ་དགོཔ་འདི་ཁག་ཆེ་བས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་འཁྲིལཝ་ད་སྣུམ་འཁོར་གྱི་མིང་ཐོ་སྤོ་ནིའི་འགན་ཁུར་འདི་སྣུམ་འཁོར་བཙོང་མི་འདི་ལུ་ཕོག་ཟེར་ཨིན་མས། ཏེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མ་དང་འཁྲིལཝ་ད་སྣུམ་འཁོར་བཙོང་མི་མི་ངོམ་འདི་གིས་སྣུམ་འཁོར་བཙོང་སྟེ་ཉིནམ་21གི་ནང་འཁོད་སྣུམ་འཁོར་ཉོ་མི་འདི་གི་མིང་ཐོ་གུ་སྤོ་ནིའི་ཞུ་ཡིག་ཕུལ་དགོཔ་སྦེ་ཨིན་མས། སྣུམ་འཁོར་གྱི་མིང་ཐོ་མ་སྤོ་བར་ཉིནམ་15བྱིན་ཞིནམ་ལས་ཉིནམ་རེ་ལུ་200དངུལ་ཀྲམ་100རེ་ཕོགཔ་སྦེ་ཨིན་མས། དེ་གུ་སྣུམ་འཁོར་བཙོང་མི་འདི་གིས་མིང་ཐོ་གུ་སྣུམ་འཁོར་གསརཔ་ཉོ་མ་ཆོགཔ་སྦེ་བཞགཔ་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གནད་འདི་དང་འཁྲིལཝ་ད་ཧེ་མ་སྣུམ་འཁོར་གྱི་མིང་ཐོ་སྤོ་སོར་དང་འབྲེལ་བའི་སྟབས་མ་བདེཝ་ཐོན་ཐོན་ས་དེ་ཡོདཔ་སྦེ་ཨིན་མས། ཨིན་རུང་སྤྱི་ལོ་2021ལུ་200མ་ཕོག་པའི་བཞག་སྟེ་བྱིན་པའི་ཁར་སྣུམ་འཁོར་གྱི་མིང་ཐོ་སྤོ་ནིའི་དོན་ལས་ཡོངས་འབྲེལ་གྱི་ལམ་ལུགས་ཅིག་ཡང་བཟོ་ནུག། ཏེ་ལོ་འདི་ནང་ར་སྣུམ་འཁོར་གྱི་ཇོ་བདག་88000ལྷགཔ་ཅིག་གིས་སྣུམ་འཁོར་གྱི་མིང་ཐོ་ཚུ་སྤོ་ཡོདཔ་ད་མིང་ཐོ་སྤོ་སོར་ཡང་མཐོ་ཤོས་ར་ཐིམ་ཕུག་ལུ་འབད་ནུག། དེ་གི་ཧེ་མ་སྤྱི་ལོ་2018དང་2021གི་བར་ན་སྣུམ་འཁོར་གྱི་མིང་ཐོ་སྤོ་མི་གྱངས་ཁ་འདི་6000ལྷགཔ་ཅིག་ར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ལས་འགོ་དཔོན་ཚུ་གིས་བཤད་མི་ནང་དེ་ལས་ཚུར་གྱངས་ཁ་འདི་ཡར་སེང་འགྱོ་སྟེ་ཡོད་ཟེར་ཨིནམ་ད་གཞེས་ཧིང་སྣུམ་འཁོར་7000ལྷགཔ་ཅིག་མིང་ཐོ་སྤོ་ཡོདཔ་ད་ན་ཧིང་མིང་ཐོ་སྤོ་མི་སྣུམ་འཁོར་8000མ་ལངམ་ཅིག་ཐོན་ནུག། དུས་ཅི་ད་ལྟོ་ཚུན་ཚོད་ར་སྣུམ་འཁོར་3500ལྷགཔ་ཅིག་མིང་ཐོ་སྤོ་ཡོདཔ་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ལས་འགོ་དཔོན་ཚུ་གིས་བཤད་མི་ནང་ད་ལྟོ་བར་ན་ཡང་མི་ཚུ་གིས་སྣུམ་འཁོར་ཚུ་བཙོང་སྟེ་འབད་རུང་མིང་ཐོ་མ་སྤོ་བར་བཞག་མི་འདུག་ཟེར་ཨིན་མས། ཁོ་གིས་སླབ་མི་ནང་སྣུམ་འཁོར་ཉོ་མི་ཚུ་གིས་ཡིག་ཆ་ཚུ་དུས་ཚོད་ཁར་བསྐྱར་གསོ་འབད་དོ་ཡོདཔ་ལས་སྣུམ་འཁོར་གྱི་མིང་ཐོ་མ་སྤོ་མི་ཚུ་བདག་འཛིན་ཚུགས་པར་ལཱ་ཁག་འདུག་ཟེར་ཨིན་མས། ད་རེས་རྒྱལ་ཁབ་ནང་སྣུམ་འཁོར་188,000ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། མི་སྡེ་ལས་ཚོགས་ཅིག་ཨིན་མི་ལྷག་བསམ་གྱིས་ཏེ་ད་རེས་ཐིམ་ཕུག་རྒྱལ་གཉེར་ཁང་ལུ་སྦེ་ཏེ་ད་ལྟོ་ཚུན་ཚོད་ནད་གཞི་ཨེཆ་ཨའི་ཝི་ཨེཌསི་ལུ་བརྟེན་ཏེ་སྦེ་ཚེ་འདས་སོང་ཡོད་མི་ཚུ་གི་དོན་ལུ་International AIDS Candlelight Memorial Day ཟེར་རྗེས་དྲན་གྱི་ཉིནམ་འདི་བརྩི་སྲུང་འབད་ཡོདཔ་ཨིན། ཏེ་ཉིནམ་འདི་ཁར་རྒྱལ་གཉེར་ཁང་དང་ཟངས་ལི་ཁང་གི་མི་སེར་ཚུ་བརྩིས་ཏེ་ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་ཨེཆ་ཨའི་ཝི་ཨེཌསི་གི་སྐོར་ལས་གོ་བརྡ་ཚུ་སྤེལ་ནུག། ད་རུང་ཨེཆ་ཨའི་ཝི་ཨེཌསི་དང་ཏེ་ཧེ་པ་ཊའི་ཊིསི་བི་དང་སི་ཏེ་དེ་ལས་སེམས་ཀྱི་ཏེ་བརྟག་དཔྱད་འབད་ནི་གི་དང་འདོད་ཡོད་མི་ཚུ་ལུ་བརྟག་དཔྱད་ཡང་འབད་ནུག། ཏེ་ལྷག་བསམ་དང་འཁྲིལཝ་ད་རྒྱལ་ཁབ་ནང་ལུ་ནད་གཞི་ཨེཆ་ཨའི་ཝི་ཐོབ་མི་གི་གྱངས་ཁ་འདི་ལོ་ལྟར་བཞིན་དུ་50དེ་རེ་གིས་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་12པ་ཚུན་ཚོད་ལུ་རྒྱལ་ཁབ་ནང་ལུ་ནད་གཞི་ཨེཆ་ཨའི་ཝི་ཐོབ་སྟེ་ཡོད་མི་མི་700ལྷགཔ་ཅིག་ཡོདཔ་ཨིན་མས། ཏེ་ང་བཅས་ར་ཨེཆ་ཨའི་ཝི་ལས་བརྟེན་ཏེ་གིས་སྦེ་ཏེ་ཨེཌསི་ལུ་འགྱུར་ཞིནམ་ལས་སྦེ་ཏེ་ཚེ་འདི་ལས་འདས་སོང་མི་འདི་ཚུ་ལུ་ཏེ་ང་བཅས་ར་ད་རེས་ཀྱི་ཉིནམ་འདི་ནང་ལུ་ཏེ་ཁོང་ལུ་ཆ་ཁྱབ་ལུ་སྨོན་ལམ་བཏབ་ནི་གི་ཉིནམ་ཅིག་ཨིན་ཟེར་ཞུ་གེ་ལགས། ཏེ་དེ་བཟུམ་སྦེ་ང་བཅས་ར་གི་འཛམ་གླིང་ནང་ལུ་རུང་མཁས་མཆོག་འདི་ཚུ་ཌོག་ཊར་སའིན་ཊིསཊ་འདི་ཚུ་དེ་ལས་དེ་བཟུམ་སྦེ་དེ་ལས་ཏེ་རི་སར་ཅརསི་འདི་ཚུ་འདི་ཚུ་གིས་ཏེ་རུང་ཏེ་ཨེཆ་ཨའི་ཝི་གི་ནང་ལུ་གནམ་མེད་ས་མེད་ཁོང་གིས་ཏེ་སྔོན་མ་གི་སྐབས་ལས་ར་གདོང་ལེན་འབད་ཞིནམ་ལས་སྦེ་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་ནུག་ཟེར་ཞུ་གེ་ལགས། ཏེ་ཨ་ནི་འབདཝ་ད་ལུ་ད་རེས་ཀྱི་ཉིནམ་འདི་ཅིག་ ཏེ་ཨ་ནི་ཁོང་ཆ་ཁྱབ་ཨ་ནི་བཟུམ་མའི་གི་ཚེ་ལས་འདས་ཡར་སོང་མི་འདི་ཚུ་བྱོན་སོང་མི་འདི་ཚུ་ལུ་ཡང་ཏེ་ཁོང་ཆ་ཁྱབ་ལུ་ད་རིས་ང་བཅས་ཀྱིས་བཀའ་དྲིན་དགའ་ཚོར་བསམ་སྟེ་གིས་སྦེ་ཏེ་ཁོང་ར་ཨ་ནི་སྦེ་ཡར་སོང་སྟེ་འབད་དེ་འབད་རུང་ར་ཏེ་ད་རིས་ང་བཅས་སྡོད་མི་འདི་ཚུ་སྨན་བཅོས་རྐྱབ་སྟེ་འབད་རུང་ག་ཅི་ར་འབད་དེ་འབད་རུང་ར་ཏེ་སྟབས་བདེ་ཏོག་ཏོ་བཟོ་མི་འདི་ཅིག་ཁོང་ཆ་ཁྱབ་ཨིན་མས། ཏེ་ཁོང་ལུ་བཀའ་དྲིན་དགའ་ཚོར་དང་ཞིབ་འཚོལ་འབད་ནི་གི་ཉིནམ་ཅིག་ཨིན་ཟེར་ཞུ་གེ་ལགས། ད་རིས་ཀྱི་ཉིནམ་འདི་ལགས། ད་རིས་ཀྱི་ཟླཝ་འགོ་བཙུགས་ཁམས་ལུ་ཏེ་བུམ་ཐང་ཆུ་སྨད་རྒེད་འོག་ནང་ལུ་ཕགཔ་གི་ནད་གཞི་ཨེཕ་རི་ཀཱན་སུ་ཝའིན་ཕི་བར་ཐོན་ཡོད་མི་འདི་བཀག་ཚུགས་ཏེ་ཡོདཔ་ཨིན་མས། ཏེ་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ལས་འགོ་དཔོན་ཅིག་གིས་བཤད་མི་ནང་སྤྱི་ཟླ་འདི་གི་སྤྱི་ཚེས་7གྱི་ཚེ་ཏེ་ཆུ་སྨད་ཀྱི་མི་སེར་ཚུ་གིས་རི་ཕག་གསུམ་ཤི་ཡོདཔ་སྦེ་མཐོང་ནུག་ཟེར་ཨིན་པས། ཏེ་དེ་འབདཝ་ལས་པད་ཚལ་ཚུ་བསྡུ་སྟེ་སྦེ་བརྟག་དཔྱད་འབདཝ་ད་ལུ་རི་ཕག་གི་རོ་གསུམ་ཆ་རའི་གུ་ལུ་ཨེཕ་རི་ཀཱན་སུ་ཝའིན་ཕི་བར་ཟེར་མི་ནད་གཞི་འདི་ཐོབ་སྟེ་ཡོདཔ་སྦེ་ཐོན་ནུག། ཏེ་དེ་འབདཝ་ལས་ཕགཔ་གི་རོ་ཚུ་ཡང་ཏེ་ལམ་ལུགས་དང་འཁྲིལ་ཏེ་བཀོ་ཡོདཔ་ཨིན་མས། ཏེ་དགེ་ལེགས་ཕུག་ལུང་ཕྱོགས་སྒོ་ནོར་སྨན་ཁང་གིས་འགོ་ཁྲིད་འབད་དེ་ཏེ་ཞིབ་དཔྱད་འབདཝ་ད་ལུ་ཕགཔ་ཚུ་ཡང་སྤྱི་ཟླ་2པའི་གི་ནང་ལུ་ཤི་ཤུལ་བཟུམ་ཅིག་ཡོདཔ་སྦེ་མཐོང་ནུག། ཏེ་མ་གཞི་ཨེཕ་རི་ཀཱན་སུ་ཝའིན་ཕི་བར་ཟེར་མི་འདི་སེམས་ཅན་ལས་ཏེ་མི་ལུ་མི་འབུ་དོ་ཡོད་རུང་ཞིབ་དཔྱད་འབད་བའི་སྐབས་མི་ལ་ལུ་ཅིག་གིས་ཕགཔ་ཤི་ཤུལ་གྱི་ཏེ་ཤ་ཚུ་ཟ་ཡོདཔ་སྦེ་ཐོན་ཡོདཔ་ཨིན་མས། ཏེ་ནད་གཞི་འདི་ག་དེ་སྦེ་སྤེལ་དོ་ཡོདཔ་ཨིན་ན་དང་ཏེ་དེ་བཀག་ནི་གི་ཐབས་ལམ་ཚུ་གི་སྐོར་ལས་ང་བཅས་ཀྱི་རྒྱལ་ཡོངས་སྒོ་ནོར་འཕྲོད་བསྟེན་ལྟེ་བའི་གི་འགོ་འཛིན་དྲུང་འཚོ་སངས་རྒྱས་རིན་ཆེན་དང་ཏེ་ད་རིས་བུམ་ཐང་ལུ་ཡོདཔ་ལས་བརྟེན་ཏེ་སྦེ་ཏེ་ཁོ་དང་གཅིག་ཁར་ཡོངས་འབྲེལ་གྱི་ཐོག་ལས་འབྲེལ་བ་འཐབ་སྟེ་སྦེ་ཏེ་དངོས་མཐོང་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ལགས་སོ། ད་དྲུང་འཚོ་ལེགས་ཤོམ་སྦེ་གསན་ཚུགསཔ་འདྲཝ་ཅིག་འབད་བ་ཅིན་ད་བརྒྱུད་ལམ་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དང་པ་ར་ད་རིས་ཚུན་ཚོད་ཀྱི་ནང་འཁོད་ལུ་ཏེ་ང་བཅས་ད་བུམ་ཐང་རྫོང་ཁག་ནང་ལུ་ཏེ་ཕགཔ་གི་ནད་གཞི་འདི་ཏེ་ཐོན་ཡོད་པའི་གི་ཏེ་ད་སྙན་ཞུ་ཐོན་ར་མ་ཐོན་མས་ལགས། ཏེ་ཨིན་རུང་ཏེ་ད་རིས་ད་ཐོན་པའི་སྒང་ལས་ཏེ་ང་བཅས་ར་ད་ཕྲང་ཕྲང་ར་ཏེ་རི་ཕག་ཚུ་ལུ་ཏེ་ཐོབ་སྟེ་འདུག་ཟེར་ཟེརཝ་ད་ལུ་ཏེ་ཨ་ཙི་ཅིག་ད་གནས་སྟངས་གཞན་དང་ཕྱདཔ་ད་ལུ་མ་འདྲཝ་ཅིག་སྦེ་འདུག་པ་ལགས། ཏེ་ཨ་ནི་ཏེ་ང་བཅས་རི་ཕག་ཚུ་ལུ་ཏེ་ནད་གཞི་འདི་ག་དེ་སྦེ་ཏེ་ཐོན་ཡར་སོཔ་ཨིན་ན་ཏེ་ནཱ་བུ་གིས་བརྟག་དཔྱད་འབདཝ་ད་གྲུབ་འབྲས་འདི་ཚུ་ཏེ་ག་དེ་སྦེ་ར་ཐོབ་ཅི་ག་ཨ་ནི་ཅིག་གསུང་གནང་ལགས། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། གོ་སྐབས་གནང་མི་འདི་ལུ། ཏེ་གཉིས་པ་ར་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་གཟིགས་པ་ལེགས་སོ་དང་ཏེ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་ལྟོ་གི་ཐད་ཁར་ལྷོདཔ་ད་ལུ་འདི་ང་བཅས་ར་ཨེཕ་རི་ཀཱན་སུ་ཝའིན་ཕི་བར་ཟེར་མི་འདི་ཏེ་རི་དྭགས་ཀྱི་ཕགཔ་ཚུ་ནང་ཐོན་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་དབྱེ་ཞིབ་འབད་བལྟཝ་ད་ལུ་ཏེ་ནད་གཞི་འདི་ལས་བརྟེན་ཏེ་གིས་སྦེ་ཏེ་རི་ཕག་ཧ་ལམ་11དེ་ཅིག་ཤི་བའི་གི་ཏེ་རོ་ཚུ་ཡང་ཐོབ་སྟེ་ཏེ་འདི་ནང་ལས་པད་ཚལ་ཚུ་བསྡུ་ལེན་འབད་ཏེ་དབྱེ་ཞིབ་འབད་བལྟཝ་ད་ལུ་ཏེ་ཨེཕ་རི་ཀཱན་སུ་ཝའིན་ཕི་བར་ལས་བརྟེན་ཏེ་ཤི་རྐྱེན་བྱུང་བྱུངམ་ཨིནམ་འདི་ང་བཅས་ཀྱིས་ངོས་འཛིན་འབད་ཚུགས་ཅི་ཟེར་ལགས། ཏེ་འབད་ས་ཅིག་རུང་ཏེ་ད་ལྟོ་ཟླཝ་འགོ་བཙུགས་ཁམས་ཏེ་ཐོན་ནི་འདི་གིས་ཏེ་དབྱེ་ཞིབ་ཚུ་འབད་ག་ར་ཡོད། ཏེ་རྒྱུ་མཚན་ག་ཅི་ལས་བརྟེན་ཏེ་ཏེ་ང་བཅས་ནད་གཞི་འདི་རི་དྭགས་ཀྱི་ཕགཔ་ནང་ལུ་ཐོན་ཐོནམ་ཨིན་ན་འདི་ཏེ་ངེས་ཏིག་སྦེ་ད་ལྟོ་ཞུ་མི་ཚུགས་པས་ཟེར། ཨིན་དེ་འབད་ས་ཅིག་རུང་འདི་མར་ལུང་ཕྱོགས་ཀྱི་ཡིག་ཚང་དང་ཏེ་རྫོང་ཁག་གི་ཡིག་ཚང་ཏེ་འདི་དང་འདྲཝ་སྦེ་ང་བཅས་ར་ནགས་ཚལ་ལས་ཁུངས་ཀྱི་འགོ་དཔོན་དེ་ལས་ང་བཅས་ར་འབྲུག་སོ་ནམ་དང་བཟའ་བཅའ་དང་སྨན་རིགས་ཀྱི་དབང་འཛིན་གྱི་འགོ་དཔོན་ཚུ་ག་ར་མཉམ་འབྲེལ་གྱི་ཐོག་ལས་སྦེ་ད་ལྟོ་ཕྱག་ལཱ་གནང་མི་ག་ར་ཡོད་ཟེར་ཞུ་ནི་ལགས། ལགས། ད་དྲུང་འཚོ་ཏེ་གཅིག་འདི་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་འབད་བ་ཅིན་ཏེ་ཕགཔ་བྱི་12 13དེ་ཅིག་ཏེ་ད་ནད་གཞི་འདི་ཐོབ་ཡོད་པའི་ཏེ་ད་གསུངས་ཏེ་འདུག། ད་ཨིན་རུང་ཏེ་ནཱ་ལས་ཕར་ཏེ་ད་རུང་ཏེ་ད་རྒེད་འོག་ཉེ་འདབས་ཀྱི་རྒེད་འོག་དང་ཏེ་ས་གནས་ནང་ལུ་ར་ཏེ་ནད་གཞི་འདི་ད་རི་ཁ་ལས་ཕར་སྦེ་འབདཝ་ད་ལུ་གནམ་མེད་ས་མེད་ད་ཁྱབ་སྤེལ་འགྱོ་འགྱོཝ་བཟུམ་སྦེ་ཏེ་ད་ང་བཅས་ཀྱི་ཉེན་ཁ་ཡང་འདུག་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་གཞན་མ་ཤི་བར་ཡོད་མི་གི་ཕགཔ་ཏེ་ད་རུང་ལེ་ཤ་ཅིག་ལུ་ར་ཏེ་ནད་གཞི་འདི་ཐོབ་ནི་གི་ཉེན་ཁ་འདི་ཚུ་ག་དེ་སྦེ་ར་མཐོངམ་མས་ལགས། ད་ཨ་ནི་ནད་གཞི་འདི་གནམ་མེད་ས་མེད་ཁྱབ་སྤེལ་ཤུགས་སྦེ་འགྱོ་མི་གི་ནད་གཞི་ཅིག་ཨིནམ་ལས་བརྟེན་ཏེ་གིས་ཏེ་ཁྱབ་སྤེལ་འགྱོ་ནི་གི་ཉེན་ཁ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་ཡང་ང་བཅས་ཀྱིས་ད་ལྟོ་དབྱེ་ཞིབ་འདི་འབད་བལྟ་བའི་སྒང་ལུ་ཏེ་ད་བུམ་ཐང་རྫོང་ཁག་ནང་འབད་རུང་ཡང་ཏེ་གཡུས་ཚན་གཉིས་ནང་རྐྱངམ་ཅིག་དོམ་དཀར་དང་ཉི་མ་ལུང་གི་གཡུས་ཚན་ནང་ལུ་རྐྱངམ་ཅིག་ཏེ་ཤི་རྐྱེན་བྱུང་བྱུང་བའི་གི་སྙན་ཞུ་ཚུ་ཨ་ནི་སྦེ་ཐོབ་ཅི་ཟེར་ཞུ་ནི་ལགས། ཏེ་གཞན་མི་ང་བཅས་ཕར་བུམ་ཐང་སྡེ་བཞི་གི་རྒེད་འོག་བཞི་ཏེ་འདི་ནང་ལུ་སྤྱི་འོག་དང་གཡུས་མ་ལྷོདཔ་བཟུམ་ཅིག་ཡོད་པའི་ནང་ལས་ཏེ་ད་ལྟོ་ག་ཏེ་ཏེ་ཤི་རྐྱེན་བྱུང་བྱུངམ་གི་སྙན་ཞུ་མ་ལྷོད། ཏེ་ཨིན་དེ་འབད་ས་ཅིག་རུང་ང་བཅས་ཞུ་དོ་བཟུམ་སྦེ་ང་བཅས་ར་དབྱེ་ཞིབ་འབད་མི་མཉམ་འབྲེལ་སྡེ་ཚན་ཚུ་གིས་སྦེ་ཏེ་ད་ལྟོ་དབྱེ་ཞིབ་འབད་ག་ར་ཡོད་ཟེར་ཞུ་ནི་ལགས། ལགས། ད་ནཱ་ད་དྲུང་འཚོ་གིས་མཁྱེན་ལགས། ད་ང་བཅས་ར་ད་གཡུས་སྒོ་ཁ་ལས་ཕར་སོ་ནམ་གྱི་ལཱ་འབད་མི་འདི་ཚུ་སྟབས་མ་བདེཝ་ཅིག་སྦོམ་ཤོས་ཅིག་འདི་ཏེ་ད་མི་དང་རི་དྭགས་སེམས་ཅན་གྱི་བར་ན་གི་སྟབས་མ་བདེཝ་འདི་ཏེ་འགྲན་འཛིང་འདི་ཨིན་པས་ལགས། ད་ཨིན་རུང་ཨ་ནི་བཟུམ་སྦེ་ཏེ་ང་བཅས་ར་ད་མང་ཤོས་ཅིག་གནོདཔ་བཀལ་མི་འདི་རི་ཕག་འདི་ཚུ་སྦེ་ཏེ་ད་གཡུས་ཚན་ཁ་ལས་ཕར་རི་ཕག་འདི་ཚུ་ནད་གཞི་ཐོབ་སྟེ་སྦེ་ཤི་དེས་ཟེར་བའི་སྒང་ལས་ད་གཅིག་འདི་ང་བཅས་ར་ད་སོ་ནམ་པ་འདི་ཚུ་ད་རི་ཕག་འདི་ཚུ་གིས་ལོ་ཐོག་ལུ་གནོདཔ་བཀལ་སྦེ་འབད་མི་ད་ཁོང་ར་ཨིནམ་ལས་བརྟེན་ཏེ་སྦེ་ཏེ་ཁོང་ལུ་ད་ནད་གཞི་འདི་ཐོབ་ཤེས་པ་ཅིན་ཏེ་ལེགས་ཤོམ་མས་ཟེར་ཏེ་མནོ་ ས་དེ་སྦེ་བཏང་སྟེ་དེ་ལས་ང་བཅས་ར་ད་རི་ཕར་འདི་ཚུ་ལུ་ལཱ་ཁག་སྦེ་ཏེ་ད་ཨ་ནི་བཟུམ་གྱི་ནད་གཞི་འདི་ཚུ་ད་སྤེལ་བཅུག་ནི་གི་ཉེན་ཁ་ཡང་འདུག་པ་ལགས། ཏེ་ཨ་ནི་འབདཝ་ད་ལུ་གལ་སྲིད་ཀྱིས་ཏེ་ང་བཅས་ར་མི་སེར་ཆ་ཁྱབ་ཀྱིས་ཨ་ནི་བཟུམ་གྱི་ལཱ་བྱ་རེ་འཐབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ནད་གཞི་སྤེལ་ནི་གི་ཉེན་ཁ་འདི་ཏེ་ཡོད་ར་ཡོདཔ་ལས་བརྟེན་ཏེ་སྦེ་དེ་ལུ་ཏེ་ང་བཅས་ར་ད་ནཱ་གི་ཁ་ཐུག་ལས་ཏེ་ད་ཁྲིམས་འདི་ཚུ་ཁྲིམས་ལུགས་འདི་ཚུ་ག་དེ་སྦེ་ར་ཡོད་ག་ཨ་ནི་ཅིག་གསུང་གནང་ལགས། ལགས་ལགས། ཏེ་མ་པ་ཨ་ནི་རི་དྭགས་ཀྱི་སེམས་ཅན་ནང་ལུ་ནད་གཞི་ཐོན་འབདཝ་ད་ལུ་ཏེ་ཚོད་འཛིན་འབད་ནི་བཀག་འཛིན་འབད་ནི་གི་ཁྱབ་དབང་འདི་ཏེ་ང་བཅས་ར་ནགས་ཚལ་ལས་ཁུངས་ལུ་ཨིན་ཟེར་ཞུ་ནི་ཨིན། ལགས་ལགས། ཏེ་ཨིན་རུང་ཏེ་ད་ལྟོ་ནཱ་སྒོ་བསྡམ་འབད་ནི་གི་ཏེ་ཁྱད་ཆོས་ང་བཅས་ར་སྒོ་ནོར་ལས་ཁུངས་ནང་ཡོད། ཏེ་ཨ་ནི་འབད་ནི་འདི་གིས་ཏེ་ད་ལྟོ་མཉམ་འབྲེལ་གྱི་ཐོག་ལས་སྦེ་ཏེ་ད་ཞིབ་དཔྱད་འབད་མི་འདི་འདི་ཨིན། ཏེ་ད་འདི་དང་བསྟུན་ཏེ་སྦེ་གི་ཁྲིམས་ལུགས་ད་ནཱ་གིས་གསུང་དོ་བཟུམ་སྦེ་ཏེ་ནད་འབུབ་རེ་ཕར་ཁྱབ་སྤེལ་བཏང་སྟེ་ད་ཕགཔ་གུ་ལུ་ནད་གཞི་འདི་ཟིན་བཅུག་སྟེ་དེ་ལས་བརྟེན་ཏེ་གིས་སྦེ་ཤི་རྐྱེན་རེ་བྱུང་བ་ཅིན་འདི་གི་ཁྲིམས་ལུགས་འདི་ག་དེ་སྦེ་ཡོད་ག་ཏེ་ང་ནཱ་གསལ་ཏེ་ར་ཞུ་དགོ་ལགས། ང་གིས་གནམ་མེད་ས་མེད་ཅིག་ང་ར་གི་ཁྱབ་དབང་ནང་མེན་འདི་གིས་ཏེ་གནམ་མེད་ས་མེད་མི་ཤེས་ཟེར་ཞུ་ནི་ལགས། ཏེ་འདི་འདི་རུང་ང་བཅས་ར་ནགས་ཚལ་ལས་ཁུངས་ཀྱི་འགོ་དཔོན་ཚུ་གིས་ཏེ་གོ་བརྡ་འདི་ལེགས་ཤོམ་སྦེ་ར་ཁོང་གིས་མཁྱེན། ཁོང་གིས་སྦེ་སྤྲོད་འོང་ཟེར་ཞུ་ནི་ལགས། ལགས་ལགས་ལགས། ཏེ་ད་ལྟོ་གི་འདི་ནང་ལུ་ད་གཙོ་བོ་ར་ཏེ་ང་བཅས་ར་ད་རི་དྭགས་སེམས་ཅན་ཚུ་ལུ་ཏེ་གནོདཔ་བཀལ་བའི་གི་ད་ཁྲིམས་ལུགས་འདི་མེན་པར་འབད་ཞིནམ་ལས་ད་ནད་གཞི་སྤེལ་ག་དེ་ཅིག་སྦེ་ཏེ་ནད་གཞི་སྤེལ་ནི་གི་ལག་ཆ་རེ་ཏེ་འཐབ་སྟེ་ཡར་སོང་བ་ཅིན་ཟེར་བའི་གི་ཏེ་ད་དྲི་བ་འདི་ཏེ་དེ་སྦེ་ཞུ་ཞུཝ་ཨིན། ཏེ་ཨིན་རུང་ཏེ་དུམ་གྲ་ཅིག་ཏེ་ང་བཅས་ར་ད་ནཱ་འགོ་དཔོན་གྱི་ཁ་ཐུག་ལས་ཏེ་ལན་གསུངམ་ད་ལུ་ཨ་ཙི་ཅིག་ཧིང་སངས་ས་ཅིག་མ་འགྱོ་བཟུམ་ཅིག་སྦེ་ཏེ་དེ་ར་འབད་རུང་ཏེ་ད་རིས་ད་དུས་ཚོད་ག་མིན་འདུག། ཏེ་དེ་གི་སྐོར་ལས་ཏེ་ནཱ་ལས་ཕར་ང་བཅས་ར་ད་གོ་བརྡ་འདི་ཚུ་ཏེ་ལེགས་ཤོམ་སྦེ་ར་ཏེ་སྤེལ་ཚུགས་པའི་གི་རེ་བ་ཡོད་ཡོད་ཟེར་ཞུ་ནི་ལགས། ད་ཨིན་རུང་ཏེ་ད་རིས་ནཱ་གིས་དུས་ཚོད་བཏོན་ཏེ་གིས་སྦེ་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཡོད། འཕྲོ་མཐུད་དེ་སྦེ་ར་གནས་ཚུལ་གཞན་ཚུ་རྒྱང་བསྒྲགས་ཞུ་གེ། བཀྲ་ཤིས་སྒང་ར་དྷི་རྒེད་འོག་ནང་ལུ་ཏེ་ཆུ་དང་ཝང་ཚོང་འབྲེལ་སོ་ནམ་ལས་རིམ་འདི་གིས་ཏེ་སྤྱི་ལོ་2019ལས་ཚུར་ཚོང་འབྲེལ་གྱི་ལཱ་ཚུ་ལེགས་ཤོམ་སྦེ་ར་འགྱོ་སྟེ་ཡོད་རུང་ཏེ་ད་རིས་སྐབས་ཅིག་ཆུ་དུང་དང་ཏེ་ཞིང་གི་ར་བ་ཚུ་མེདཔ་ཐལ་མི་ལུ་བརྟེན་ཏེ་སྦེ་ས་གཞི་དེ་སྟོངམ་སྦེ་བཞག་སྟེ་ཟླཝ་བཞི་དེ་ཅིག་ལང་དོ་ཡོདཔ་ཨིན་མས། ཏེ་མ་གཞི་ཏེ་ས་གཞི་དེ་ཚུ་གི་ནང་ལུ་སོ་ནམ་གྱི་ལཱ་འབད་མི་སྡེ་ཚན་གསུམ་གྱིས་འཇའ་གུ་མེདཔ་ཏེ་ཚོད་བསྲེ་མ་འདྲཝ་ཚུ་བཏབ་དོ་ཡོདཔ་ཨིན་མས། ཨེ་ཀར་16དེ་ཅིག་འབད་མི་ས་གཞི་དེ་ད་རེས་ནངས་པ་ཚལ་མ་གིས་སྤུབས་ཏེ་ཡོདཔ་མ་ཚད་སྔོ་ཚལ་ཤེལ་ཁྱིམ་ཚུ་ཡང་སྟོངམ་སྦེ་འདུག། ཏེ་ན་ཧིང་གནམ་བྱཱར་ཆུ་དུང་དེ་ཕྱགས་འབག་པའི་ཤུལ་ལུ་ལོག་སྟེ་བཙུགས་མ་ཚུགས་པས། དེ་བཟུམ་སྦེ་ཉིན་དྲོད་གློག་མེའི་ར་བ་གི་ཀཝ་ཚུ་ཡང་འགྱེལ་ཏེ་འདུག། ཏེ་རི་དྭགས་སེམས་ཅན་ཚུ་གིས་རྡོག་མ་བཏགས་ཆོག་ཆོག་སྦེ་ཡོད་མི་ཀོང་ཙེ་ཤིང་17000དེ་ཅིག་ཡང་མེདཔ་བཏང་ནུག། ལོ་གསུམ་དེ་ཅིག་གི་རིང་ཆུ་འདི་པམཔ་ལག་ལེན་འཐབ་སྟེ་བསྐྱལ་ཡི། དེ་གིས་ང་བཅས་ལུ་ཕན་ཐོགས་ཅི། ཨིན་རུང་ན་ཧིང་ཟླཝ་བརྒྱད་པའི་ནང་ཡུལ་དྭགས་རི་རོང་ཆུ་གི་ཆུ་དུང་འདི་མེདཔ་བཏང་དཔ་ལས་ཆུ་མེད་ནི་དེ་གིས་ཚོད་བསྲེ་གི་ལཱ་ག་ནི་ཡང་འབད་མ་ཚུགས། ཨ་མ་ལུ་ཡོད་མི་ཉིན་དྲོད་གློག་མེའི་ར་བ་འདི་ལོ་བཞི་དེ་ཅིག་གི་ཧེ་མ་བསྒོར་ཡི། ཨ་ནཱ་ཡོད་མི་འདི་ད་རིས་ལཱ་འབད་བཏུབ་པས། ཨིན་རུང་རི་ཕག་དང་བྱི་ཐུག་ཚུ་ནང་ན་འཛུལ་ཚུགས་པས། ཏེ་ལྕགས་ཀྱི་དྲ་མིག་གི་ར་བ་ཅིག་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས། ང་བཅས་ལུ་ཆུ་མ་ལང་པའི་དཀའ་ངལ་ཡོད་པའི་ཁར་རི་དྭགས་སེམས་ཅན་ཚུ་གིས་ཐོག་ཚུ་མེདཔ་བཏངམ་མས། ཏེ་ང་བཅས་ཀྱི་ཧོངས་ལས་དམངས་ཁ་ལུ་འཐུས་བཏབ་དགོཔ་ལས་ལཱ་ཁག་བཏང་དོ། འོང་འབབ་མེད་པའི་ཁར་འཐུས་བཏབ་དགོཔ་ལས་འཐུས་མི་ཚུ་ཡང་སེམས་མ་དགའ་བར་ཡོད། ད་རེས་ཞིང་ལཱ་འདི་གནས་སྟངས་སྐྱོ་དྲགས་ཅིག་ལུ་འགྱུར་ཏེ་ཡོད། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་བཀོད་མི་ནང་ཆུ་བརྟན་ཏོག་ཏོ་སྦེ་བཀྲམ་ཚུགས་ནི་གི་དོན་ལས་ཆུའི་རྐ་གསརཔ་ཅིག་བཏགས་བཞག་ཡི་ཟེར་ཨིན་མས། ཏེ་འགོ་དཔོན་ཚུ་གིས་ས་གཞི་དེ་ཁར་ལྟ་སྐོར་འབད་ཡོདཔ་ད་ད་རེས་ར་བ་བསྒོར་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ད་རུང་རྫོང་ཁག་གི་ཧོངས་ལས་ཚོང་འབྲེལ་སོ་ནམ་ལས་རིམ་འདི་ལོག་སྟེ་ལཱ་འབད་ནི་གི་དོན་ལས་དམངས་དང་གཅིག་ཁར་འཛོམས་འདུ་ཅིག་ཡང་རྐྱབ་ནི་གི་ལཱ་བཀོད་འདུག། ཏེ་ས་གནས་དེ་ཁར་ས་གཞི་བཟོ་ནི་དང་ཆུ་བཀལ་ནི་དེ་ལས་སྔོ་ཚལ་ཤེལ་ཁྱིམ་རྐྱབ་ནི་དང་ར་བ་བསྒོར་ནི་སོན་ཚུ་བཀྲམ་ནི་གི་དོན་ལས་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་དངུལ་ཀྲམ་ས་ཡ་དགུ་མ་ལངམ་ཅིག་འགྲོ་སོང་བཏང་ནུག། ཏེ་ས་གཞི་དེ་ཁར་སོ་ནམ་གྱི་ལཱ་འབད་མི་ཁལ་གཅིག་བདུན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། རྐང་འཁོར་མོ་ཊར་སའི་ཀལ་བཏང་མི་སྡེ་ཚན་ཅིག་གིས་ཏེ་ད་རིས་རྒྱལ་ས་ལུ་Distinguished Gentleman's Ride ཟེར་མི་གི་ལས་རིམ་འདི་འགོ་འདྲེན་འཐབ་ཡོདཔ་ཨིན། ཏེ་ལས་རིམ་འདི་འཛམ་གླིང་ནང་ལུ་གྲོགས་རམ་གྱི་ལས་རིམ་སྦོམ་ཤོས་ཅིག་ཨིནམ་ད་ཏེ་དེ་གིས་ཕོ་སྐྱེས་ཚུ་ལུ་ཐོབ་མི་པོརོསི་ཊེཊ་ཀེན་སར་དང་ཏེ་ཕོ་སྐྱེས་ཚུ་གི་སེམས་ཁམས་འཕྲོད་བསྟེན་གྱི་སྐོར་ལས་གོ་བརྡ་སྤེལཝ་མ་ཚད་མ་དངུལ་ཚུ་ཡང་བསྡུཝ་ཨིན་པས། ཏེ་ཁོང་ཆ་ཁྱབ་ཀྱིས་བསྡུ་མི་མ་དངུལ་དེ་པོརོསི་ཊེཊ་ཀེན་སར་བརྟག་དཔྱད་དང་སྨན་བཅོས་འབད་ནི་ཏེ་དེ་ལས་ཕོ་སྐྱེས་ཚུ་གི་སེམས་ཁམས་འཕྲོད་བསྟེན་གྱི་ཏེ་ལས་འགུལ་ཚུ་ནང་ལུ་བཏངམ་ཨིན་མས། ཏེ་དུས་ཅི་འཛམ་གླིང་ནང་འཁོད་ལུ་རྐང་འཁོར་བཏང་མི་འབུམ་གཅིག་དེ་ཅིག་གིས་ལས་རིམ་དེ་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་འབྲུག་ལུ་རྐང་འཁོར་བཏང་མི་ཁོང་80གི་གྲལ་ཁར་གཏོགས་ཏེ་དངུལ་ཀྲམ་འབུམ་གཉིས་མ་ལངམ་ཅིག་བསྡུ་ནུག། དར་དཀར་ནང་ལུ་ཏེ་རྒྱལ་རབས་ཅན་ཅིག་སྦེ་ཆ་བཞག་མི་གཙང་ཁ་མཚོ་འདི་སྐམ་དོ་ཡོདཔ་ཨིན་མས། ཏེ་ཧེ་མ་ས་གནས་ཀྱི་མི་སེར་དང་འབྲེལ་བ་ཡོད་པའི་ལས་སྡེ་ཚུ་གིས་མཚོ་འདི་ལོག་སོར་ཆུད་འབད་ནི་གི་དཔའ་བཅམ་སྟེ་སྦེ་ལཱ་ཚུ་འབད་དེ་ཡོད་རུང་ཕན་ཅིག་ཐོགས་མ་ཚུགསཔ་ཨིན་མས། ཏེ་དེ་འབདཝ་ལས་ཁ་ཙ་ཁ་ཉིནམ་མཚོ་འདི་ལོག་སོར་ཆུད་འབད་ཚུགས་པའི་གི་རེ་བ་བསྐྱེད་དེ་ཏེ་མཚོ་གི་ས་གོ་ནང་ལུ་མཚོ་སྨན་རྒྱལམོ་གི་སྐུ་འདྲ་ཅིག་བཞེངས་ནུག། ཏེ་ལོ་རྒྱུས་དང་འཁྲིལ་བ་ཅིན་མཚོ་འདི་ཧེ་མ་བོད་ལས་ཏེ་མཚོ་སྨན་མཎྜལ་བཟངམོ་ཟེར་མི་ཅིག་ས་གནས་འདི་ཁར་ལྷོད་པའི་གི་ཤུལ་ལུ་ཆགས་ཡོདཔ་སྦེ་བཤད་ནི་འདུག། ཧེ་མ་མཚོ་དེ་ནང་ལས་ར་རོ་ཚུ་བསད་ནི་དང་ར་བ་བསྒོར་ནི་དེ་ལས་མཚོ་ནང་ཆུ་བླུགས་ཏེ་སྦེ་ལཱ་ཚུ་འབད་ཡོདཔ་ཨིན་མས། ཏེ་ད་རེས་མཚོ་འདི་སྐམ་སྟེ་སྦེ་ཆུ་རྫབ་འདམ་རྫབ་ཆུང་ཀུ་ཅིག་ལུས་ཏེ་འདུག། དེ་འབདཝ་ལས་མཚོ་འདི་ལོག་སོར་ཆུད་འབད་ནིའི་དོན་ལུ་གཙང་ཁ་རྒེད་འོག་དང་དར་དཀར་ན་རྫོང་ཁག་བདག་སྐྱོང་དེ་ལས་མི་ངོམ་གཅིག་གིས་མཉམ་འབྲེལ་གྱི་ལས་རིམ་ཅིག་འགོ་བཙུགས་ནུག། ལས་རིམ་དེ་གིས་ཨིནཅི་42འབད་མི་མཚོ་སྨན་རྒྱལ་མོའི་སྐུ་ཅིག་དང་ཀླུ་བུམ་ཅིག་ཡང་བཞེངས་ཡོདཔ་ཨིན་མས། ཟེར་དེ་གིས་ཏེ་ད་ང་བཅས་ར་གི་ནཱ་གི་མཚོ་འདི་གི་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་ཡར་སོ་ནུག་ཟེར་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་ར་གི་ཁ་ཐུག་ལས་ད་དེ་སྦེ་འབད་བ་ཅིན་ཏེ་ད་མི་འཚམ་ནི་མས་ཟེར་ཏེ་ད་ང་བཅས་ནཱ་གཙང་ཁ་ནང་ལུ་ལས་རིམ་ཅིག་བཟོ་ང་ར་གིས་འགོ་འདྲེན་འཐབ་ཏེ་ད་མ་དངུལ་གྱི་བསྡུ་ལེན་འབད་ལགས། ཕར་དང་ཚུར་ལས་ཞལ་འདེབས་ཕང་ཏེ་ད་རྩི་རང་བླམ་གནས་བརྟན་རིན་པོ་ཆེ་མཆོག་དང་ཏེ་ང་བཅས་ར་གི་འབྲུག་ཆེན་སྒང་གི་ཏེ་ད་སྒྲུབ་དཔོན་རིན་པོ་ཆེ་མཆོག་གིས་རྒྱབ་སྐྱོར་གནངམ་ལས་བརྟེན་ཏེ་གིས་སྦེ། ང་བཅས་ཀྱི་གཡུས་སྒོ་དེ་ནང་ལུ་ཡིད་བཞིན་གྱི་ནོར་བུ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ནོར་བུ་དེ་རང་གིས་བྱི་དོར་བྱས་ཏེ་གིས་སྦེ་དེ་ནང་ལུ་གསོལཝ་བཏབ་ཕྱག་མཆོད་ཕུལ་དེ་སྦེ་འབད་དགོ། ནོར་བུ་ཡོད་ཟེར་བ་ཙམ་གྱིས་མི་འགྲུབ། ཅིག་དེ་དང་འདྲཝ་སྦེ་ད་རེས་ནཱ་མཚོ་སྨན་འདི་ང་བཅས་ར་གིས་གསོལཝ་བཏབ་མཆོད་ཕུལ་ཕྱག་འཚལ་སྐོར་ར་རྐྱབ་གསང་བསྒྲགས་བཏོན་ཁོང་ལུ་དགེ་བའི་གི་དེམ་ལེ་ཤ་ཡོད། དེ་སྦེ་དེ་འབད་བ་ཅིན་ང་བཅས་ར་ནཱ་ལུ་དེ་ལས་དངོས་གྲུབ་དེ་གནང་ཐག་ཆོད་ར་ཨིན་ཟེར་ཞུ་ནི། ས་གནས་ཀྱི་མི་ཚུ་གིས་ལོ་རྒྱུས་བཤད་མི་དང་འཁྲིལཝ་ད་མཚོ་སྨན་འདི་ཡང་གུ་རུ་རིན་པོ་ཆེ་གིས་བོད་ལུ་ས་གནས་ཀྱི་ཆོས་སོ་སོ་དམ་ལུ་བཏགས་པའི་སྐབས་བོད་ཀྱི་ས་གནས་གཙང་ཟེར་ས་ལས་བྱོག་འོངམ་ཨིནམ་སྦེ་བཤད་ཅི། མི་ཚུ་གིས་སླབ་མིའི་ནང་མཚོ་སྨན་འདི་ས་གནས་ནང་ལྷོད་དེ་གཙང་ཁ་མཚོ་ཆགས་པའི་གི་ཤུལ་ལུ་རྐྱངམ་ཅིག་གཡུས་ཀྱི་མིང་ཡང་གཙང་ཁ་ཟེར་བཏགས་ཡོདཔ་ཨིན་མས། གུ་རུ་རིན་པོ་ཆེ་བྱོན་སྦེ་ཕར་མཐའ་ནམ་མཁའི་རྫོང་ལུ་བཞུགས་སྦེ་ཕར་ལས་སྦེ་ནཱ་ལས་ནཱ་གི་མཚོ་སྨན་འདི་དམ་བཏགས། ནཱ་གི་གནས་བདག་གཞི་བདག་སྦེ་ནཱ་གི་གཡུས་དང་མཐའ་འཁོར་གྱི་གཡུས་ཚན་འདི་ཚུ་ག་ར་མོ་གིས་སྦེ་བདག་འཛིན་འཐབ་སྦེ་ད་ཨ་ནི་སྦེ་ད་དམ་བཏགས་སྦེ་གནང་གནངམ་ཨིན་ཟེར་ཨ་ནི་སྦེ་ཨིན་མས་པ་ལགས། མི་ཚུ་གིས་དེ་སྦེ་མཚོ་སྐམ་མི་འདི་གནམ་གཤིས་འགྱུར་བ་ལུ་བརྟེན་ཏེ་ཨིན་ཟེར་སླབ་དོ་ཡོད་རུང་ལ་ལུ་ཅིག་གིས་འབད་བ་ཅིན་མིའི་འབད་བཞག་ལུ་བརྟེན་ཏེ་ཨིན་ཟེར་བཤདཔ་ཨིན་མས། ཧེ་མ་འབད་བ་ཅིན་རུང་ང་ནཱ་འོང་མི་སྐབས་དེ་ལུ་འབད་བ་ཅིན་ཨ་ནི་མཚོ་འདི་གི་འོག་གི་རི་འདབས་དེ་གེ་ཛ་བཏབ་སྦེ་ཏེ་ཅིག་མར་ལས་ཟེར་མ་པ་ལས་མིན་ནུག་ལགས། རི་འབད་རུང་དེ་སྦེ་ར་ལས་སྦེ་གེ་ཛ་འབད་རུང་དེ་སྦེ་ར་ལས་སྦེ། ཏེ་ཨ་ནི་བར་སྐོར་ཅིག་ལས་ད་ལོ་དྲུག་བདུན་དེ་ཅིག་ཡར་སོ་ཡི་ལགས། ནཱ་གི་ཐོག་ལུ་སྐྱོན་ཕོག་སྟེ་གིས་ལྕགས་ཐག་འདི་བསྒོར་ད་ཞིནམ་ལས་ཏེ་དེ་ལས་མཚོ་འདི་མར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 ་ར་སྐམ། ཏེ་དེ་ལས་ཉ་འདི་ཚུ་དེ་ནང་ལས་ལ་ལུ་གིས་ཨརཝ་རྐྱབ་པ་ལ་ལུ་གིས་བསད་ཟ་སྦེ་ཏེ་ཉ་ཡང་རྫོགས་སོ་ཏེ་པ། སྒོ་སྦེ་སྦེ་འབདཝ་ད་འདི་ཨ་ནི་ཨ་ཙི་བཙོག་པ་བཞུ་བཞུཝ་བཟུམ་སྦེ་ར་ཚོར་ཡི་ལགས། ང་བཅས་ར་གིས་ད་བཙོག་པ་བཞུ་ཡང་བཞུ་བཞུཝ་འོང་། ཧེ་མ་ཏེ་ད་ནོར་སེམས་ཅན་འདི་ཚུ་འཁྱམས་ས་ག་ར་འདི་ནང་སྦེ་མི་གིས་འདི་ནང་ད་ལ་ལུ་ཅིག་གིས་འདི་ཨ་ནི་སྦེ་གོ་ལ་འདི་ཚུ་ཡང་འཁྱུ་འཁྱུ་ཏེ་ཚོགས་འཁོར་རེ་རྐྱབ་སྟེ་རྩིབ་མའི་འདི་ནང་རྩིག་རྩབ་རྩོབ་བཏང་སྟེ་ཨ་ནི་སྦེ་སྡོད་ནུག་པ་ལགས། ཏེ་ཨ་ནི་གིས་སྦེ་ཨིནམ་སྨོ་ཟེར། ང་བཅས་མཚོ་འདི་ལེགས་ཤོམ་ཅིག་ཡར་སོང་པ་ཅིན་མར་གྱི་ཆུའི་རྐ་འདི་ཚུ་ད་ཨ་རྟག་ཧ་ལུགས་སུ་སྦེ་འགྱོ་ནི་གི་ཏེ་རེ་བ་དང་སྨོན་ལམ་ཡང་ཡོད་ཟེར་ཞུ་ནི་ལགས། ཏེ་དེ་ལས་ཕར་འདི་འབད་རུང་ང་བཅས་རའི་ལྟ་བཤལ་པ་འབད་རུང་ཏེ་ད་ཕར་མཐའ་གནམ་གྱི་རྫོང་འདི་བརྒྱུད་འབྲེལ་འདི་ང་བཅས་ནཱ་གཙང་ཁ་སྤྱི་འོག་ལས་འཐབ་དགོ་ནི་གི་འབད་ནི་གི་ལགས། ཏེ་ད་ང་བཅས་ར་འདི་ཏེ་གཙང་ཕར་མཐའ་གནམ་གྱི་རྫོང་ཁག་དང་འབྲེལ་བ་ནཱ་གི་གཙང་ཁ་གི་མཚོ་འདི་ད་ང་བཅས་ར་གིས་ཧེ་མ་ལས་བྱིན་གྱིས་བརླབས་བརླབས་པའི་གུ་རུ་གིས་བྱིན་གྱིས་བརླབས་པའི་མཚོ་ཅིག་འབད་ནི་གི་དེ་ལས་ཏེ་ང་བཅས་ར་ལུ་ལྟ་བཤལ་པ་ལུ་འབད་རུང་གནམ་མེད་ས་མེད་ཅིག་ལེགས་ཤོམ་ཅིག་འགྱོ་འོང་ཟེར་བའི་རེ་བ་ཨིན་ལགས། སྤྱི་ལོ་2022ཀྱི་སྙན་ཞུ་ཅིག་དང་འཁྲིལཝ་ད་རྫོང་ཁག་དེ་ནང་ལུ་མཚོ་21ཡོདཔ་ཨིནམ་ད་དེ་ནང་ལས་མཚོ་བདུན་སྐམ་ཡོདཔ་ད་གཞན་མི་དྲུག་སྐམ་ས་ས་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ནང་ལས་པདྨ་ཚེ་དབང་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རིས་ནངས་པ་འགོ་འདྲེན་འཐབ་པའི་བསྒང་ཡོད་མི་BOB བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཏེ་ད་རིས་RTCFC དང་BFF ཨེ་ཀ་ཌེ་མི་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ནུག། ཏེ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་གིས་རྩེད་ཐང་ནང་སྦེ་རྩེད་འགྲན་འབད་བའི་གི་སྐབས་གོལ་གཅིག་དང་ཀླད་ཀོར་སྦེ་RTCFC འདི་ཕམ་སོཔ་ཨིན་མས། ཏེ་གནངས་ཚེ་འབད་བ་ཅིན་རྩི་རང་ལུ་རྩི་རང་FC དང་བསམ་རྩེ་FC གི་བར་ན་ལུ་རྩེད་འགྲན་འབད་ནི་གི་ལས་རིམ་འདུག། ཏེ་རྒྱལ་ཁབ་ནང་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་རྒྱལ་ཁབ་ནང་འཁོད་ལས་སྡེ་ཚན་10གྱིས་དོ་འགྲན་འབད་དོ་ཡོདཔ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྤྱི་ལོ་2021ལས་ཚུར་སྣུམ་འཁོར་གྱི་མིང་ཐོ་སྤོ་མི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ད་རིས་ཀྱི་ཟླཝ་འགོ་བཙུགས་ཁམས་ལུ་བུམ་ཐང་ཆུ་སྨད་རྒེད་འོག་ནང་ལུ་ཕགཔ་གི་ནད་གཞི་ཨེཕ་རི་ཀཱན་སུ་ཝའིན་ཕི་བར་ཐོན་ཡོད་མི་འདི་བཀག་ཚུགས་ཏེ་ཡོདཔ་ཨིན་མས། BOB བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རིས་BFF ཨེ་ཀ་ཌེ་མི་FC གིས་གོལ་1 བཙུགས་ཏེ་སྦེ་RTC FC ལས་རྒྱལ་ཁ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ག་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ག་ཚུ་ནང་ལུ་རླུང་འཚུབ་འཕུ་ནི་དང་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀེཤ་སོ་ཊིང་འཕྲུལ་ཆས་དང་BPS C6་ཀྲམ་པེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་17421857དང་17690728་ཡང་ཅིན་གློག་འཕྲིན་ཁ་བྱང་procurement.mailinglist@bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐང་ཕོ་ཆུ་ལྡུམ་ར་དགེ་འདུན་གཞི་རིམ་སློབ་གྲྭ་ལྟེ་བ་གིས་གསལ་བསྒྲགས་འབད་མི་ནང་རང་ཟླ་བཞི་པའི་ཚེས་14ལས་འགོ་བཟུང་ཉིན་གྲངས་བདུན་གྱི་རིང་སྤུངས་ཐང་ཕོ་ཆུ་ལྡུམ་ར་སློབ་གྲྭ་ལྟེ་བའི་ཚོགས་ཁང་ཆེན་མོའི་ནང་འབུམ་སྡེ་སློབ་དཔོན་སྐུ་བགྲེས་ཟླ་བ་རྒྱལ་མཚན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་200ལྷག་ཙམ་གྱིས་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསག་ནི་དང་འབྲེལ་སྒྲོལ་མའི་མདོས་དེ་ལས་སྦྱིན་བདག་རང་སོའི་ལོ་ཁམས་དང་བསྟུན་པའི་སྐུ་གླུད་དམིགས་བསལ་དུ་སློབ་དཔོན་གྱི་ཞབས་ལས་མི་མང་ཡོངས་ལུ་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཚུ་གནང་ནི་ཨིནམ་ད་ཉིནམ་མཇུག་ལུ་གཤིན་པོ་དང་གསོན་པོ་གཉིས་ཆར་གྱི་དོན་ལུ་རིམ་གྲོ་དང་དགེ་རྩ་ལུ་དམིགས་ཏེ་བདེ་མཆོག་ཞི་བའི་སྦྱིན་སྲེག་དང་རྒྱབ་ཆོག་བཅས་གནང་ནིའི་ལས་རིམ་ཡོདཔ་ལས་དད་ལྡན་ཕོ་མོ་ཡོངས་ཀྱིས་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཆེན་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉིནམ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉིནམ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་བཞི་པའི་ཚེས་11ལས་15་སྤྱི་ཟླ་ལྔ་པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་བཟའ་བཅའི་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་31ལས་རིན་བསྡུར་ཁང་ཚུ་སྒོ་ཕྱེ་འོང་ཟེར་ཨིནམ་ད་འབྲེལ་ཡོད་སོ་ནམ་པ་ཚུ་གིས་རང་སོའི་སོ་ནམ་ཐོན་སྐྱེད་ཚུ་རིན་བསྡུར་གྱི་དོན་ལུ་སྤྱི་ཟླ་12པ་ཚུན་འབག་འོང་གནང་ཟེར་ཨིན་མས། དེ་བཟུམ་སྦེ་ཐོན་སྐྱེད་ཀྱི་གོང་ཚད་ལེགས་ཤོམ་སྦེ་ཐོབ་ཐབས་ལུ་ཐོན་སྐྱེད་གསལ་ཞིནམ་དང་སོ་སོ་ཕྱེ་མི་དེ་ལས་ལེགས་ཤོམ་ཚུ་འབག་འོང་གནང་ཟེར་ཨིནམ་ད་ག་ར་གིས་མཉམ་འབྲེལ་འབད་གནང་འོང་མནོ་བའི་རེ་བ་ཡོད་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བུམ་ཐང་རྫོང་ཁག་ཆུ་སྨད་རྒེད་འོག་ནང་ལུ་ཨེ་ཕི་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ཡང་རི་ཕག་ཤི་ཡོད་པའི་སྙན་ཞུ་ལྷོད་པའི་ཤུལ་ལས་སྤྱི་ཟླ་ལྔ་པའི་སྤྱི་ཚེས་7གྱི་ཚེ་ཤེས་རྟོགས་བྱུང་ཡོདཔ་ད་རྒྱལ་ཁབ་ནང་ཨེ་ཕི་རི་ཀཱན་སུ་ཝའིན་ཕི་བར་དེ་རི་ཕག་ལུ་ཐོབ་ཡོད་མི་དེ་འགོ་དང་པ་ཨིན་ཟེར་ཨིན་མས། ཏེ་ནད་གཞི་དེ་འཇམ་ཏོག་ཏོ་སྦེ་འབོ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་བྱུང་ནིའི་ཉེན་ཁ་ཡང་ཡོད་ཟེར་ཨིནམ་ད་ནད་གཞི་དེ་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབོ་འོང་ཟེར་ཨིན་མས། རྒྱལ་ཁབ་ནང་ནད་གཞི་དེ་མང་ཤོས་ཅིག་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལས་བརྟེན་ཐོབ་དོ་ཡོདཔ་ད་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་ནི་ལས་འཛེམ་གནང་ཟེར་ཨིན་མས། ཕགཔ་གསོ་སྐྱོང་འཐབ་མི་ཚུ་གིས་འབད་རུང་རང་སོའི་ཕགཔ་གསོ་སྐྱོང་ཁང་ནང་གཙང་སྦྲ་ཚུ་སྟོན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོཔ་ད་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་High Quality Enterprise ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་High Quality Enterprise གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། High Quality Enterprise སྤུས་ཚད་ཅན་གྱི་ཚོང་ལས། སྤུ་ན་ཁ་རྫོང་ཁག་གུ་མ་རྒེད་འོག་གཡུས་ནུབ་སྒང་ལས་སྐྱེས་ལོ་54་ཁྲག་དྭགས་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་42ལས་60གི་བར་ན་འབད་བའི་ཁར་ཁྲག་དྭགས་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17119309ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ལོ་ལྟར་བཞིན་དུ་སྤྱི་ཟླ་ལྔ་པའི་གི་བདུན་ཕྲག་གསུམ་པའི་གི་གཟའ་ཟླཝ་ལུ་ང་བཅས་ར་ནད་འབུབ་HIV ཐོབ་མི་ཚུ་གི་དོན་ལུ་ལྕགས་རྩེ་དཔལ་འབར་སྡེ་བཞི་ནང་རྗེས་དྲན་གྱི་དུས་སྟོན་ཅིག་འབད་མི་འདི་གུ་གཞི་བཟུང་སྦེ་ཞོན་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་ལྷག་བསམ་གྱི་བཀོད་ཁྱབ་མདོ་ཆེན་དབང་གྲགས་རྡོ་རྗེ་ནཱ་བཞུགས་ཏེ་གི་འབདཝ་ཨིན་ལགས། ད་རིས་དུས་ཚོད་བཏོན་ཏེ་བཙུགས་མི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ་ཟེར། ད་དང་པ་ར་དུས་སྟོན་ཟེརཝ་ད་ལུ་དུས་སྟོན་འདྲཝ་མ་འདྲཝ་ལེ་ཤ་འབད་ནི་འདུག། རྗེས་དྲན་འབད་རུང་རྗེས་དྲན་གྱི་བརྩི་སྲུང་ལེ་ཤ་འདུག་ལགས། ཨིན་དེ་གི་འབད་རུང་ད་རེས་ནི་མེ་ཏིག་ཏིག་གི་སྦེ་བརྩི་སྲུང་ཞུ་དགོ་དུས་དྲན་ཞུ་དགོ་པའི་གི་རྒྱབ་ཁུངས་མདོར་བསྡུས་ཅིག་གསུངས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར། ལགས་སོ། ད་ཨ་ནི་བཟུམ་སྦེ་དེ་གི་སྦེ་བརྩི་སྲུང་འབད་དགོ་མི་འདི་ཏེ་རུང་ཧེ་མ་ཏེ་ལོ་20དེ་ཅིག་གི་སྔོན་མ་30དེ་ཅིག་གི་སྔོན་མ་ལས་ར་དེ་སྦེ་འགོ་བཙུགས་ནུག་ཟེར་ཞུ་གེ་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་བཟུམ་མའི་གི་ཉིནམ་འདི་རྗེས་དྲན་འདི་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཨ་ནི་ད་རེས་ཀྱི་གཟའ་ཟླཝ་འདི་ནང་ལུ་ཏེ་ང་བཅས་རྒྱལ་ཁབ་ནང་ལུ་རྐྱངམ་ཅིག་མེན་པར་ཞིན་ན་ཏེ་འཛམ་གླིང་རྒྱལ་ཁབ་ག་ཏེ་ལུ་ཡང་ཏེ་HIV གི་ནད་འབུབ་ངོས་འཛིན་འབད་ཡོད་པའི་གི་རྒྱལ་ཁབ་ག་ཏེ་ནང་ལུ་ཡང་ཏེ་དེ་བརྩི་སྲུང་འབད་ཡི་ཟེར་ཞུ་གེ་ལགས། ད་དེ་བརྩི་སྲུང་འབད་དགོ་མི་འདི་གཙོ་བོ་ར་དམིགས་ཡུལ་ངོ་མ་འདི་ར་ག་ཅི་ལས་བརྟེན་ཏེ་གི་ཨིན་མོ་ཟེར་སླབ་པ་ཅིན་ཏེ་ང་བཅས་ར་ཨ་ནི་བཟུམ་སྦེ་HIV ལས་བརྟེན་ཏེ་གི་སྦེ་ཏེ་ང་བཅས་ར་ཏེ་ཨེཌསི་ལུ་འགྱུར་ཏེ་གི་སྦེ་ཏེ་སྟབས་མ་བདེ་བར་ཤི་རྐྱེན་བྱུང་མི་འདི་ཚུ་ལུ་ཏེ་ཁོང་ཆ་ཁྱབ་ལུ་ཏེ་ང་བཅས་ཀྱི་ཧོངས་ལས་ཏེ་མནོ་བསམ་བཏང་ནི་ཁོང་ཆ་ཁྱབ་ལུ་ལགས། ཏེ་ཨ་ནི་བཟུམ་འབད་ཞིན་ན་སྦེ་ཏེ་སྨོན་ལམ་བཏབ་ནི་ཏེ་ཁོང་ཆ་ཁྱབ་ང་བཅས་ར་ཆོས་ཀྱི་ནང་ལས་འབད་དེ་འབད་བ་ཅིན་ཏེ་རང་རང་སོ་ར་གི་ཆོས་ལུགས་ཀྱི་ཐོག་ལས་སྦེ་འབད་ཞིན་ན་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཏེ་ཆོས་ལྡན་གྱི་རྒྱལ་ཁབ་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱི་སྨོན་ལམ་འདི་ཏེ་ཨ་ནི་བྱུང་མི་འདི་ཚུ་ག་ར་ཏེ་སྐྱེ་བ་འཕོ་ལས་ཐོབ་དམ་པའི་ཆོས་དང་མཇལ་ཏེ་གི་སྦེ་འབད་ཞིན་ན་སྦེ་ཏེ་རང་རང་སོ་ར་གི་ལམ་ལེགས་ཤོམ་འབད་དེ་གི་སྦེ་བཟང་སོང་ཟེར་ཏེ་གི་སྦེ་ཏེ་དེ་བཟུམ་མའི་གི་སྨོན་ལམ་བཏབ་ནི་ཨིན་ཟེར་ཞུ་གེ་ལགས། ཏེ་དེ་གི་ནང་དོ་ལས་ང་བཅས་ར་དེ་གི་ཉིནམ་འདི་ཏེ་ང་བཅས་ར་རྒྱལ་ཁབ་གཞན་དང་མ་འདྲཝ་ཅིག་སྦེ་ང་བཅས་རྒྱལ་ཁབ་ནང་ལུ་ཅིག་ག་ཅི་ཡོད་ཟེར་སླབ་པ་ཅིན་ཏེ་ང་བཅས་ར་HIV ནད་འབུབ་ཡོད་མི་རྐྱངམ་ཅིག་ལུ་མེན་པར་ཞིན་ན་བྱུང་མི་འདི་ཚུ་ལུ་རྐྱངམ་ཅིག་མེན་པར་ཞིན་ན་ཏེ་ང་བཅས་ར་གི་ཏེ་HIV གི་ནད་འབུབ་ཀྱི་ནང་ལུ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ང་བཅས་ར་མི་སྡེ་དེ་ལས་ང་བཅས་ར་གི་གཞུང་དེ་ལས་དེ་བཟུམ་སྦེ་གི་མི་ངོམ་ཏེ་འདི་ཚུ་གིས་དེ་ནང་ལུ་ཏེ་HIV གི་ནང་ལུ་ཕྱག་ལཱ་གནང་སྟེ་གི་སྦེ་ཏེ་HIV གི་ད་རེས་ང་བཅས་ར་སྨན་བཅོས་འབད་དེ་འབད་རུང་འདྲ། དེ་ལས་སྨན་བཅོས་རྐྱབ་སྟེ་གི་སྦེ་ཏེ་ཚེ་རིངམོ་སྦེ་སྡོད་ནི་གི་འབད་དེ་འབད་རུང་འདྲ། ཏེ་ལས་རིམ་འདི་ཚུ་ག་ར་སྟབས་བདེ་ཏོག་ཏོ་བཟོ་མི་འདི་ལ་ལུ་ཅིག་ཏེ་མང་ཤོས་ར་HIV ནད་འབུབ་མེད་མི་ཙང་ཙང་ར་ཨིན་ཟེར་ཞུ་གེ་ལགས། ཏེ་ཨ་ནི་འདི་ཚུ་ཡང་ཏེ་ཁོང་ཡང་ཏེ་བྱུང་ས་མེད་འདི་ཚུ་ལུ་ཡང་ཏེ་ད་རེས་ཀྱི་ཉིནམ་འདི་ནང་ལུ་ཁོང་ཆ་ཁྱབ་ལུ་གུས་ཞབས་འབད་ནི་གི་ཉིནམ་ཅིག་དང་ཏེ་ཁོང་ཆ་ཁྱབ་ལུ་ཡང་ཏེ་ཅོག་ར་གཅིག་སྦེ་དེ་བཟུམ་སྦེ་ཏེ་སྐྱེ་བ་འཕོ་ལས་ཐོབ་དམ་པའི་ཆོས་དང་མཇལ་བཅུག་ཟེར་བའི་གི་ཏེ་སྨོན་ལམ་བཏབ་ནི་གི་ཨིན་ཟེར་ཞུ་གེ་ལགས། སེམས་ཁར་དྲན་ཏེ་གི་ཨིན་ལགས། སེམས་ཁར་དྲན་ཏེ་གི་སྦེ་ལགས། ཏེ་དེ་གི་ནང་དོ་ལས་ཏེ་ན་ཏེ་ཨ་ནི་གི་ཉིནམ་འདི་ནང་ལུ་ཅིག་སྨོན་ལམ་ངོ་མ་འདི་ར་ཏེ་ནཱ་ལས་ཕར་ད་ཨ་ནི་བཟུམ་མའི་གི་HIV ལས་བརྟེན་ཏེ་གི་སྦེ་འབད་ཞིན་ན་སྦེ་ཏེ་ང་བཅས་ར་གི་རྒྱལ་ཁབ་དང་འཛམ་གླིང་ནང་ལུ་དེ་བཟུམ་མའི་གི་སྟབས་མ་བདེཝ་ཐོན་མ་བཅུག་ཟེར། ལཱ་ག་ཅི་ར་འབད་དེ་འབད་དེ་འབད་རུང་ར་དཀའ་ཐབས་རྐྱབ་ནི་གི་ནང་གི་ལས་རིམ་འདི་ནང་ལུ་འབདཝ་ད་ལུ་ག་ཅི་ར་འབད་དེ་འབད་དེ་འབད་རུང་ར་ཏེ་འཆར་གཞི་དང་འཁྲིལ་ཏེ་གིས་སྦེ་མནོ་བསམ་བཏང་དོ་བཟུམ་སྦེ་སྦེ་གི་ལེགས་ཤོམ་སྦེ་དེ་གིས་སྦེ་འགྱོ་བཅུག་ཟེར་བའི་གི་ཏེ་HIV་ཨེཌསི་འདི་ཏེ་ང་བཅས་ར་གི་འཛམ་གླིང་གི་དམིགས་ཡུལ་དང་འཁྲིལ་ཏེ་གིས་སྦེ་འབད་བ་ཅིན་ཏེ་ང་བཅས་ར་གི་གནམ་ལོ་2030ལུ་ཏེ་ཁོ་རྩ་མེད་བཏང་དགོཔ་ཨིན་པས། ཏེ་ཨ་ནི་འདི་ཏེ་ལེགས་ཤོམ་སྦེ་དེ་གིས་སྦེ་འགྲུབ་བཅུག་ཟེར་དེ་གིས་སྦེ་ཏེ་སྨོན་ལམ་ག་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་ང་བཅས་ར་རྐྱངམ་ཅིག་མེན། ཏེ་ང་བཅས་ཀྱི་ཏེ་རུང་མི་སྡེ་ལས་ཚོགས་གཞུང་འཛམ་གླིང་སྤྱི་ཚོགས་ནང་ལས་དེ་བཟུམ་སྦེ་ང་བཅས་ར་མཉམ་གཅིག་རྒྱབ་སྐྱོར་འབད་མི་འདི་ཚུ་དེ་བཟུམ་སྦེ་ཁས་བླངས་པ་འདི་ཚུ་ཏེ་ཨ་ནི་ཚུ་ག་ར་ཏེ་ང་བཅས་ཡར་དགེ་བསྙེན་ཁ་ལུ་ཏེ་ད་རེས་ཀྱི་གཟའ་ཟླཝ་ཏ་རིག་19ལུ་ཏེ་ག་ར་འཛོམས་ཏེ་གིས་སྦེ་འབད་ཞིནམ་ལས་ཏེ་ཨ་ནི་འདི་བརྩི་སྲུང་འདི་གཅིག་ཁར་སྦེ་ཞུ་ཡི་ཟེར་ཞུ་གེ་ལགས། ལགས། ད་རེས་ཀྱི་བདུན་ཕྲག་གི་གཟའ་ཟླཝ་ཏ་རིག་ཨིན་ཚེས་19ལུ། ཨིན་ལགས། ལགས། ས་གོ་འབད་བ་ཅིན་དགེ་བསྙེན་ཁ་སྦེ། དགེ་བསྙེན་ཁ་ཨིན་ལགས། ད་ལས་རིམ་ཨ་ནི་བཟུམ་འགོ་འདྲེན་འཐབ་རྗེས་དྲན་འབད་ད་ཅི་ནཱ་ལས་ཞུ་དོ་བཟུམ་སྦེ་ཨིན་པས། སྨོན་ལམ་བཏབ་འབད་མི་ལས་བརྟེན་ཏེ་གིས་སྦེ་ཕན་ཐོགས་འདི་ག་བཟུམ་ཅིག་འབྱུང་ག་ཟེར་ལགས། ད་ཁོང་ཚེ་འདས་སོང་མི་འདི་ཚུ་ལུ་ཏེ་སྨོན་ལམ་གྱི་སྒོ་ལས་སྦེ་ཕན་ཐོགས་ནི་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་ད་རེས་ནད་འབུབ་HIV་དང་གཅིག་ཁར་ཡོད་མི་ཚུ་ནད་འབུབ་HIV་གི་ནད་འབུབ་ཡོད་དེ་གིས་སྦེ་ན་ཚ་འདི་ལས་བརྟེན་ཏེ་གིས་སྦེ་སྡོད་མི་ཚུ་གི་ནང་འཁོད་ནང་ཡང་འདི་ལས་བརྟེན་ཏེ་གིས་སྦེ་ཁེ་ཕན་ཅིག་ཕན་ཐོགས་ཅིག་ག་ཅི་ར་འབྱུང་ག་ཟེར། ལགས་སོ་ལགས། ད་ང་བཅས་ར་ད་ཨ་ནི་སྦེ་བྱུང་ཚར་བའི་གི་མཐའ་མ་ལུ་ཏེ་ད་སྨོན་ལམ་བཏབ། ཏེ་དེ་ལེགས་ཤོམ་སྦེ་དེ་གིས་སྦེ་འགྱོ་བཅུག་ཟེར་སྐྱེ་བ་བཟང་བཅུག་ཟེར་བཏབ་ནི་གི་ཏེ་ང་བཅས་ར་བསམ་པ་བསམ་སྐྱེད་ཏེ་ཆོས་དང་འཁྲིལ་ཏེ་གིས་སྦེ་ཨིན་པས་ཟེར་ཞུ་གེ་ལགས། ད་ཨ་ནི་འདི་ཏེ་མ་པ་ཏེ་ཕན་བདེ་ག་དེ་སྦེ་ཐོབ་འོང་ག་སླབ་ནི་མེད། ཏེ་མ་པ་ནཱ་ལས་སྡོད་མི་འདི་ཚུ་གིས་སྨོན་ལམ་བཏབ་ཐངས་འདི་གིས་ཏེ་ནེམ་བལྟ་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཅིག་ཨིན་ཟེར་ཞུ་གེ་ལགས། དེ་འབདཝ་ད་ལུ་དེ་བ་ཁག་ཆེཝ་སྦེ་ཏེ་ག་ཅི་འདུག་ཟེར་སླབ་པ་ཅིན་ད་ལྟོ་མ་ཤི་བར་ཡོད་མི་འདི་ཚུ་ལགས། ད་ལྟོ་བདའ་སོང་སྟེ་གིས་སྦེ་མ་ཤི་བར་ཡོད་མི་འདི་ཚུ་ཨ་ནི་འདི་ཚུ་ལེགས་ཤོམ་སྦེ་དེ་གིས་སྦེ་བདག་འཛིན་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་གེ་ལགས། ཨིན་ནི་འདི་མ་པ་གཞུང་གིས་རུང་ཏེ་སྨན་བཅོས་རིན་མེད་སྟོང་པ་སྦེ་འབད་དེ་གིས་སྦེ་ཏེ་HIV་ནད་འབུབ་ཡོད་མི་འདི་ཚུ་དེ་ལས་ཏེ་ང་བཅས་ར་ཁྲག་ཞིབ་དཔྱད་རྐྱབ་ནི་འབད་དེ་འབད་རུང་འདྲ་ཏེ་ག་ར་མི་སེར་གཞན་ག་ར་ཅོག་ར་གཅིག་སྦེ་ཏེ་ང་བཅས་ལས་ཅོག་ར་གཅིག་སྦེ་སྦེ་རྒྱབ་སྐྱོར་གནང་དོ་ལགས། དེ་འབདཝ་ད་ལུ་ཏེ་ད་ང་བཅས་ར་HIV་གི་ནང་ལུ་ལྷོདཔ་ད་ལུ་ཏེ་སྟབས་མ་བདེཝ་འདི་ར་ག་ཅི་འདུག་ཟེར་སླབ་པ་ཅིན་ཏེ་རུང་ཡོད་མི་འདི་ཚུ་ཕྱུགཔོ་འདི་ཚུ་ང་བཅས་ཀྱིས་ག་ཨིན་ན་ངོ་མི་ཤེས་པས་ལགས། HIV་ནད་འབུབ་ཡོད་མི་འདི་ཡོད་ཟེར་སླབ་མས། ང་བཅས་ཀྱིས་ངོ་ར་མི་ཤེས་ལགས། ཏེ་ང་བཅས་ཀྱི་ནང་ལུ་ད་ལྟོ་ཡོད་མི་འདི་ཚུ་ག་ར་ཉམ་ཆུང་ཙང་ཙ་ར་ཨིན། ཏེ་ཨ་ནི་འབདཝ་ད་ལུ་ཕྱི་རུང་ཧིན་དི་གི་ནང་ལུ་སླབ་དོ་བཟུམ་སྦེ་ལགས། རོ་ཊི་ཀ་པ་ར་ཨོར་མ་ཀཱན་ཟེར་སླབ་རེ་འདུག་པ་ལགས། ཏེ་ཨ་ནི་ལྟོ་ཟ་ནི་གི་ལྟོ་འདི་དང་གོ་གྱོན་ནི་གི་གོ་ལ་གྱོན་ནི་གི་གོ་འདི་དང་ཏེ་ང་བཅས་ར་ཁྱིམ་ཞག་ཉལ་ས་གི་ཁྱིམ་འདི་ཏེ་གནམ་མེད་ས་མེད་གལ་ཆེ་ཟེར་ཞུ་གེ་ལགས། ང་བཅས་ར་ཉམ་ཆུང་འདི་ཚུ་གི་ནང་ལུ་ལགས། དེ་བ་ལྷགཔ་སྦེ་སྦེ་ཏེ་ང་བཅས་ད་ཅི་ལོ་གཅིག་གཉིས་དེ་ཅིག་གི་སྔོན་མ་ཞིབ་དཔྱད་འབད་བལྟཝ་ད་ལུ་ཏེ་ང་བཅས་HIV་ནད་འབུབ་ཡོད་མི་མི་239ནང་ལས་ཏེ་ཁོང་ཡོདཔ་ཅིག་བརྒྱ་ཆ་46དེ་ཅིག་འདི་ཏེ་ལཱ་གཡོག་ར་མེདཔ་སྦེ་དེ་གིས་སྦེ་ཐོན་ཡི་ཟེར་ཞུ་གེ་ལགས། དེ་གི་ནང་དོ་ལས་བརྒྱ་ཆ་42དེ་འདི་ཏེ་ཆུང་ཀུ་ཁ་ལས་ཨ་མ་སྐྱེས་ཀྱི་ཉིནམ་ལས་འགོ་བཙུགས་མི་དེ་གིས་སློབ་གྲྭ་ནང་ཟེར་མི་དེ་ནང་ལུ་འདི་ཚར་གཅིག་ར་མ་འགྱོ་ཡི་ལགས། ཏེ་ཨ་ནི་བཟུམ་སྦེ་གི་སྦེ་སྟབས་མ་བདེཝ་འདུག། དེ་གི་ནང་དོ་ལས་ཏེ་ང་བཅས་ར་ཆགས་སྡང་ཕྱོགས་རིས་ད་མ་པ་ཨིན་ནི་འདི་ང་བཅས་ར་རྒྱལ་ཁབ་ནང་ལུ་ད་HIV་གི་ནད་འབུབ་འདི་ཐོན་ཏེ་གི་སྦེ་འབད་ཞིནམ་ལས་ལོ་ངོ་31དེ་ཅིག་ཡར་སོང་ནུག། ཨིན་ཏེ་འབད་དེ་འབད་དེ་འབད་རུང་ཏེ་ད་ལྟོ་ཡང་ཏེ་ཆགས་སྡང་ཕྱོགས་རིས་འདི་ཏེ་སྟབས་མ་བདེཝ་འདུག་ཟེར་ཞུ་གེ་ལགས། ཏེ་ཨ་ནི་འབདཝ་ད་ལུ་ཞིབ་དཔྱད་དང་འཁྲིལ་ཏེ་གི་འབདཝ་ད་ལུ་མི་239ནང་ལས་ཞིབ་དཔྱད་རྐྱབ་སྟེ་གི་སྦེ་ཐོནམ་ད་ལུ་ཏེ་ང་བཅས་ཀྱི་ནཱ་གི་ཆགས་སྡང་ཕྱོགས་རིས་འདི་རུང་འཛམ་གླིང་ཨེཌསི་གི་ཚད་གཞི་དང་འཁྲིལ་ཏེ་གི་སྦེ་འབད་བ་ཅིན་ཏེ་རུང་ཁོང་གི་ཚད་གཞི་དང་འཁྲིལ་ཏེ་འབད་བ་ཅིན་བརྒྱ་ཆ་10ཡང་ཅིན་བརྒྱ་ཆ་10དང་འདྲ་འདྲ་དགོཔ་མས་ལགས། ཏེ་ང་བཅས་ནཱ་གི་འདི་ཡོདཔ་ཅིག་བརྒྱ་ཆ་45 50དེ་ཅིག་ཏེ་ཨ་ནི་སྦེ་དེ་གིས་སྦེ་ཐོན་འགྱོཝ་མས་ཟེར་ཞུ་གེ་ལགས། ཏེ་ཨ་ནི་འབདཝ་ད་ལུ་ཅིག་ཏེ་ང་བཅས་ར་ཨ་ནི་གི་ཉིནམ་འདི་ནང་ལུ་ཡང་ཏེ་ང་བཅས་ར་མི་ལུ་གོ་བ་བརྡ་སྤྲོད་འབད་དེ་གིས་སྦེ་འབད་ཞིནམ་ལས་ཏེ་ཆགས་སྡང་ཕྱོགས་རིས་མཛད་མ་ད་ཟེར། ལགས། ཏེ་གཅིག་གིས་གཅིག་ཏེ་མི་ཨིནམ་ལས་བརྟེན་ཏེ་གིས་སྦེ་ཏེ་གཅིག་གིས་གཅིག་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་གལ་ཆེ། ཏེ་ཨ་ནི་ནང་ལུ་ད་ལྟོ་སྡོད་ནི་ཟེར་རུང་ཏེ་ཡུདཔ་ཐེངས་ཅིག་ར་ཨིན་མས། ཉེ་ལམ་ནང་བཟུམ་ཅིག་ར་ཨིན་མས་ཟེར། ཏེ་ཨ་ནི་བཟུམ་མའི་གི་ཏེ་ང་བཅས་ཀྱིས་བརྗོད་དོན་འདི་ཚུ་འབད་དོ་ཟེར་ཞུ་གེ་ལགས། ལགས། ང་གིས་ཆགས་སྡང་ཕྱོགས་རིས་མི་སྡེ་ནང་ལུ་ད་རེས་ཀྱི་བར་ན་ཡང་ཆགས་སྡང་ཕྱོགས་རིས་ཡོད་པའི་གི་ལོ་རྒྱུས་མས་ལགས། དེ་སྒང་འགོ་ཐོག་དང་པ་ཐོན་འབདཝ་ད་ཏེ་མི་གིས་ཞེན་མདོག་བལྟ་མི་རྣམ་རྟོག་སྐྱེ་མི་དེ་བཟུམ་སྦེ་ཁ་བཏང་མི་དེ་ཚུ་ལུ་འདྲོག་བྱེལ་འཐབ་སྡོད་མི་ལེ་ཤ་ཅིག་ར་ཡོད་ཟེར། ཨིན་ཏེ་གིས་སྦེ་འབད་རུང་ཏེ་ད་རེས་དུས་ཚོད་དང་འཁྲིལ་འབདཝ་ད་ལུ་ནད་གཞི་འདྲཝ་མ་འདྲཝ་ལེ་ཤ་ཐོན་པའི་སྒང་ལས་HIV་གི་ནད་འབུབ་ཡོད་ཟེར་རུང་མི་གིས་ཆེམ་ཅིག་སྣང་དག་མི་བསྐྱེད་དོ་བཟུམ་སྦེ་ང་བཅས་ར་གི་མཐོང་སྣང་ལུ་ཏེ་དེ་ས་ཅིག་སྦེ་ཡང་མཐོངམ་མས་ཟེར། ཨིན་ཏེ་གིས་སྦེ་འབད་རུང་ང་བཅས་ར་གིས་མཐོང་མི་འདི་བཅའ་ཅིག་འོང་ལགས། བཅའ་ནི་ཁ་ཐུག་ལུ་ག་དེ་སྦེ་འབདཝ་མས་ག་འདི་ནཱ་བུ་ཕྱག་ལཱ་ར་འདི་ནང་གནང་སྟེ་གིས་ནཱ་གིས་མཁྱེན་ནི་མས་པ་ལགས། ད་རེས་ཀྱི་བར་ན་ཡང་མི་སྡེ་གི་ནང་འཁོད་ནང་རྣམ་རྟོག་སྐྱེ་མི་ཞེན་མདོག་བལྟ་མི་ཚུ་ག་དེ་སྦེ་ར་ཐོན་ནི་འདུག་ག་ཟེར། ལགས་སོ་ལགས། ད་ང་བཅས་ར་HIV་གི་ནང་ལུ་ཆགས་སྡང་ཕྱོགས་རིས་ཀྱི་ནང་ཐལ་ཏེ་ཡོད་པ་ཅིན་ད་ཧེ་མ་དང་ཕྱད་དེ་གིས་འབད་བ་ཅིན་ལེ་ཤ་གིས་ར་དྲག་ཟེར་ཞུ་གེ་ལགས། ད་ཨ་ནི་འདི་ད་ང་བཅས་ར་རུང་ཏེ་ད་རྒྱལ་པོའི་གི་ཡུམ་ཏེ་ཨ་ཞེ་སངས་རྒྱས་ཆོས་སྒྲོན་ལགས་ཀྱིས་སྐུ་དབུ་གཙོས་ཏེ་གིས་སྦེ་འབད་ཞིནམ་ལས་ཏེ་ང་བཅས་ར་གི་ཏེ་གསོ་བའི་གི་ལས་ཁུངས་ཨིན་མས། དེ་བཟུམ་སྦེ་མི་སྡེ་ལས་ཚོགས་ང་བཅས་ལྷག་བསམ་བཟུམ་ཏེ་དེ་བཟུམ་སྦེ་རུང་མི་སྡེ་ལས་ཚོགས་གཞན་དང་ཁས་བླངས་པ་འདི་ཚུ་གིས་ཏེ་མཛད་པ་མཛད་བཞིན་དུ་ད་ར་འདུག་ཟེར་ཞུ་གེ་ལགས། ཏེ་ཨ་ནི་འབདཝ་ད་ལུ་ ཧེ་མ་དང་ཕྱད་དེ་འབད་བ་ཅིན་ད་ཨེཆ་ཨའི་བི་དང་ཨེཌསི་གི་ནང་ལུ་ཆགས་སྡང་ཕྱོགས་རིས་དང་འདྲོག་ནི་འདི་གཅིག་གིས་གཅིག་ཞེ་འདོད་བཏང་ནི་གཅིག་གིས་གཅིག་མར་ཕབ་རྐྱབ་ནི་གཅིག་གིས་གཅིག་ཟུར་ཁར་བཙུགས་བཞག་ནི་འདི་ཧེ་མ་དང་ཕྱད་དེ་འབད་བ་ཅིན་ལེ་ཤ་ཅིག་གིས་ར་དྲག་ཟེར་ཞུ་གེ་ལགས། ལེ་ཤ་ཅིག་ར་འགྱུར་ཏེ་ཡར་སོ་ཡི་ལགས། ཨིན་དེ་འབད་རུང་ར་ཏེ་ཧིང་སངས་ས་སྦེ་ར་མ་པ་ལས་ར་མེདཔ་སྦེ་ཡར་སོ་ཡི་ག་ཟེར་སླབ་པ་ཅིན་ཏེ་རྩ་ལས་མེན་ཟེར་ཞུ་གེ་ལགས། ཏེ་ད་ལྟོ་ཡང་ཆགས་སྡང་ཕྱོགས་རིས་འདི་ཏེ་ང་བཅས་ར་གི་མི་སྡེ་ནང་ལུ་འདུག། ཏེ་ཆགས་སྡང་ཕྱོགས་རིས་འདི་ང་བཅས་ར་ཨེཆ་ཨའི་བི་གི་ནད་འབུཔ་ནང་ལུ་རྐྱངམ་ཅིག་འདྲོག་ནི་རོགས་ཀྱིས་ཁ་བཏང་རོགས་ཀྱིས་ཟུར་ཁར་བཙུགས་པའི་གི་འདྲོག་པའི་འདི་ང་བཅས་ར་གི་ཨེཆ་ཨའི་བི་ནད་འབུཔ་ནང་ལུ་རྐྱངམ་ཅིག་མེན་པར་ཞིན་ན་ཏེ་ང་བཅས་ར་གི་མི་སྡེ་ནང་ལུ་ཡང་ཏེ་ཨེཆ་ཨའི་བི་གི་ནད་འབུཔ་འདི་མཉམ་ཅིག་གནམ་མེད་ས་མེད་འདྲོག་མི་འདུག་ཟེར་ཞུ་གེ་ལགས། ད་ག་དེམ་ཅིག་སྦེ་ང་ལུ་ཐོབ་ཆགས་པ་ཅིན་ཟེར་ག་དེམ་ཅིག་སྦེ་ངེ་གི་བཟའ་ཚང་ནང་ལུ་ཐོབ་ཆགས་འདྲཝ་ཅིག་འབད་བ་ཅིན་མི་གིས་ངེ་གི་བཟའ་ཚང་ལུ་མི་གི་ལྟ་སྟངས་བློ་སླབ་སྟངས་ག་དེ་སྦེ་སླབ་འོང་ག་སྨོ་ཟེར། ངེ་གི་བཟའ་ཚང་ལུ་རོགས་ཀྱིས་ཆགས་སྡང་ཕྱོགས་རིས་མི་འབད་ག་སྨོ་ཟེར། ཨ་ནི་བཟུམ་འབད་དེ་གིས་སྦེ་ཏེ་ང་བཅས་ར་གི་མི་སྡེ་ནང་ལུ་ཡང་ཏེ་ཨེཆ་ཨའི་བི་འདི་གི་ནང་ལུ་ཏེ་འདྲོག་མི་འདུག་ཟེར་ཞུ་གེ་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་བཟུམ་མའི་གི་ཏེ་གནས་སྟངས་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཨེཆ་ཨའི་བི་གི་དེ་ལས་སྨན་བཅོས་དང་དེ་ལས་བཀག་ཐབས་དེ་ལས་ཏེ་ང་བཅས་ར་གི་དེ་ལས་ཊེསཊ་རྐྱབ་ནི་གི་རིགས་རྣམས་འདི་ཚུ་ནང་ལུ་ཏེ་གནམ་མེད་ས་མེད་བར་ཆད་བྱུང་ཟེར་ཞུ་གེ་ལགས། ཏེ་ཨ་ནི་ཡོདཔ་ད་ར་མི་གི་མང་ཤོས་ཅིག་གིས་ར་ཏེ་ང་བཅས་ར་ཨེཆ་ཨའི་བི་ནད་འབུཔ་ཡོད་མི་འབད་དེ་འབད་རུང་འདྲ་སྨན་བཅོས་དུས་ཚོད་ནང་ལུ་ལེགས་ཤོམ་སྦེ་འབད་མ་བཏུབ། ཨེཆ་ཨའི་བི་མེད་མི་མི་འབད་དེ་འབད་རུང་འདྲ་ཏེ་ཨེཆ་ཨའི་བི་གི་བརྟག་དཔྱད་རྐྱབ་པར་འོང་མ་བཏུབ། ག་ཅི་འབད་དེ་སྨོ་ཟེར་སླབ་པ་ཅིན་ང་ཨམ་སྲུ་གཉིས་གསུམ་ཅིག་མཉམ་ཅིག་སྡོད་དེ་འབད་བའི་ས་གོ་རེ་ཟེར། ཤུལ་ལས་ང་གོ་བལྟཝ་ད་ལུ་ཁོང་ཨོ་ཏོ་ཏོ་ཨིནམ་ཅིག་མ་གོ་ཟེར། ང་ཕོ་རྒྱས་གཉིས་གསུམ་ཅིག་མཉམ་ཅིག་སྡོད་དེ་འབད་བའི་ས། ཤུལ་ལས་ང་གོ་བལྟཝ་ད་ཕོ་རྒྱས་འདི་ཁོང་ཨོ་ཏོ་ཏོ་ཨིནམ་མ་གོ་སྨ་རེ། ད་ང་ལུ་ཨེཆ་ཨའི་བི་ཐོབ་ཆགས་འོང་ག་མི་ཤེས། ད་ང་ཊེསཊ་རྐྱབ་པར་རྐྱབ་ནི་འདི་འགྱོ་ནི་འདི་འདྲོག་པས་ཟེར་ཊེསཊ་མ་རྐྱབ་པར་སྡོད་མི་ལེ་ཤ་ཅིག་ར་འདུག་ཟེར་ཞུ་གེ་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ཨེཆ་ཨའི་བི་འདི་གཟུགས་ཁར་ལུ་ཡོད་ག་མེད་ག་འདི་ང་བཅས་ར་ཨེཆ་ཨའི་བི་གི་འདི་ཊེསཊ་འདི་རྐྱབ་བལྟཝ་ད་ལུ་རྐྱངམ་ཅིག་གིས་ཧ་མི་གོ། ཏེ་དེ་མེན་པ་ཅིན་མི་གི་གདོང་བལྟ་སྟེ་གིས་སྦེ་འབད་ཞིན་ན་སྦེ་ཨ་བི་འདི་ཁོ་ར་ཨེཆ་ཨའི་བི་ཡོདཔ་བཟུམ་སྦེ་མཐོངམ་མས་སྨ་རེ་ཟེར་ཏེ་གིས་སྦེ་ཏེ་དེ་སྦེ་སླབ་ར་མི་ཚུགས་ཟེར་ཞུ་གེ་ལགས། ད་ཨ་ནི་འབད་ནི་འདི་གིས་ཅིག་ང་བཅས་ར་ད་ཨེཆ་ཨའི་བི་ཊེསཊ་རྐྱབ་པར་འོང་དགོཔ་འདི་གནམ་མེད་ས་མེད་གལ་ཆེ། དེ་གི་ནང་དོན་ལས་ནཱ་གིས་གསུང་དོ་བཟུམ་སྦེ་ཆགས་སྡང་ཕྱོགས་རིས་འདི་ལགས། ཏེ་ད་སྔོན་མ་དང་ཕྱད་དེ་འབད་བ་ཅིན་ད་ལྟོ་ལེ་ཤ་ཅིག་གིས་ར་དྲག། ཨིན་དེ་འབད་རུང་ར་དེ་ནང་ལུ་ང་བཅས་ར་ལཱ་ཕྱག་ལཱ་འབད་དགོཔ་འདི་གནམ་མེད་ས་མེད་འདུག་ཟེར་མནོཝ་མས་ལགས། ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་གོ་བརྡ་གི་རིམ་པ་ལེ་ཤ་སྦེ་འབདཝ་འདུག་ལགས། དེ་གི་ནང་དོན་ནི་ལས་བརྟག་དཔྱད་ཀྱི་ཞབས་ཏོག་འདི་ཚུ་མི་གི་སྟབས་བདེ་ཧིང་དང་འཁྲིལ་གྱི་སྦེ་ཐེམ་ཐེ་ཁ་ལས་ཕར་ཞབས་ཏོག་ཕུལ་མི་ཚུ་ང་བཅས་ཀྱིས་མཇལཝ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་ལ་ལུ་ཅིག་གིས་ཨ་ནི་གཡང་ཟ་གི་འདྲོག་ང་ལུ་ཡང་མེད་ག་མནོ་བའི་གི་ད་ཅི་ནཱ་ལས་གསུང་དོ་བཟུམ་སྦེ་དོགས་པ་ཆགས་སྡོད་མི་ཚུ་གིས་འབདཝ་ད་ལུ་ད་རིས་ང་བཅས་ར་གི་རྒྱལ་ཁབ་ནང་གྱངས་ཁ་ལས་ཅིག་བལྟ་བ་ཅིན་ཡོདཔ་ཅིག་900དེ་ཅིག་བ་མིན་འདུག་ཟེར། དེ་ལས་བརྟེན་ཏེ་གིས་སྦེ་སྤྱིར་བཏང་ཤི་རྐྱེན་བྱུང་མི་གི་ཐོ་བཟུམ་ཅིག་འབད་བ་ཅིན་ཡོདཔ་ཅིག་116དེ་ཅིག་གི་རྩིས་ཨིན་པས་སྨོ། 216། 216དེ་ཅིག་གི་རྩིས་ཨིན་པས། ཨ་ནི་འབདཝ་ད་ལུ་མི་སྡེ་ནང་ལུ་འདི་དེ་བ་ཡང་མེན་པས་འོང་ནི་འདྲས་མནོ་བའི་གི་དོགས་པ་དང་ཐེ་ཚོམ་ཆགས་མི་རེ་ཡང་འོང་ནི་མས་པ་ལགས། བརྟག་དཔྱད་མ་འབད་བར་འཚོལ་སྡོད་མི་ཚུ་བལྟ་འབད་བ་ཅིན་དེ་ཅིག། ལགས་སོ་ལགས། ད་ཨ་ནི་བརྟག་དཔྱད་རྐྱབ་པར་མ་འོང་མི་འདི་ཅིག་འདི་ད་མ་པ་ཨིན་ནི་འདི་ང་བཅས་ར་ད་ལས་རིམ་ཁག་མ་འདྲཝ་སྦེ་འབད་ཞིན་ན་སྦེ་ཏེ་གཞུང་གི་ཧོངས་ལས་དང་ང་བཅས་ཀྱི་ཧོངས་ལས་ཏེ་འབད་དེ་གིས་སྦེ་ར་ཡོད་ཟེར་ཞུ་གེ་ལགས། ཨིན་དེ་འབད་དེ་འབད་རུང་ར་ཨ་ནི་སྦེ་མ་འོང་མི་འདི་ད་སྔོན་མ་ལོ་ངོ་30གི་སྔོན་མ་ལས་ར་ཨེཆ་ཨའི་བི་དང་ཨེཌསི་འདི་གི་གོ་བ་བརྡ་སྤྲོད་འབད་བའི་སྐབས་ལས་ར་ལགས། ད་ཨེཆ་ཨའི་བི་འདི་གོ་བ་བརྡ་སྤྲོད་འབད་བའི་སྐབས་ལས་ར་མི་ལུ་འདྲོག་བཙུགས་ནི་གི་ཏེ་གི་འདྲོག་བཙུགས་ཏེ་གིས་སྦེ་འབད་ཞིན་ན་སྦེ་གོ་བ་བརྡ་སྤྲོད་འབད་ནུག་པ་ལགས། ད་ཨེཌསི་འདི་གནམ་མེད་ས་མེད་འདྲོག་སི་སི་ཨིན་ཟེར། ཁོ་ཐོབ་ཆགས་པ་ཅིན་ཏེ་ད་རིས་ཐོབ་ཅིན་ནངས་པ་ཤི་ནི་བཟུམ་སྦེ། དེ་ལས་ཏེ་པོསི་ཊར་གུ་ལས་མར་ཡང་དེ་ལས་མི་གི་རུ་ཏོ་སི་ཀེ་ལི་ཊོན་གྱི་པར་བྲིས་སྦེ་འབད་ཞིན་ན་སྦེ་ཏེ་ང་བཅས་ར་ལོ་ངོ་30གི་སྔོན་མ་རུ་མར་ཕྱི་གླིང་པའི་གི་རྒྱལ་ཁབ་ནང་ལས་མར་ཨ་ནི་སྦེ་འབད་ནུག་པ་ལགས། ད་ཨ་ནི་འབདཝ་ད་ལུ་ད་ཕྱི་གླིངཔ་འདི་ཚུ་མཁས་དྲགས་འདྲས་ནུག། ཁོང་རུ་ཏེ་བླམ་འདྲོག་བཟོ་བམ་བཟོ་ཚུགསཔ་ད་ལུ་ཁོང་གནམ་མེད་ས་མེད་མཁས་དྲགས་ཨིནམ་འདྲས་ནུག། ཏེ་ང་བཅས་ཆ་ཁྱབ་ཀྱིས་དེ་ལས་ཏེ་ཨ་ནི་ནང་ཀོ་པི་རྐྱབ་སྦེ་ཏེ་ཨ་ནི་སྦེ་འབད་ནུག་པ་ལགས། ད་ཨ་ནི་འདྲོག་སི་སི་ཡོད་ཟེར་སླབ་མི་འདི་ཁོ་བཅོ་ཐབས་མེད་ཟེར་སླབ་མི་འདི་ཧེ་མ་ཀེ་སེཊ་བརྩམས་ཏེ་གིས་སྦེ་ག་ར་བཀྲམ་སྤེལ་འབད་དེ་གིས་སྦེ་རྒྱལ་ཁབ་ནང་ག་ར་གིས་ཉན་ཉནམ་འོང་ལགས། ད་ཨ་ནི་ཨིན་ཟེར་སླབ་མི་འདི་ད་ང་བཅས་ར་མི་གི་སེམས་ཀྱི་ནང་ན་ར་འཛུལ་སྦེ་འབད་ཞིན་ན་སྦེ་ད་ཁོ་རང་བཞིན་གྱིས་སྦེ་ར་འདྲོག་ནི། དེ་ལས་གཅིག་གིས་གཅིག་མིག་བཞིན་མ་རྐྱབ་བཟོ་ནི་གི་ད་ཨ་ནི་སྦེ་ཡར་སོ་ནུག་པ་ལགས། ད་ཨ་ནི་འབདཝ་ད་ལུ་ཕ་རྒྱུད་ལས་བུ་རྒྱུད་ད་ཨ་ནི་འདི་ཨེཌསི་འདི་འདྲོག་སི་སི་ཨིན་སྨ་རེ་ཟེར། མི་ཨ་ནི་འདི་ཚུ་འདི་བཀྲ་མ་ཤིསཔ་ཨིན་སྨ་རེ་ཟེར། བཀྲ་མ་ཤིས་འབད་དེ་གིས་སྦེ་ཐོབ་ཐོབཔ་ཨིན་ཟེར། འགོ་དང་པ་ང་བཅས་ར་རྒྱལ་ཁབ་ནང་ལུ་གོ་བ་བརྡ་སྤྲོད་འབད་བའི་སྒང་ལས་ར་ཨེཆ་ཨའི་བི་འདི་ག་དེ་སྦེ་ཐོབ་ཨིན་ན་ཤེས་ག་ཟེར། ཨེཆ་ཨའི་བི་འདི་བཀྲ་མ་ཤིསཔ་འབདཝ་ད་ཐོབ་ཨིན་ཟེར། མིང་ར་བཀྲ་མ་ཤིསཔ་ཟེར་བཏགས་ནུག་པ། ལགས། འགོ་དང་པ་འབད་བའི་སྒང་ལས་ར་ཅིག་ལགས། ད་ཨ་ནི་ལས་བརྟེན་ཏེ་གིས་སྦེ་ཆགས་སྡང་ཕྱོགས་རིས་འོང་དགོ་མི་འདི་དེ་ལས་བརྟེན་ཏེ་གིས་སྦེ་མེན་ན་ཟེར་མནོཝ་མས་ལགས་ང་འབད་བ་ཅིན་ལགས། ད་ཨ་ནི་འབདཝ་ད་ལུ་ཨེཆ་ཨའི་བི་ཊེསཊ་འདི་རྐྱབ་པར་འོང་མ་བཏུབ་མི་འདི་ཉེན་ཁ་གནམ་མེད་ས་མེད་ཡོད་ལགས། ག་ཅི་སྨོ་ཟེར་སླབ་པ་ཅིན་ད་ཅི་ནཱ་གིས་གསུང་དོ་བཟུམ་སྦེ་མི་སྡེ་ནང་ལུ་ལེ་ཤ་འོང་ནི་གི་ད་ང་བཅས་རོགས་འཛམ་གླིང་གི་Joint United Nation Program on HIV and AIDS ཟེར་མི་འདི་གིས་ཁོང་གིས་རྩིས་ཁྲ་འདི་ཁྲིད་དེ་སྦེ་འབད་བ་ཅིན་ང་བཅས་རྒྱལ་ཁབ་ནང་ལུ་མི་སྤྱི་ལོ་1110དེ་ཅིག་ཨ་ནེམ་ཅིག་དེ་ཅིག་འོང་ཟེར་སླབ་མས་པ་ལགས། ཏེ་ད་ལྟོ་913ཨིན་པ་ཅིན་དོ་རུང་210དེ་ཅིག་བདའ་མ་ཚུགས་པར་འདུག་པ་ཏེ་ལགས། ལགས། ཨ་ནི་ལས་བརྟེན་ཏེ་གིས་སྦེ་འབད་ཞིན་ན་སྦེ་ཏེ་ཁོ་ར་གིས་ཡང་ཅིན་འབད་བ་ཅིན་དཔྱེ་ནང་མ་ཤེས་པ་ཅིན་ཨཔ་ཅིག་དང་ཨམ་ཅིག་ཨིན་མས། ཁོང་གཉིས་ལུ་བུ་གཞི་ཨ་ལུ་གསུམ་འདུག། ཁོང་ར་གཉིས་ཆ་ར་HIV་ཊེསཊ་རྐྱབ་པར་འགྱོཝ་མས། ཁ་མཆུ་མ་བཟང་མ་ཨཔ་འདི་HIV་ནད་འབུཔ་ཡོདཔ་སྦེ་བདའ་སོ་ནུག། ཨམ་འདི་HIV་མེདཔ་སྦེ་བདའ་སོ་ནུག་ལགས། ང་བཅས་ནཱ་ལུ་འབད་བ་ཅིན་ཨིང་ལིཤ་ནང་འབད་བ་ཅིན་ཌིསི་ཀོར་ཌེནཊ་ཀ་པལ་ཟེར་སླབ་པས་ལགས། ཨ་ནི་བཟུམ་སྦེ་ང་བཅས་ཀྱི་རྒྱལ་ཁབ་ནང་ལུ་འབད་བ་ཅིན་མི་ཡོདཔ་ཅིག་100་ལྷགཔ་ཅིག་ཨ་ནི་སྦེ་ཕོ་རྒྱས་ལུ་ཡོད་ཨམ་སྲུ་ལུ་མེད། ཨམ་སྲུ་ལུ་ཡོད་ཕོ་རྒྱས་ལུ་མེད་མི་སྦེ་འདུག་ལགས། ད་ཨ་ནི་སྐབས་ལུ་ཨཔ་འདི་ཕོ་བདའ་ཆི་ནུག། བདའཝ་ད་ལུ་ཨམ་འདི་གིས་སླབ་མས། ཨ་ཁྱད་མིན་འདུག། ད་ཁོ་དང་ང་ཧེ་མ་ལས་དགའ་སྟེ་གིས་སྦེ་ཕྱད་ཆི་མི་བར་ན་བུ་གཞི་གསུམ་ཚུ་ར་ཚུད་སོ་ཡི་ད་ཟེར། དེ་བཟུམ་མའི་གི་སྟབས་མ་བདེཝ་ག་དེ་སྦེ་ཐོན་འོང་ཏེ་ཟེར། ད་ང་བཅས་གཉིས་གཅིག་གཅིག་བཞག་ས་མེད་ཟེར། ལྷ་གསརཔ་འདི་འོ་དེ་འདྲེ་རྙིངམ་འདི་དྲག་ད་ཟེར་སླབ་ད་པ་ཅིན་ཕྲང་ཕྲང་ས་ར་ཨཔ་འདི་སྨན་བཅོས་ནང་བཙུགས་ད་པ་ཅིན་ཟླཝ་དྲུག་དང་ཟླཝ་གསུམ་དང་ཟླཝ་དྲུག་གི་ནང་ལུ་ཨཔ་འདི་གི་ཁྲག་ནང་ལུ་HIV་གི་འབུཔ་འདི་མིག་གིས་མཐོང་མི་མཐོང་སྦེ་ཡར་འགྱོ། དེ་ལས་ཨཔ་འདི་ལས་ཨམ་འདི་ལུ་སྐྱེ་ནི་གི་འདི་བརྒྱ་ཆ་ལས་བརྒྱ་ཆ་སྦེ་བཀག་ཡར་འགྱོ། ག་དེམ་ཅིག་སྦེ་ཨ་ལུ་དགོ་དེ་འབད་རུང་ར་ཨ་ལུ་HIV་ནད་འབུཔ་མེད་པར་སྦེ་སྐྱེ་ཚུགས་ལགས། དེ་གི་ནང་དོ་ལས་རུང་འཛམ་གླིང་སྤྱི་ཚོགས་ཀྱི་ཞིབ་དཔྱད་དང་འཁྲིལ་ཏེ་གིས་སྦེ་འབད་བ་ཅིན་ད་HIV་ནད་འབུཔ་ཡོད་མི་གི་ཨའི་འདི་ཚུ་ཨ་ལུ་ལུ་བོ་ཊོལ་གྱི་ཨོམ་འདི་དང་ཕོར་མུ་ལ་ཕི་ཌིང་འདི་མེན་པར་ཞིན་ན་ཨའི་གི་ཨོམ་འདི་བྱིན་ད་དེ་འབད་རུང་ར་ད་ཁྱད་མེད་ཟེར། ད་ཨ་ནི་སྦེ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གཞུང་གིས་ད་ལྟོ་HIV་ནད་འབུཔ་ཡོད་མི་གི་ཨའི་ཉམ་ཆུང་འདི་ཚུ་ག་ར་ཨོམ་གཞུང་གིས་ཉོ་བྱིན་མས་ལགས། ཟད་འགྲོ་ཐེབས་ཆག་དགོཔ་མིན་འདུག་པ་ཏེ་ལགས། དེ་གི་ནང་དོ་ལས་ཏེ་ཨོམ་ཨའི་གི་ཨོམ་འདི་བ་ལྷག་པའི་བཅུད་ཅིག་ཡོད་ར་མེད་ཟེར་ཞིབ་དཔྱད་ནང་ར་དེ་སྦེ་གསུངམ་མས་ལགས། རོགས་མཁས་མཆོག་འདི་ཚུ་གིས། ད་ཨ་ནི་འབདཝ་ད་ལུ་ཨ་ནི་ནང་ལུ་ཕན་པ་འདུག། དེ་འབདཝ་ད་ལུ་ཨ་ནི་ཨའི་ལས་བརྟེན་ཏེ་གིས་སྦེ་ཨ་ལུ་ལུ་འབུ་ནི་གི་འདི་ཨ་ནི་ཨོམ་བྱིན་ན་མ་བྱིན་ན་གི་འདི་ཏེ་ང་བཅས་ར་གསོ་བའི་གི་ལས་ཁུངས་ཀྱིས་ཏེ་ཨ་ནི་བཟུམ་སྦེ་ཏེ་ང་བཅས་ར་མི་ཊིང་རྐྱབ་སྦེ་འབད་ཞིན་ན་སྦེ་ཏེ་དེ་ནང་འབྲེལ་གཏོགས་བྱེད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་མནོཝ་མས་ལགས། ད་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་རོགས་མི་འདི་ཚུ་ཡང་ཊེསཊ་རྐྱབ་པར་འོང་ནི་གི་གོ་སྐབས་འདུག་པ་ཏེ་ལགས། ང་ལུ་ཨེཆ་ག་དེམ་ཅིག་ཡོད་དེ་འབད་རུང་ར་ང་རོགས་ཀྱི་གདོང་ཁ་ལུ་ཨ་ལུ་བོ་ཊོལ་ཨོམ་བཟོ་སྦེ་འབད་རུང་ང་ལུ་དོགས་པ་ཟ་དགོཔ་མིན་འདུག་ཟེར། ད་ཨོམ་བྱིན་བཏུབ་པས་ཟེར། དེ་ལས་ཏེ་HIV་གཞན་འདི་ཚུ་གིས་འབད་དེ་འབད་རུང་ར་ད་འབད་HIV་ཊེསཊ་རྐྱབ་དགོ་ནི་མེན་སྨ་རེ་ཟེར། སྨན་བཅོས་འདི་གིས་ཚེ་རིངམོ་སྦེ་སྡོད་ཚུགས་པས་ཟེར་གི་ད་རང་ལས་རོགས་ལུ་སྐྱེ་ནི་གི་འདི་ཏེ་ད་སྟབས་མ་བདེཝ་མིན་འདུག་ཟེར། ཏེ་ང་བཅས་HIV་གི་ནད་འབུཔ་ཡོད་མི་ནང་ལུ་ཁོང་ལ་ལུ་ཅིག་འདི་རུང་བུ་ཚ་དང་བུམོ་དེ་ལས་རྒས་ཤོས་འདི་ཚུ་ཡང་ལགས། རོགས་HIV་ནད་འབུཔ་མེད་མི་འདི་ཚུ་མཉམ་གཅིག་གཅིག་ཁར་ཕྱད་སེམས་དགའ་སྦེ་སྦེ་ཏེ་མར་ཨོ་ཕིས་ནང་འོང་། གཅིག་གིས་གཅིག་ལུ་སླབ་ནི་ཟེར་ནི་ག་ནི་མེད་སྨ་རེ་ང་བཅས་ཟེར། གཅིག་གིས་གཅིག་HIV་ནད་འབུཔ་ཡོད་ཟེར་ཤེས་ཟེར། ད་ང་ལུ་ཐོབ་ཆ་རེ་ཁྱད་མེད། ང་བཅས་ར་དགའ་བདེ་ཕྱད་ཕྱདཔ་ཨིན་ཟེར་ཡི་གུ་བཟོ་སྟེ་གིས་སྦེ་གཉེན་རྐྱབ་རྐྱབ་ཡོད་ལགས། ཨ་ནི་སྦེ་རྐྱབ་ད་ལུ་རོགས་ད་ཨ་ལུ་གཉིས་གཉིས་གསུམ་གསུམ་བར་ན་ཚུད་སོ་ཡི་ལགས། HIV་ནད་འབུཔ་མེད་མི་འདི་ད་ལྟོ་ཡང་མེད་པར་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ར་HIV་གི་སྨན་བཅོས་འདི་གིས་ད་HIV་བཀག་ཚུགས་པས་ཟེར་ཞུ་གེ་ལགས། གནམ་མེད་ས་མེད་ཁེ་ཕན་ཡོད་ལགས། བཀའ་དྲིན་ཆེ། ད་ཧེ་མ་དང་ཕྱད་པ་ཅིན་ད་རེས་འགྱུར་བ་ཡང་འདྲཝ་མ་འདྲཝ་ལེ་ཤ་འོང་ནུག་སྨོ་ལགས། དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ཤེསཔ་མཐོང་མི་མང་སུ་ཅིག་སྦེ་རྣམ་རྟོག་སྐྱེ་མི་དང་གཞན་དུ་བལྟ་མི་ཡང་ཉུང་སུ་འགྱོ་དོ་འོང་ནི་མས། འདི་གནས་ཚུལ་ལེགས་ཤོམ་ཅིག་ཨིན་པས་ཟེར། ཨིན་དེ་གིས་སྦེ་འབད་རུང་མ་པ་ལས་རྩ་མེད་བཏང་ཚུགས་པའི་གི་འོས་འབབ་འདི་འདི་ནང་མིན་འདུག་པ་སྨོ་ལགས། ཨིན་རུང་འདི་ལེགས་བཅོས་འབད་དེ་གིས་སྦེ་ཚར་གཅིག་བ་ཚར་གཅིག་དྲགཔ་བཟོ་དགོ་པ་ཅིན་འབྲེལ་བ་ཡོད་པའི་གི་གཙུག་སྡེ་ལས་སྡེ་དེ་བཟུམ་སྦེ་མི་སྡེ་གི་ཁ་ཐུག་ལས་ཐད་ཀར་དུ་གནང་དགོ་པའི་གི་རྒྱབ་སྐྱོར་ཅིག་རེ་བ་རེ་ཆེ་ག་ཅིག་བསྐྱེདཔ་སྨོ་ཟེར། ལགས་སོ་ལགས། ད་གཙོ་བོ་ར་ཏེ་ང་བཅས་ར་ད་HIV་གི་བཀག་ཐབས་རྐྱབ་ནི་གི་ད་ཨེཌསི་འདི་བཀག་ཐབས་འབད་ནི་གི་འདི་གསོ་བའི་ལས་ཁུངས་དེ་གི་ནང་དེ་ལས་ང་བཅས་ར་རྒྱལ་ཡོངས་HIV་དང་ཨེཌསི་བཀག་སྡོམ་གྱི་ཡིག་ཚང་འདི་མས་པ་ལགས། ད་ཨ་ནི་འདི་ད་ཁོང་གིས་ག་ཅི་འབད་དགོ་པས་ཟེར་སླབ་པ་ཅིན་ཕྱི་འདི་ལཱ་ག་ཅི་ར་འབད་དེ་འབད་དེ་འབད་རུང་དེ་ནང་ལུ་ཟད་འགྲོ་འགྱོཝ་མས་ལགས། ད་ཨ་ནི་འབདཝ་ད་ལུ་ཕྱི་འདི་ཏེ་ང་བཅས་ར་གཞུང་གི་ཟད་འགྲོ་དེ་ནང་ལུ་HIV་གི་ལས་འབྲེལ་བ་ཡོད་པའི་གི་ཆགས་སྡང་ཕྱོགས་རིས་འདི་ཚུ་མི་སྡེ་ནང་ལུ་ཕོག་ནི་གི་སྨོ་གོ་ཤིག་ལགས། མི་རང་རྐྱང་གི་སེམས་ཁ་ལས་དེ་མར་ཕོག་ནི་གི་དོན་དུ་ལུ་འདི་ལས་རིམ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་ཧེ་མ་འབད་བ་ཅིན་ཨ་ནི་བཟུམ་མའི་གི་གོ་བ་དང་བརྡ་སྤྲོད་འབད་ནི་གི་ལས་རིམ་འབད་ནི་གི་ལེ་ཤ་ཡོད་ལགས། ཏེ་ད་ཨ་ནི་འབདཝ་ད་ལུ་ད་སྟབས་མ་བདེཝ་འདི་ར་ག་ཅི་འདུག་ཟེར་སླབ་པ་ཅིན་གཞུང་གིས་ཨ་ནི་རོགས་ཕྱི་ལས་ཐོབ་པའི་གི་ཏི་རུ་འདི་རྫོགས་པའི་སྒང་ལས་ཏེ་ང་བཅས་ར་གི་ནང་ལས་ཟད་འགྲོ་བཏང་སྦེ་འབད་ཞིན་ན་སྦེ་ཏེ་འཕྲོ་མཐུད་དེ་སྦེ་མི་འབད་བ་ཏེ་ལགས། ད་ཏི་རུ་རོགས་ཀྱིས་བྱིན་ཏེ་འབད་བ་ཅིན་གནམ་མེད་ས་མེད་ཏེ་གནམ་མེད་ས་མེད་ཁག་ཆེཝ་ཅིག་སྦེ་མཐོང་། ཏེ་ཏི་རུ་མེད་པའི་སྒང་ལས་ཏེ་གནམ་མེད་ས་མེད་ཅིག་ཁག་ཆེ་ཏོག་ཏོ་ཡང་མེདཔ་བཟུམ་སྦེ་དེ་གིས་སྦེ་ད་ཨ་ནི་བཟུམ་སྦེ་དེ་གིས་སྦེ་འགྱོཝ་མས་པ་ལགས། ད་ཨ་ནི་ནང་ལུ་ཟད་འགྲོ་འདི་ལེགས་ཤོམ་སྦེ་དེ་གིས་སྦེ་བཏང་དགོཔ་འདི་གནམ་མེད་ས་མེད་གལ་ཆེ། དེ་གི་ནང་དོ་ལས་ང་བཅས་ར་ཏེ་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཆོས་སྡེ་གི་ཧོངས་ཏོ་ལས་ལགས། ང་བཅས་ར་བླམ་སློབ་དཔོན་འདི་ཚུ་གི་ཧོངས་ཏོ་ལས་ཨ་ནི་བཟུམ་མའི་མི་སྡེ་ནང་ལས་མར་བྱོན། གཞན་འདི་ལུ་ཆོ་ག་ཅིག་གནང་སྟེ་འབད་དེ་འབད་རུང་འདྲ། རིམ་གྲོ་ཅིག་གནང་སྟེ་འབད་དེ་འབད་རུང་འདྲ། ཆོ་ག་སྦོམ་གནང་ས་ལས་ཕར་ཏེ་ཁྲི་ཁྲི་ཁ་ཨ་ནི་བཟུམ་མའི་ནང་རྒྱང་མཐོང་ཊི་ཝི་ནང་ལས་མར་བྱོན་སྦེ་འབད་ཞིན་ན་སྦེ་ཏེ་ཨ་ནི་བཟུམ་སྦེ་ཆགས་སྡང་ཕྱོགས་རིས་ཕྱེ་མི་བཏུབ་སྨ་རེ་ཟེར། ནི་ནང་ལུ་སྡོད་ནི་ཟེར་རུང་ཡུདཔ་ཐེངས་ཅིག་ར་ཨིན་མས་ཟེར། ག་ར་ཉེ་ལམ་ནང་བཟུམ་ཅིག་ར་ཨིན་མས། སངས་རྒྱས་ཀྱིས་དེ་གསུངས་ཟེར་མ་གསུངས་སྨ་རེ་ཟེར། ཏེ་སངས་རྒྱས་ཀྱི་ཆོས་ལས་འགལ་དགོ་གི་ཨིན་མས་སྨ་རེ་ཟེར། མི་ཟེར། ཏེ་གཅིག་གིས་གཅིག་ལུ་རྒྱབ་སྐྱོར་འབད་མ་ཚུགས་པའི་གི་སེམས་ཀྱི་རྒྱབ་སྐྱོར་འབད་མ་ཚུགས། ལུས་ཀྱི་རྒྱབ་སྐྱོར་འབད་མ་ཚུགས་གི་ཧོངས་ཏོ་ལས་ཏེ་གཅིག་གིས་གཅིག་ལུ་ཟོབ་དེ་སྦེ་འབད་ནི་མི་འོང་ཟེར། ཏེ་ལེགསཔ་འདི་རོགས་ལུ་འབདཝ་མེན། རང་ལུ་འབདཝ་ཨིན་ཟེར། ཟོབ་རོགས་ལུ་འབདཝ་མེན་སྨ་རེ་ཟེར། རང་ལུ་འབདཝ་ཨིན་ཟེར། ཏེ་ཨ་ནི་བཟུམ་སྦེ་འབད་ནི་མི་འོང་ཟེར། འབད་ཚུགས་པ་ཅིན་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར། མིག་ཏོ་འདི་གིས་ལེགས་ཤོམ་སྦེ་འདི་གིས་སྦེ་བལྟ། ག་དེམ་ཅིག་སྦེ་སེམས་ཁ་ལུ་ཚ་གྱང་ཕོག་སེམས་སྐྱོ་སྡོད་མ་ཚུགས་པ་ཅིན་ང་ལུ་སླབ་སྨ་རེ། ང་ཁྱོད་ཀྱི་སེམས་ཀྱི་རྒྱབ་སྐྱོར་འབད་ར་འབད་ཚུགས་ཟེར། ཨ་ནི་བཟུམ་སྦེ་ཏེ་ང་བཅས་ར་གཅིག་གིས་གཅིག་རྒྱབ་སྐྱོར་འབད་དགོཔ་འདི་ཏེ་གནམ་མེད་ས་མེད་གལ་ཆེ་ལགས། བཀའ་དྲིན་ཆེ་ལགས། ནཱ་བྱོན་པ་གིས་མ་ཚད་མ་བཏུབ་བཏུབ་སྦེ་གསུང་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ཟེར། ད་རིས་ཀྱི་གཟའ་ཟླཝ་གི་ཚེ་ཏེ་བྱ་སའི་དཔལ་འབར་དེ་བཞིནམ་ལས་ཉིནམ་འདི་རྗེས་དྲན་སྦེ་ལགས། དུས་སྟོན་ཅིག་སྦེ་འགོ་འདྲེན་འཐབ་ནི་ཨིན་པས། དེ་ནང་ལུ་ཡང་ལེགས་ཤོམ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། ལགས། བཀའ་དྲིན་ཆེ། དེ་བཟུམ་སྦེ་ནཱ་བཀོད་ཁྱབ་མདོ་ཆེན་གྱི་ཁ་ཐུག་ལས་བཅུད་འདི་ར་སྔོན་འགོག་དང་བཀག་ཐབས་ཀྱི་ཐབས་ལམ་དྲག་ཤོས་འདི་ར་བརྟག་དཔྱད་འབད་ནི་འདི་ཨིན་ཟེར། ཡོད་ཟེར་མནོ་བ་ཅིན་ཐེ་ཚོམ་དང་དོགས་པ་ཆགས་གཡང་ཟ་བག་ཟ་སྐྱེས་ཏེ་གི་སྦེ་གཟུགས་མ་བདེ་བ་ཅིན་ནཱ་གདོང་ཁར་ཐོན་དགོ་པའི་གི་ཞུ་བ་ནཱ་ལས་ཕུལཝ་ཨིན་པས་ཟེར་ཞུ་ནི། གཅིག་འདི། གཅིག་འདི་སྨན་བཅོས་ལས་བརྟེན་ཏེ་གི་སྦེ་ཨེཆ་ཨའི་ཝི་འདི་ནད་སེལ་ས་ར་ཉེན་ཁ་མེད་ཟེར་མི་འདི་དཔེ་ཁོ་ར་ལུ་བཞག་སྟེ་འབད་རུང་བཏུབ་ཟེར། 2026་དེ་ཅིག་ནང་ནཱ་གནས་བབ་ཐོབ་ཐོབ་ཨིན། ཨིན་ལགས། 2011་ལས་ནཱ་རྒྱང་མཐོང་གི་ནང་ཐོན་ཏེ་གི་སྦེ་མི་ག་ར་གིས་ཤེས་ས་མཐོང་ས་ད་ལྟོ་གི་བར་ན་ཧེ་མ་ག་ཨིན་པས་སྒྲིང་སྒྲི་སྦེ་རང་གི་འགན་ཁུར་འབག་སྟེ་གི་སྦེ་ཕྱག་ཨ་ནི་སྦེ་ཞུ་དོ་ཟེར་གི་གནས་སྟངས་འདི་གཟིགསཔ་འདྲཝ་ཅིག་འབད་བ་ཅིན་འདི་གིས་ར་འཐུས་ཟེར་གི་ལོ་རྒྱུས་སྦེ་ནཱ་ལས་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། སྤུངས་ཐང་ཕོ་ཆུ་ལྡུམ་ར་དགེ་འདུན་གཞི་རིམ་སློབ་གྲྭ་ལྟེ་བ་གིས་གསལ་བསྒྲགས་འབད་མི་ནང་རང་ཟླ་4པའི་ཚེས་14ལས་འགོ་བཟུང་ཉིན་གྲངས་བདུན་གྱི་རིང་སྤུངས་ཐང་ཕོ་ཆུ་ལྡུམ་ར་སློབ་གྲྭ་ལྟེ་བའི་ཚོགས་ཁང་ཆེན་མོའི་ནང་འབུམ་སྡེ་སློབ་དཔོན་སྐུ་བགྲེས་ཟླ་བ་རྒྱལ་མཚན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་200ལྷག་ཙམ་གྱིས་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསག་ནི་དང་འབྲེལ་སྒྲོལ་མའི་མདོས་དེ་ལས་སྦྱིན་བདག་རང་སོའི་ལོ་ཁམས་དང་བསྟུན་པའི་སྐུ་གླུད་དམིགས་བསལ་དུ་སློབ་དཔོན་གྱི་ཞབས་ལས་མི་མང་ཡོངས་ལུ་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཚུ་གནང་ནི་ཨིནམ་ད་ཉིནམ་མཇུག་ལུ་གཤིན་པོ་དང་གསོན་པོ་གཉིས་ཆར་གྱི་དོན་ལུ་རིམ་གྲོ་དང་དགེ་རྩ་ལུ་དམིགས་ཏེ་བདེ་མཆོག་ཞི་བའི་སྦྱིན་སྲེག་དང་རྒྱབ་ཆོག་བཅས་གནང་ནིའི་ལས་རིམ་ཡོདཔ་ལས་དད་ལྡན་ཕོ་མོ་ཡོངས་ཀྱིས་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཆེན་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་5པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉི་མ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉི་མ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་4པའི་ཚེས་11ལས་15་སྤྱི་ཟླ་5པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་བཟའ་བཅའི་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་31ལས་རིན་བསྡུར་ཁང་ཚུ་སྒོ་ཕྱེ་འོང་ཟེར་ཨིནམ་ད་འབྲེལ་ཡོད་སོ་ནམ་པ་ཚུ་གིས་རང་སོའི་སོ་ནམ་ཐོན་སྐྱེད་ཚུ་རིན་བསྡུར་གྱི་དོན་ལུ་སྤྱི་ཟླ་12པ་ཚུན་འབག་འོང་གནང་ཟེར་ཨིན་མས། དེ་བཟུམ་སྦེ་ཐོན་སྐྱེད་ཀྱི་གོང་ཚད་ལེགས་ཤོམ་སྦེ་ཐོབ་ཐབས་ལུ་ཐོན་སྐྱེད་གསེར་ཞིམ་དང་སོ་སོ་ཕྱེ་མི་དེ་ལས་ལེགས་ཤོམ་ཚུ་འབག་འོང་གནང་ཟེར་ཨིནམ་ད་ག་ར་གིས་མཉམ་འབྲེལ་འབད་གནང་འོང་མནོ་བའི་རེ་བ་ཡོད་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བུམ་ཐང་རྫོང་ཁག་ཆུ་མིག་རྒེད་འོག་ནང་ལུ་ཨེཕ་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ཡང་རི་ཕག་ཤི་ཡོད་པའི་སྙན་ཞུ་ལྷོད་པའི་ཤུལ་ལས་སྤྱི་ཟླ་5པའི་སྤྱི་ཚེས་7གྱི་ཚེ་ཤེས་རྟོགས་བྱུང་ཡོདཔ་ད་རྒྱལ་ཁབ་ནང་ཨེཕ་རི་ཀཱན་སུ་ཝའིན་ཕི་བར་དེ་རི་ཕག་ལུ་ཐོབ་ཡོད་མི་དེ་འགོ་དང་པ་ཨིན་ཟེར་ཨིན་མས། ཏེ་ནད་གཞི་དེ་འཇམ་ཏོག་ཏོ་སྦེ་འབོ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་བྱུང་ནིའི་ཉེན་ཁ་ཡང་ཡོད་ཟེར་ཨིནམ་ད་ནད་གཞི་དེ་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབོ་འོང་ཟེར་ཨིན་མས། རྒྱལ་ཁབ་ནང་ནད་གཞི་དེ་མང་ཤོས་ཅིག་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལས་བརྟེན་ཐོབ་དོ་ཡོདཔ་ད་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་ནི་ལས་འཛེམ་གནང་ཟེར་ཨིན་མས། ཕགཔ་གསོ་སྐྱོང་འཐབ་མི་ཚུ་གིས་འབད་རུང་རང་སོའི་ཕགཔ་གསོ་སྐྱོང་ཁང་ནང་གཙང་སྦྲ་ཚུ་སྟོན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། ཕགཔ་ནད་གཞི་བཟུང་མི་ཚུ་སོ་སོ་སྦེ་བཞག་དགོཔ་ད་གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555 དང་1244གི་ཐོག་ལུ། Kuzuzangpo, you're watching the BBS News with me, Kulawati Guragai. In the headlines. Vehicle ownership transfers on the rise since 2021. Officials say recent African swine fever outbreak in Bumthang now contained. BFF Academy boys get their first win of the season, defeats RTC FC 1-0. Since 2021, vehicle ownership transfers have been on the rise. In 2021, the Bhutan Construction and Transport Authority provided a grace period to transfer vehicle ownership without fines and penalties, and more than 28,000 people did so. Since then, over 16,000 people have transferred vehicle ownership in the past 2 years. Imagine discovering that your old car, which you sold years ago, was used in a crime, and now the police are holding you responsible because the ownership was never officially transferred. This situation can easily become a reality if the vehicle ownership transfer is not properly completed after a sale. According to the Construction and Transport Authority, it is the responsibility of the seller to transfer vehicle ownership. The Road Safety and Transport Regulation 2021 states that a person selling a vehicle shall, within 15 days of sale, apply for ownership transfer of the vehicle in the name of the person buying the vehicle. A penalty of 100 ngultrum per day is imposed after 15 days from the sale if the ownership is not transferred. Additionally, the seller will be prohibited from obtaining any new vehicle registration. According to data from the BCTA, vehicle ownership transfer was a persistent issue in the past. However, in 2021, besides implementing a grace period, an online system was also developed to enable ownership transfers. More than 28,000 car owners transferred their ownership in that year alone, with the highest transfers made in Thimphu. Prior to the grace period, between 2018 and 2020, the number of people transferring their vehicle ownership was a little over 6,000. Officials from the BCTA reported significant improvement since then. 2022 saw more than 7,000, and last year saw more than 9,000 people transfer vehicle ownership. So far this year, the number has crossed 3,500. BCTA officials said that there are still people who have not transferred their vehicle ownership after selling it. They added that it is difficult for them to track those who do not transfer ownership, since registration documents are updated on time by those who are in possession of the vehicle. Currently, there are more than 127,000 registered vehicles in the country. Karma Samten Wangda, BBS News. To remember the lives lost to HIV/AIDS, Lhaksam, a civil society organization, lit candles to celebrate the International AIDS Candlelight Memorial Day in Genekhar, Thimphu today. The day was marked with the theme highlighting the stigma experienced by people living with HIV in remembrance of individuals who succumbed to AIDS. During the event, participants, including Genekhar and Dzanglekha villages, were sensitized on HIV/AIDS. Moreover, interested individuals were tested for HIV/AIDS, hepatitis B and C, and syphilis. According to Lhaksam, the number of HIV/AIDS cases in the country is increasing by an average of 50 cases every year. As of December last year, more than 700 people are living with HIV in the country. Globally, you know, I think 40 million people have lost their life to AIDS. And in Bhutan, I think we have lost around 198 people, you know, life lost to AIDS. So today is the day we come together to mourn for all these, you know, people who have lost their life. And also at the same time, today is the day we also come together to pay homage and gratitude to those people, you know, scientists, researchers, doctors, you know, those people who have actually made a significant, you know, impact in terms of HIV, you know, treatment, care and support and HIV response. The outbreak of African swine fever in Bumthang's Chumey Gewog earlier this month has been contained. According to an official from the National Center for Animal Health, locals reported the sighting of three wild pig carcasses on the 7th of May. Subsequent testing of samples confirmed that all three carcasses were positive for for African swine fever. The carcasses have since been properly disposed of. The investigation, led by the Gelephu Regional Veterinary Hospital and Epidemiology Center, suspects that the pigs died in February. Although African swine fever is not a zoonotic disease, investigators also found that a few people had eaten meat from the dead wild pigs. To discuss more about the outbreak and other preventive measures, we have with us Doctor Sangay Rinchen, the head of the National Center for Animal Health, joining us online from Bumthang. Hello. Kuzuzangpo, sir. Hello. Kuzuzangpo ལགས། Doctor Sangay, Bumthang hasn't reported any African swine fever incidences in the past, and to hear about an outbreak in wild pigs is quite strange. Were the investigators able to find out the cause of the outbreak, la? Firstly, thank you for giving this opportunity for us to share the news. Indeed, like you said, I think it's the first time that we reported ASF in wild pigs. For now, except for some descriptive data and information, we have not been able to determine the exact source of outbreak in the wild pigs, la. Yes. Doctor, we have had recent reports of African swine fever infected pork being imported into the country and several batches made into the market, la. Do these two incidents have any correlation? While a lot of the consignment has been recalled, as you pointed out, there were few quantities that have been distributed to different dzongkhags. But for now, although the dates of this pork being distributed as well as the outbreak that occurred in the wild boars coincides, but we can't really say it is because of the imported pork that was released into the market. Because ASF in wild pig is not new, and it has been reported in wild boars in India, especially in states of Assam and Arunachal Pradesh. So there could be a probability that it has been circulating among the wild pigs. Yes. So, therefore, a much more clearer information would come once the investigation is completed, la. Plus, is there any chance that the disease might have spread to other wild pigs in the region, la? Did the investigators look into it? For now, in Bumthang alone, we have just reported mortality from two villages of the four gewogs and several village and chiwogs. It's reported only from two villages, la. And given that that's an index dzongkhag, we haven't reported from other parts of that dzongkhag. So for now, of the investigation report that our colleagues in the field submitted, there has been no incidence of wild pig mortality in other regions as well as dzongkhag. However, cautions have been sent out both to our technical colleagues as well as the general public to report if there are any unusual die-offs and morbidity seen in wild pig, la. Yes, Doctor, in general, what could cause such outbreaks, la? In wildlife, there are two possibility. It's either through the interaction between man and wildlife, or the disease has already gotten into wildlife through wildlife, la. So for now, we are trying to determine what would be the exact reason, because accordingly, based on the reasons that we find out, I think it's important to Hello? Rightly pointed out by you for the disease is contained, but we would like to keep check on what would be the risk factor for similar introduction in future. Yes. So how can the public, particularly pig farmers, keep their farms safe from such outbreaks, la? Since we have seen an increasing number of African swine fever outbreaks in recent months. In this particular case, we feel lucky because Bumthang is not a pig rearing dzongkhag. In overall, across the dzongkhag, there are only four pig farms. Yes. So the risk of transmitting disease from wildlife into domestic pig is substantially reduced because the pig population is very low. However, in other dzongkhags, we are concerned because we have very low level of advocacy among people who, you know, usually resort to picking up dead carcasses and then consuming. So was the case in Bumthang, where we found that certain people have, you know, dressed the dead wild pigs and consumed. So if these things happen, I think they can gradually introduce into the pig farms. Yes. And once it gets into pig farms, the control measures really get difficult and expensive, like, because we have to cull a lot of pigs to prevent further infection, yes, as well as pay a huge amount of compensation to farmers. Yes. Thank you so much, la, Doctor. Thank you, la. Let's moving on. Since 2019, the Chudawong commercial vegetable farm in Trashigang's Radi Gewog has been running successfully until recently. Three groups of farmers cultivate various types of vegetables throughout the year, but it has been about 4 months since the farmland remained barren due to damaged water supply pipeline and fencing. Today, the 16-acre farmland is mostly covered with bushes. The greenhouses remain empty. The water supply pipeline was washed away last monsoon and could not be restored. Similarly, solar fencing poles have collapsed. Wild animals have damaged around 17,000 pineapple plants which were ready to bear fruit. We supplied water for almost 3 years using a pump. It has benefited us. However, in August last year, the Yudari stream damaged the pipeline, and without water, we could not grow anything in the greenhouses. Vegetables cannot grow well without water, so we could not cultivate anything after water supply pipeline was damaged. The solar fencing down there was carried out some 4 years ago. Out here, the solar fencing is functional for now, but wild boars and porcupines are entering the fields. We would be grateful if a chain link fencing is provided. We are facing water problem and wild animals are destroying our crops. We are facing the problem as we have to pay a minimal amount to the public. The members are not happy as they are not able to earn good income but have to pay fees. So the farming situation has become worse these days. The Trashigang District Administration says that they have identified a new water source to provide reliable water supply. Officials have also visited the farmland and are exploring ways to provide fencing. The district administration is also going to conduct consultation meeting with the public to revive the commercial vegetable farming land. The Commercial Agriculture Resilient Livelihood Enhancement Program, or CARLEP, invested nearly 9 million ngultrum to develop the farmland, supply water, install greenhouses, and provide fences and seedlings. There are 27 farmers working on the farmland. For Sonam Dargay in Trashigang, this is Deki Lhazom for BBS News. A group of motorcycle riders organized the Distinguished Gentleman's Ride in the capital today. The event, one of the world's largest charity initiatives, raises funds and awareness for prostate cancer and men's mental health, taking place simultaneously in over 105 countries. The event featured only classic and vintage motorcycles, with participants dressed formally and adhering to strict traffic rules. The funds raised are directed towards prostate cancer test, treatments, and men's mental health projects. This year, about 100,000 riders are participating globally, including 80 riders from Bhutan. The participants from Thimphu raised almost 200,000 ngultrum. These funds are transferred directly to the Distinguished Gentleman's Ride Office for research purposes. The historically significant Tsangkha Lake in Dagana is on the verge of drying up. Residents and relevant agencies' past efforts to revive the lake to its former glory have proven ineffective. In a recent move, a mermaid statue was installed at the lake premises in the hopes of reviving the lake. Legend has it that the lake formed after a mermaid named Mendrelzam from Tibet reached the present location over a millennium ago. Works like removing debris, fencing, and recharging the lake with water were carried out in the past. Today, only a small swampy area remains of the lake, which served both humans and animals in the past. With urgent interventions required, the Tsangkha Gewog, Dagana District Administration, and an individual undertook a joint initiative to revive the lake. The initiative spent almost 200,000 ngultrum to install a 42-inch mermaid statue and a lubum. After consulting an astrologer, the astrologer told me that the situation of the lake has become worse. After that, I felt something had to be done to revive the lake. Accordingly, I started seeking voluntary donations from relatives and acquaintances. ཏེ་ང་ལུ་བཀའ་སློབ་བཟང་པོ་གནང་སྦེ་ཏེ་ང་གིས་གོ་རིམ་འཐབ་ཚུགས་མི་གི་གཙོ་བོ་ར་ཨ་ནི་ཨིན། ང་བཅས་ཀྱི་གཡུས་སྒོ་དེ་ནང་ལུ་ཡིད་བཞིན་གྱི་ནོར་བུ་ཅིག་ཡོདཔ་འདྲཝ་ཅིག་འབད་བ་ཅིན། If we have sacred monuments in the community, we should initiate regular prayers and offerings. Likewise, when it comes to Tsomen here, we should seek blessings from the statue by reciting prayers, performing prostrations, circumambulating it, and maintaining cleanliness in the premises. If we perform all these appeasing acts, the mermaid will definitely answer all our wishes and aspirations. དེ་འབད་དེ་འབད་བ་ཅིན་ང་བཅས་ར་ནང་ལུ་དེ་ལས་དངོས་གྲུབ་དེ་གནང་ཐག་ཆོད་ར་ཨིན་ཟེར་ཞུ་ནི། According to oral history, as shared by the locals, the mermaid fled the Tsang province in Tibet to escape Guru Rinpoche subduing local deities. People say the present village was named Tsangkha only after Tsangkha Tso was formed following the mermaid's arrival. Guru Rinpoche, Following the mermaid, Guru Rinpoche also visited Dagana and resided in Tha Namkhai Dzong. Guru Rinpoche once again brought the mermaid under his dominance and subdued her. The mermaid was then made a protective local deity for the region. ཨ་ནི་སྦེ་ད་དམ་བཏགས་སྦེ་གནང་གནངམ་ཨིན་ཟེར་ཨ་ནི་སྦེ་ཨིན་མས་པ་ལགས། While people attribute the drying of the lake to climate change, some blame human negligence. ཧེ་མ་འབད་བ་ཅིན་རུང་ང་ནཱ་འོང་མི་སྐབས་དེ་ལུ་འབད་བ་ཅིན། When I first reached Tsangkha, crops like maize and paddy fields in the lower parts of the lake thrived. But now it has been around 7 years since crop production has decreased significantly. The lake started drying drastically after it was fenced with barbed wires. People have also caught fish from the lake for consumption, and now we do not see fish anymore. ལ་ལུ་གིས་ཨརཝ་རྐྱབ་པ་ལ་ལུ་གིས་བསད་ཟ་སྦེ་ཏེ་ཉ་ཡང་བཟོ་སོ་དེ་བ། གོ་སྦེ་སྦེ་འབདཝ་ད་འདི་ཨ་ནི། What we heard is that the lake was polluted or defiled because animals used to drink water from the lake and reside nearby. Some people even used to wash clothes in the lake and played sports in the premises of the lake. ཏེ་ཨ་ནི་གིས་སྦེ་ཨིནམ་སྨོ་ཟེར། If Tsangkha Tso regains its volume, we are hopeful that it would recharge other small water sources in the lower areas and resolve drinking water issues. It could also attract more tourists to the area since people visiting Tha Namkhai Dzong have to pass via the lake. ང་བཅས་ར་ལུ་ལྟ་བཤལ་པ་ལུ་འབད་རུང་གནམ་མེད་ས་མེད་ཅིག་ལེགས་ཤོམ་ཅིག་འགྱོ་འོང་ཟེར་བའི་རེ་བ་ཨིན། According to a 2022 report, the district has 21 lakes. Seven lakes have dried up and six more are on the verge of drying up. For Pema Tshewang in Dagana, this is Sherab Dorji, BBS News. In the BOB Bhutan Premier League, the boys from BFF Academy FC defeated RTC FC on their home turf to notch their first win of the season today. The only goal of the match came in the 37th minute when BFF Academy's Lhap Tenzin ran past the RTC defense to cleverly finish a well-worked goal. Attackers from both teams tried their best to score again, but to no avail. The match ended 1-0 in favor of BFF Academy FC. This is what the two head coaches had to say after the game. It went according to plan. We scored well in the first half. We have some injured players, so we will recover. This situation, now, many injury. So recovery is very important. Today, offense, little problem. The next time, this week, little offense, passing training try. We wanted to get goals in first half. We wanted to have early goals, but so football is like what we doesn't get what we want. So yeah, so we are accepting the defeat today. We are lacking in finishing, so we are definitely going to work into the finishing, and yeah, so we are not able to link up between the midfielder and the attacker. So We will definitely work into it because now we have almost 1 week gap playing against Transport United. So we will definitely work into that aspects, that weakness, and come back stronger for the next match. A recap of the headlines. Vehicle ownership transfers on the rise since 2021. Officials say recent African swine fever outbreak in Bumthang now contained. BFF Academy boys get their first win of the season, defeats RTC FC 1-0. In the weather forecast from the NCHM, partly to mostly cloudy weather with light rainfall is expected over the country during the next 3 days. Thunderstorms with lightning and gusty winds are likely over the isolated places of the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. See you next time. The Bhutan Development Bank invites sealed bids for the supply and delivery of cash sorting machine BPS C6. The detailed terms and conditions can be purchased from the procurement section during office hours from 18th of May to 17th of June 2024. The tender document must be submitted within 18th of June 2024 before 11 a.m. and it will be opened on the same day at 2:30 p.m. For further information, please call procurement section at 17421857 or 17690728 during office hour or email at procurement.mailinglist@bdb.bt. My hair says yes to new Parachute Naturale shampoo. Its natural ingredients make your hair naturally silky and strong. Parachute Naturale shampoo. Say no to chemicals. Say yes to Naturale. So far, I'm the only one who produces cardamom seed powder in Bhutan. Mine is, though it's low volume, my cardamom is organic certified. The cardamom that we produce are naturally grown or organically grown, and they are handpicked, they are sorted out, and as per the good manufacturing practice and good handling practice, we use the best raw materials with best hygiene practices. In my case, I do manual grading. Cardamom that I produce are chemical free, pesticide free. The final product that we produce is produced with sustainable raw materials, so there is no effect on the environment. The people who buy my products, they can be rest assured that the quality of my product is very good. They can find out the difference between my product and other products. The Ministry of Agriculture and Livestock notifies the general public that an outbreak of African swine fever was confirmed in wild pigs on 7th of May 2024 in Chumig Gewog under Bumthang Dzongkhag after reports of wild pig deaths. This is first ever confirmed outbreak of African swine fever in wild pig population in the country. African swine fever is highly contagious and often fatal to pigs, both wild and domestic, causing substantial disruptions in the livelihoods of pigs and farmers, and also posing a significant threat to the ecosystem. Given that majority of the previous African swine fever outbreaks in the domestic pig population in the country were linked to the illegal importation of pork and pork products, the ministry strongly urges the general public to refrain from engaging in such illegal activities. Any suspected illegal imports should be reported immediately through the toll-free number 1555. Furthermore, any import of pork and pork products in the country must undergo regulatory process, including obtaining an import permit from BFDA prior to importation. Additionally, the pig farmers in the country are requested to enhance the biosecurity of their farms by implementing the following measures. Do not feed kitchen waste or waste from hotels and restaurants containing pork and pork products to the pigs. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or call toll-free number 1244. Any person found not adhering to this notification shall be firmly dealt in accordance with the laws of the country. The Food Corporation of Bhutan Limited informs the farmers that the FCBL auction yard will be open for 2024 auction season starting 31st of May 2024. Interested farmers may bring your agricultural goods for auction from this date onwards till December 2024. To help you achieve the best possible prices for your produce, they earnestly request you to bring goods that are segregated, sorted, graded, and well packaged. They look forward to your active participation and wish you a successful auction season. Mr. Chime Dorji, blood group B positive, 54 years, from Nopkang village, Guma Gewog under Punakha Dzongkhag, has been suffering from an end-stage renal disease since December 2023 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 22 to 60 years with blood group B positive are requested to call 17119309. In remembrance of those who have lost their lives to AIDS, every third Sunday in May is commemorated as International AIDS Candlelight Memorial Day. With the day being marked, in today's discussion, we will be talking about one of the most pressing global health challenges of our time, HIV AIDS. To talk more on this, I am joined by Wangda Dorji, the Executive Director of Lhaksam. Thank you for your time, la. So, can you tell us the significance of International AIDS Candlelight Memorial Day and how it is celebrated in Bhutan annually, la? International AIDS Candlelight Memorial, you know, Day was actually observed in the globe many years back, la. But in Bhutan, we started in 2015, and, you know, so during that time, you know, we actually had, you know, few numbers of people who were actually, you know, participating, you know, in the observation of our event, la. But then, you know, this year we will have, you know, more participants to join us, and this year's theme is "Together we remember, together we heal, and through love and solidarity." And this is, I feel, that another version of the Edict that was released by our fourth, you know, king in May 2004. You know, basically it states, you know, social concern and joint responsibility for prevention of HIV and AIDS, and which is, you know, need to be done with compassion. So, you know, I feel that this year's, you know, AIDS Candlelight Memorial theme is another version of the Edict that was released by His Majesty the Fourth King in 2004. So, AIDS Candlelight Memorial, you know, event is very, you know, significant ལགས, throughout the world. And on the 19th of May, this Sunday, you know, it will be observed throughout the world by the people living with HIV, you know, communities, you know, family members of the people living with HIV, by the government, UN agencies, non-governmental organizations. I mean, the people and entities who are actually engaged in HIV prevention and in the field of HIV will be observing the AIDS Candlelight Memorial on the Sunday ལགས, this month ལགས. Could you also share about Lhaksam? What is Lhaksam currently doing? Yes. So currently, you know, Lhaksam, we have many activities ལགས, but particularly concerning to the lives of the people living with HIV. So we carry out HIV treatment literacy among the people living with HIV for better adherence and have better knowledge of HIV and AIDS prevention, treatment, care and support services ལགས. And apart from that, we also provide travel support to our disadvantaged people living with HIV who come to the national and regional hospitals for, you know, seeking HIV treatment services. And, you know, in partnership with other relevant organizations, we also provide education support to our children living with HIV and then affected by HIV ལགས. Affected children are those whose parents are HIV positive, but the children themselves are HIV negative ལགས. So we provide support to all those children and also to the HIV adult ལགས. And we also, you know, make monthly follow-up calls to ask about their health conditions and their psychological well-being. And at the same time, you know, when they visit hospital at Thimphu and other region of the country, our outreach worker also escort them to the hospital, show them to the doctor, refill their medication, and, you know, and when they are sick in the hospital, our, you know, outreach worker also attend them. And it's also very important to provide peer counseling ལགས, during such, you know, occasion. Now, could you paint us a picture about HIV AIDS, its situation in the country? Since the first HIV case was detected in Bhutan in 1993, so following that, how has the situation improved in our country? Of course ལགས, it has now been many years ལགས, and situation has, you know, actually drastically improved ལགས, comparing in the past, situation has changed a lot ལགས, especially in terms of, you know, social stigma and discrimination, especially in terms of, you know, self-fear and self-prejudice among the people living with HIV and their family member has actually changed, has actually improved to a certain level ལགས. Now there are, you know, more people coming forward for voluntary counseling and testing of HIV. So, and then, you know, there are also, you know, HIV positive people who are also now ensuring adherence to HIV ལགས. So I think lots of improvement in terms of HIV, you know, prevention, treatment and care support ལགས. But nevertheless, I think, you know, there is actually lots of room for us to improve, for us to engage in terms of further improving the HIV service delivery ལགས. Not only to the people living with HIV, but also, you know, HIV testing services, HIV prevention services, HIV information, awareness, advocacy, you know, to the general population is also very crucial. Nice. Now, talking about medication also, you have mentioned about medication and services has improved, services have improved drastically compared to past. So, in terms of medication, what are some of the advancements? And a lot of research is being carried out around the world. So, what are some of the advancements related to HIV? ལགས་ལགས། So, when I was detected in 2006, so when I got my body immunity tested, so I was required to initiate on HIV medication ལགས. So during that time, you know, we had to take three pills in the morning, three pills in the evening, and if your body immunity is low, then you also have to take two medication to prevent pneumonia ལགས. So which means in a day, you basically HIV positive person need to take eight medication ལགས. Now, since 2016, the HIV medication has been reduced to just one pill ལགས. It's a fixed dose combination of three medication ལགས. So it's just one medication that the HIV positive need to take, you know, one medication in 24 hours ལགས. So, you know, it gives less side effect, adherence level is very good, It has a long drug resistance, you know, the power. So, you know, much more better, like, comparing to before. Now, you know, HIV positive person, you know, on medication can live a prolonged and, you know, meaningful life ལགས། And not only now HIV medication can prolong the lives of the people living with HIV, but now HIV treatment also works as a prevention ལགས། Now WHO, the World Health Organization, has already released the statement saying that, you know, now HIV treatment works as a prevention, which means HIV positive person once detected. So if you get the, you know, viral load, I mean, amount of HIV virus in the newly detected, you know, person living with HIV, it will show billion ལགས, in terms of count ལགས. But once that person is initiated on HIV medication, then in 3 to 6 months, what will happen is that the amount of HIV particles in that person's blood will be reduced to a undetectable level ལགས, which means the chances of passing HIV virus to his or her intimate partner can be reduced by 100% ལགས. Now we have HIV positive among the Lhaksam members who on their, you know, on their own understanding, you know, they came to Lhaksam office, they made an agreement whereby they will have no say to each other in the future. And then the HIV negative person understand the HIV positive, the status of the HIV positive person. Yes. So even after getting married, you know, they have now three, four siblings. Yet the HIV negative person remains HIV negative ལགས, which means now HIV treatment works as a prevention ལགས. And also now the finding says that the HIV negative, HIV positive mother who are required to feed their, you know, best feed their baby on formula feeding, now can breastfeed him ལགས. Yes. So which means, you know, the HIV positive mothers need not have to feed their baby with the formula feeding. At the same time now, government need not have to spend, because whatever the formula feedings are provided, it's being provided by the government. So which means, you know, extra, you know, cost can be reduced from the government, and at the same time, mother can actually feed, you know, the baby ལགས. So, you know, also as per the scientific finding, it's been proven that mother milk is, you know, much more better. It's best for the baby. When talking about transmission now, everybody is aware that HIV is not transmitted through casual contact like shaking hands or hugging and kissing, et cetera. But as you know the subject very well and you have been playing an active role in enhancing HIV response, so what do you think are the most common causes in Bhutan that leads to the spread of HIV ལགས? In Bhutan, that leads to the spread of the virus, virus ལགས. So I think in Bhutan, you know, the situation that leads to the HIV, spread of HIV is, number one is the lack of knowledge ལགས. Lack of knowledge, and then lack of knowledge, and then attitude and practice ལགས. Some people, many people now have, you know, knowledge of HIV, how HIV is transmitted and how it can be prevented. But, you know, their knowledge actually do not go with the, you know, on the ground when they really have to practice it. So that is number one ལགས. So lack of knowledge and then, you know, attitude and then practice when it is required ལགས. And number two is, I feel that, you know, it's social stigma and discrimination ལགས. So going and testing for HIV, if somebody sees you getting tested for HIV, you know, they might, you know, perceive you as an HIV positive. Or if not, they might perceive you as sexually very active, right? So which is again against the social norm. You know, you might have a wife, you might have a girlfriend, you might have a boyfriend or husband. So, you know, risks and fear of breach of confidentiality of getting tested and perceived as an HIV positive is the biggest fear ལགས. And another thing is that, number three is that many people also don't get tested is because they think that I have put myself into risks. I have engaged into risks. I have been with few sexual partners, but later on, when I heard about them, it seems that they are quite risky people, sexually risky, you know, active. I might be HIV positive now. So with that fear, if I go and get tested, I might, you know, turn out to be HIV positive. So I don't want to get tested. So because of that fear also, people do not want to get tested ལགས. And number four is that people do not want to get tested because they think that they have already put into risk, and if they get detected as HIV positive, they will also be stigmatized and discriminated like other HIV positive people. The stories that they are hearing from other people living with HIV, right? Yes. So those, I feel, are the causes la of not coming forward for voluntary counseling and testing. And maybe, as I've mentioned, not only about lack of knowledge of HIV testing and prevention, but also lack of HIV treatment itself. You know, how HIV treatment works. What is the benefit of getting tested for HIV? I think if they know this at the deeper sense, I'm sure that definitely people will, you know, will come forward for voluntary counseling and testing of HIV ཟེར་མནོཝ་མས་ལགས། Nice. Looking at the positive side, there may be some people who have found out that they are HIV positive and they are scared to get access treatments because of the stigmatization on HIV. So what do you have to say to them? ལགས་ལགས། So regarding the people living with HIV who are already detected and then they are going through fear, and some of them might not be coming forward for, you know, seeking, you know, regular HIV treatment services. So this is in a very rare cases la in Bhutan now. In the past, there used to be people who deny the services, who do not want to initiate on the services, who do not want to take the medication. They would say that, you know, "Leave me alone, let me die in peace. Why should I have to take medication when millions of people in the world, there are many people dying in the country as well. You know, HIV treatment does not work." So those sort of a denial were there in the HIV positive people in the past la. Now the situation has changed a lot la, with lots of information, not only from the government, but also from the civil society organization like Lhaksam. So now, you know, HIV positive people have, you know, the required knowledge in order to, you know, take care of their own health and to adhere to the medications and to live a prolonged and then meaningful life la, among the people living with HIV la. But as you have mentioned, still, although they live very healthily, they live well, they know how to take care of their health, but they don't want to disclose their HIV status to anyone. So as per our findings, you know, of these numbers of people detected in the country, say 900 people in the country, from this, I think almost 96%, 95 to 96% of the people living with HIV have not shared their HIV status to anyone, not even to their dear and near one, which means the watcher, the viewers need to, you know, assume that there could be, they might be, you know, some of them might be their own family members la, because they don't tell la. ཨ་ནི་མས་པ་ལགས། Yes. So that's why, you know, so treatment access among the HIV positive, you know, it's only among the few people la. As per the community-led monitoring which has carried out, you know, so the satisfaction level among the HIV positive in terms of HIV services is 96% la. So, but still we have 4% of people who are actually not satisfied with the HIV services, who do not want it to initiate on the services. They want to be left alone la. ང་ར་ཤི་རུང་ཤི་གེ, let me die, you know. So it's none of your business. So we have such, you know, few people only la. I believe there are incidents like a person who is HIV positive, he knows that he is positive, and because of the confidentiality of the nature of the disease, so the society is not aware that he is HIV positive. So he goes around freely and, like, sleeps around. So is that, like, he knows that he is HIV positive, so it is intentional. So can that be considered a crime la? Okay la. So now, as I have mentioned, the WHO, the World Health Organization, has already pronounced profoundly, saying through the documents that now HIV people, HIV positive person who are on the medications are now no more infectious, which means they cannot pass HIV virus to another person when on the medication la. So, but if someone is not on the medication, if someone is not adhering to the medication or denying the HIV medication, and at the same time intentionally, you know, going around and then trying to, you know, spread the HIV, then that person is liable for, you know, any legal action la. So as per the section 410 of the Bhutan Penal Code, you know, pass intentionally, you know, trying to pass your dangerous disease to another one is liable for a crime for from 1 years to 3 years ལགས། So I think in the past, some of the HIV positive people have also, you know, faced imprisonment ལགས, because of intentional HIV spreading ལགས། Yes. Now, going back to the celebration, International AIDS Candlelight Memorial Day ལགས, this year's theme is "Together we remember, together we heal through love and solidarity" ལགས. So could you elaborate on the theme and how can the society or individuals play a role in supporting people living with HIV ལགས? ལགས་ལགས། So this theme is very, you know, actually touches at the very deeper sense ལགས. So together we remember means to remember the people who have actually fought hard, who have, you know, selflessly, you know, fought for HIV AIDS ལགས, and to remember them ལགས, and not only them, and also their family members ལགས, who had actually, you know, fought really hard for the HIV cause ལགས, to remember them and to respect them and to pay homage and gratitude ལགས, not only to the people living with HIV, but also those people from diverse background who have actually contributed in terms of, you know, bringing a change in the HIV response ལགས. And then together we heal, you know, the HIV AIDS has actually caused, you know, devastating impact in the world in terms not only to the people living with HIV, also to the affected family members. So now it's time that we heal. It's time we heal, and through love and solidarity, we, you know, come together, you know, with love and solidarity, understanding each other, you know, not every time pinpointing out our differences, but, you know, considering our similarities as a human being. So coming together in solidarity and then responding to the AIDS, you know, with the goal of ending AIDS by 2030 ལགས. Yes. So this is the theme ལགས, if I have to elaborate in specific ལགས. Now, talking about, like I've mentioned before also, that stigmatization is surrounding HIV. So now talking about stigmatization and discrimination every time whenever we talk about HIV subject, do you think people should also, like, be considerate and respect or be sensitive when talking to a HIV person, because there are chances that in any way we can offend them ལགས, because of the stigmatization that surrounds the disease ལགས. So what do you think about it ལགས? Of course ལགས, as a Buddhist country, and HIV now had been in Bhutan for the last 30 years, now people should have come to that knowledge, have come to that term of understanding ལགས, as a Buddhist country. But still, you know, HIV related stigma and discrimination still continues to prevail. So I think, you know, as you have mentioned, you know, now people need to, you know, understand at the deeper sense that it is not only about HIV. Once you get infected with HIV, you know, you will face stigma and discrimination, and then, you know, you have to take treatment and all. So beyond that, you know, we have to think མེན་པ་ལགས. We have to think that it is an socio-economic and development crisis ལགས, HIV. So if you go into that deeper sense, then basically, you know, ultimately it actually, you know, hurts the happiness and the development process of the country. So that's why it's, you know, it's very important that we come together. That's why in 2004, the edict released by His Majesty the Fourth King, you know, it states that, you know, people living with HIV, you know, must be going through difficult times. So we need to be compassionate with them. We need to show our empathy. And at the same time, HIV prevention is everyone's responsibility. It's everyone's concern. So responsibility means coming forward for voluntary counseling and testing is another form of responsibility, right? Going around and telling people that not to stigmatize people living with HIV. They have children, you know. So, you know, giving such messages is also, you know, in another way, it's in solidarity, it's in responsibility མེན་པ་ལགས, that we all can play together ལགས. So, you know, we need, you know, support, we need collaboration, understanding from diverse background ལགས, including from the religious organization, in terms of reducing social stigma and discrimination. Now, generally speaking, when it comes to accessing services, not just health la, are there, like, equal access to services for a HIV positive person la? Is there any, like, biasness, or when you go to any offices, from your experience, what do you think about it la? Not just health, but any kind of services. ལགས་ལགས། So when seeking services la, as I've mentioned, satisfaction level as per the study shows that 96% la, but the remaining 4% are actually, you know, struggling when, you know, seeking the HIV services la, which includes breach of confidentiality, stigmatization and discrimination at the health settings la. So these are the major problems la at the health settings, and we are in constant, you know, what you call, consultation with the Minister of Health in terms of reducing this, you know, level of stigma and discrimination at the health setting la, through maybe training workshop, providing training workshop to the healthcare providers, because they need to be updated ཨིན་མས་པ་ལགས། Every, you know, because, you know, advancement takes, you know, it has its own pace. So that's why, you know, updating them, refreshing, and then providing capacity building to the healthcare providers, because at the end of the day, the HIV positive people have to depend on their HIV treating doctors and healthcare providers to live well. So that's why, you know, considering the provision of, you know, capacity at the health setting is very crucial in order to reduce further stigma and discrimination. Sometimes it can happen due to lack of knowledge, can happen due to experiences, due to lack of their, you know, knowledge of how to deal with the people living with HIV, or for instance, with other key affected population as well. So they need to be trained well. Yes. Would you like to add on anything that's not included in our questions la? One thing that I would like to stress is on HIV testing la. HIV testing is very important la, and it is very, very beneficial because, you know, by chance if you are HIV positive, and no, that person might live around 9 to 10 years without HIV, without any medication. But the problem is that moment the HIV gets into the blood system, it starts fighting with the body immunity la. So when there is no stop, then what happens is that, you know, body immunity gets burnt up la, it gets exhausted, and it can cause unnecessary, you know, diseases la. It can affect heart, lung, kidneys, and then there's a risk of causing unnecessary cancer la. And now as per the scientific research, you know, they also says that, you know, it's, you know, we have to get early detection and early treatment because HIV goes into hiding, which means HIV can hide into the body parts where the medication cannot reach la. If we prolonged HIV, you know, if we, you know, keep HIV in your body for a long period of time without any medication, without any stop, so such consequences can happen ཨིན་མས་པ་ལགས། And at the same time, if that person is HIV positive, there is a risk on that person's life, and at the same time, there is a risk of, you know, unknowingly spreading HIV la, giving HIV to the another HIV negative person la. Yes. So I just wanted to stress on it la. Yes. Yes, thank you for your time la. Education, awareness and prevention are the most important. However, stigmatization and exclusion from family and society can make people suffer the most. So let us all come together to help and heal people living with HIV, and let us all get tested and work on prevention. With this, to all the viewers, thank you for watching. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. So far, I'm the only one who produces cardamom seed powder in Bhutan. Mine is, though it's low volume, my cardamom is organic certified. The cardamom that we produce are naturally grown or organically grown, and they are hand-picked, they are sorted out, and as per the good manufacturing practice and good handling practice, we use the best raw materials with best hygiene practices. In my case, I do manual grading. Cardamom that I produce are chemical free, pesticide free. The final product that we produce is produced with sustainable raw materials, so there is no effect on the environment. The people who buy my products, they can be rest assured that the quality of my product is very good. They can find out the difference between my product and other products. The Ministry of Agriculture and Livestock notifies the general public that an outbreak of African swine fever was confirmed in wild pigs on 7th of May 2024 in Chumig Gewog under Bumthang Dzongkhag after reports of wild pig deaths. This is first ever confirmed outbreak of African swine fever in wild pig population in the country. African swine fever is highly contagious and often fatal to pigs, both wild and domestic, causing substantial disruptions in the livelihoods of pigs and farmers, and also posing a significant threat to the ecosystem. Given that majority of the previous African swine fever outbreaks in the domestic pig population in the country were linked to the illegal importation of pork and pork products, the ministry strongly urges the general public to refrain from engaging in such illegal activities. Any suspected illegal imports should be reported immediately through the toll-free number 1555. Furthermore, any import of pork and pork products in the country must undergo regulatory process, including obtaining an import permit from BFDA prior to importation. Additionally, the pig farmers in the country are requested to enhance the biosecurity of their farms by implementing the following measures. Do not feed kitchen waste or waste from hotels and restaurants containing pork and pork products to the pigs. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or call toll-free number 1244. Any person found not adhering to this notification shall be formally dealt in accordance with the laws of the country. The Food Corporation of Bhutan Limited informs the farmers that the FCBL auction yard will be open for 2024 auction season starting 31st of May 2024. Interested farmers may bring your agricultural goods for auction from this date onwards till December 2024. To help you achieve the best possible prices for your produce, they earnestly request you to bring goods that are segregated, sorted, graded, and well packaged. They look forward to your active participation and wish you a successful auction season. Mr. Chime Dorji, blood group B positive, 54 years, from Nopkang village, Goma Gewog under Punakha Dzongkhag has been suffering from an end-stage renal disease since December 2023 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 22 to 60 years with blood group B positive are requested to call 17119309. Kuzuzangpo, you're watching the BBS News with me, Kulawati Guragai. In the headlines. Vehicle ownership transfers on the rise since 2021. Officials say recent African swine fever outbreak in Bumthang now contained. BFF Academy boys get their first win of the season, defeats RTC FC 1-0. Since 2021, vehicle ownership transfers have been on the rise. In 2021, the Bhutan Construction and Transport Authority provided a grace period to transfer vehicle ownership without fines and penalties, and more than 28,000 people did so. Since then, over 16,000 people have transferred vehicle ownership in the past 2 years. Imagine discovering that your old car, which you sold years ago, was used in a crime, and now the police are holding you responsible because the ownership was never officially transferred. This situation can easily become a reality if the vehicle ownership transfer is not properly completed after a sale. According to the Construction and Transport Authority, it is the responsibility of the seller to transfer vehicle ownership. The Road Safety and Transport Regulation 2021 states that a person selling a vehicle shall, within 15 days of sale, apply for ownership transfer of the vehicle in the name of the person buying the vehicle. A penalty of 100 ngultrum per day is imposed after 15 days from the sale if the ownership is not transferred. Additionally, the seller will be prohibited from obtaining any new vehicle registration. According to data from the BCTA, vehicle ownership transfer was a persistent issue in the past. However, in 2021, besides implementing a grace period, an online system was also developed to enable ownership transfers. More than 28,000 car owners transferred their ownership in that year alone, with the highest transfers made in Thimphu. Prior to the grace period, between 2018 and 2020, the number of people transferring their vehicle ownership was a little over 6,000. Officials from the BCTA reported significant improvements since then. 2022 saw more than 7,000, and last year saw more than 9,000 people transfer vehicle ownership. So far this year, the number has crossed 3,500. BCTA officials said that there are still people who have not transferred their vehicle ownership after selling it. They added that it is difficult for them to track those who do not transfer ownership, since registration documents are updated on time by those who are in possession of the vehicle. Currently, there are more than 127,000 registered vehicles in the country. Karma Samten Wangda, BBS News. To remember the lives lost to HIV/AIDS, Lhaksam, a civil society organization, lit candles to celebrate the International AIDS Candlelight Memorial Day in Genekhar, Thimphu today. The day was marked with the theme highlighting the stigma experienced by people living with HIV in remembrance of individuals who succumbed to AIDS. During the event, participants, including Genekhar and Dzanglekha villages, were sensitized on HIV/AIDS. Moreover, interested individuals were tested for HIV/AIDS, hepatitis B and C, and syphilis. According to Lhaksam, the number of HIV/AIDS cases in the country is increasing by an average of 50 cases every year. As of December last year, more than 700 people are living with HIV in the country. Globally, you know, I think 40 million people have lost their life to AIDS. And in Bhutan, I think we have lost around 198 people, you know, life lost to AIDS. So today is the day we come together to mourn for all these, you know, people who have lost their life. And also at the same time, today is the day we also come together to pay homage and gratitude to those people, you know, scientists, researchers, doctors, you know, those people who have actually made a significant, you know, impact in terms of HIV, you know, treatment, care and support and HIV response. The outbreak of African swine fever in Bumthang's Chumey Gewog earlier this month has been contained. According to an official from the National Center for Animal Health, locals reported the sighting of three wild pig carcasses on the 7th of May. Subsequent testing of samples confirmed that all three carcasses were positive for African swine fever. The carcasses have since been properly disposed of. The investigation, led by the Gelephu Regional Veterinary Hospital and Epidemiology Center, suspects that the pigs died in February. Although African swine fever is not a zoonotic disease, investigators also found that a few people had eaten meat from the dead wild pigs. To discuss more about the outbreak and other preventive measures, we have with us Doctor Sangay Rinchen, the head of the National Center for Animal Health, joining us online from Bumthang. Hello. Kuzuzangpo, sir. Hello. Kuzuzangpo ལགས། Doctor Sangay, Bumthang hasn't reported any African swine fever incidences in the past, and to hear about an outbreak in wild pigs is quite strange. Were the investigators able to find out the cause of the outbreak, ལགས? Firstly, thank you for giving this opportunity for us to share the news. Indeed, like you said, I think it's the first time that we reported ASF in wild pigs. For now, except for some descriptive data and information, we have not been able to determine the exact source of outbreak in the wild pigs, ལགས། Yes. Doctor, we have had recent reports of African swine fever infected pork being imported into the country and several batches made into the market, ལགས. Do these two incidents have any correlation? While a lot of the consignment has been recalled, as you pointed out, there were few quantities that have been distributed to different dzongkhags. But for now, although the dates of this pork being distributed as well as the outbreak that occurred in the wild boars coincides, but we can't really say it is because of the imported pork that was released into the market. Because ASF in wild pig is not new, and it has been reported in wild boars in India, especially in states of Assam and Arunachal Pradesh. So there could be a probability that it has been circulating among the wild pigs. Yes. So, therefore, a much more clearer information would come once the investigation is completed, ལགས. Plus, is there any chance that the disease might have spread to other wild pigs in the region, ལགས? Did the investigators look into it? For now, in Bumthang alone, we have just reported mortality from two villages of the four gewogs and several village and chiwogs. It's reported only from two villages, ལགས. And given that that's an index dzongkhag, we haven't reported from other parts of that dzongkhag. So for now, of the investigation report that our colleagues in the field submitted, there has been no incidence of wild pig mortality in other regions as well as dzongkhag. However, cautions have been sent out both to our technical colleagues as well as the general public to report if there are any unusual die-offs and morbidities seen in wild pig, ལགས. Yes, Doctor, in general, what could cause such outbreaks, ལགས? In wildlife, there are two possibility. It's either through the interaction between man and wildlife, or the disease has already gotten into wildlife through wildlife, ལགས. So for now, we are trying to determine what would be the exact reason, because accordingly, based on the reasons that we find out, I think it's important to Hello? rightly pointed out by you for the disease content. Yes. But we would like to keep check on what would be the risk factor for similar introduction in future. Yes. So how can the public, particularly pig farmers, keep their farms safe from such outbreaks la? Since we have seen an increasing number of African swine fever outbreaks in recent months. In this particular case, we feel lucky because Bumthang is not a pig rearing dzongkhag. In overall, across the dzongkhag, there are only four pig farms. Yes. So the risk of transmitting disease from wildlife into domestic pig is substantially reduced because the pig population is very low. However, in other dzongkhags, we are concerned because we have very low level of advocacy among people who, you know, usually resort to picking up dead carcasses and then consuming. So was the case in Bumthang, where we found that certain people have, you know, dressed the dead wild pigs and consumed. So if these things happen, I think they can gradually introduce into the pig farms. Yes. And once it gets into pig farms, the control measures really get difficult and expensive, like, because we have to cull a lot of pigs to prevent further infection, yes, as well as pay a huge amount of compensation to farmers. Yes. Thank you so much la, Doctor. Thank you la. Let's moving on. Since 2019, the Chudawong commercial vegetable farm in Trashigang's Radi Gewog has been running successfully until recently. Three groups of farmers cultivate various types of vegetables throughout the year, but it has been about 4 months since the farmland remained barren due to damaged water supply pipeline and fencing. Today, the 16-acre farmland is mostly covered with bushes. The greenhouses remain empty. The water supply pipeline was washed away last monsoon and could not be restored. Similarly, solar fencing poles have collapsed. Wild animals have damaged around 17,000 pineapple plants which were ready to bear fruit. We supplied water for almost 3 years using a pump. It has benefited us. However, in August last year, the Yudari stream damaged the pipeline, and without water, we could not grow anything in the greenhouses. Vegetables cannot grow well without water, so we could not cultivate anything after water supply pipeline was damaged. The solar fencing down there was carried out some 4 years ago. Out here, the solar fencing is functional for now, but wild boars and porcupines are entering the fields. We would be grateful if a chain link fencing is provided. We are facing water problem and wild animals are destroying our crops. We are facing the problem as we have to pay a minimal amount to the public. The members are not happy as they are not able to earn good income but have to pay fees. So the farming situation has become worse these days. The Trashigang District Administration says that they have identified a new water source to provide reliable water supply. Officials have also visited the farmland and are exploring ways to provide fencing. The district administration is also going to conduct consultation meeting with the public to revive the commercial vegetable farming land. The Commercial Agriculture Resilient Livelihood Enhancement Program, or CARLEP, invested nearly 9 million ngultrum to develop the farmland, supply water, install greenhouses, and provide fences and seedlings. There are 27 farmers working on the farmland. For Sonam Dargay in Trashigang, this is Deki Lhazom for BBS News. A group of motorcycle riders organized the Distinguished Gentleman's Ride in the capital today. The event, one of the world's largest charity initiatives, raises funds and awareness for prostate cancer and men's mental health, taking place simultaneously in over 105 countries. The event featured only classic and vintage motorcycles, with participants dressed formally and adhering to strict traffic rules. The funds raised are directed towards prostate cancer test, treatments and men's mental health projects. This year, about 100,000 riders are participating globally, including 80 riders from Bhutan. The participants from Thimphu raised almost 200,000 ngultrum. These funds are transferred directly to the Distinguished Gentleman's Ride Office for research purposes. The historically significant Tsangkha Lake in Dagana is on the verge of drying up. Residents and relevant agencies' past efforts to revive the lake to its former glory have proven ineffective. In a recent move, a mermaid statue was installed at the lake premises in the hopes of reviving the lake. Legend has it that the lake formed after a mermaid named Mendrelzam from Tibet reached the present location over a millennium ago. Works like removing debris, fencing, and recharging the lake with water were carried out in the past. Today, only a small swampy area remains of the lake, which served both humans and animals in the past. With urgent interventions required, the Tsangkha Gewog, Dagana District Administration, and an individual undertook a joint initiative to revive the lake. The initiative spent almost 200,000 ngultrum to install a 42-inch mermaid statue and a lubum. After consulting an astrologer, the astrologer told me that the situation of the lake has become worse. After that, I felt something had to be done to revive the lake. Accordingly, I started seeking voluntary donations from relatives and acquaintances. ཏེ་ང་ལུ་བཀའ་སློབ་བཟང་པོ་གནང་སྦེ་ཏེ་ང་གིས་གོ་རིམ་འཐབ་ཚུགས་མི་གི་གཙོ་བོ་ར་ཨ་ནི་ཨིན། ང་བཅས་ཀྱི་གཡུས་སྒོ་དེ་ནང་ལུ་ཡིད་བཞིན་གྱི་ནོར་བུ་ཅིག་ཡོདཔ་འདྲཝ་ཅིག་འབད་བ་ཅིན། If we have sacred monuments in the community, we should initiate regular prayers and offerings. Likewise, when it comes to Tsomen here, we should seek blessings from the statue by reciting prayers, performing prostrations, circumambulating it, and maintaining cleanliness in the premises. If we perform all these appeasing acts, the mermaid will definitely answer all our wishes and aspirations. ང་བཅས་ནང་ལུ་དེ་ལས་དངོས་གྲུབ་དེ་གནང་ཐག་ཆོད་ར་ཨིན་ཟེར་ཞུ་ནི། According to oral history, as shared by the locals, the mermaid fled the Tsang province in Tibet to escape Guru Rinpoche subduing local deities. People say the present village was named Tsangkha only after Tsangkha Tso was formed following the mermaid's arrival. གུ་རུ་རིན་པོ་ཆེ། Following the mermaid, Guru Rinpoche also visited Dagana and resided in Tha Namkhai Dzong. Guru Rinpoche once again brought the mermaid under his dominance and subdued her. The mermaid was then made a protective local deity for the region. ཨ་ནི་སྦེ་ད་དམ་བཏགས་སྦེ་གནང་གནངམ་ཨིན་ཟེར་ཨ་ནི་སྦེ་ཨིན་མས་པ་ལགས། While people attribute the drying of the lake to climate change, some blame human negligence. ཧེ་མ་འབད་བ་ཅིན་རུང་ང་ནཱ་འོང་མི་སྐབས་དེ་ལུ་འབད་བ་ཅིན། When I first reached Tsangkha, crops like maize and paddy fields in the lower parts of the lake thrived. But now it has been around 7 years since crop production has decreased significantly. The lake started drying drastically after it was fenced with barbed wires. People have also caught fish from the lake for consumption, and now we do not see fish anymore. ལ་ལུ་གིས་ཨརཝ་རྐྱབ་པ་ལ་ལུ་གིས་བསད་ཟ་སྦེ་ཏེ་ཉ་ཡང་བཟོ་ས་འདུག་པ། མགུ་སྦེ་སྦེ་འབདཝ་ད་འདི་ཨ་ནི། What we heard is that the lake was polluted or defiled because animals used to drink water from the lake and reside nearby. Some people even used to wash clothes in the lake and played sports in the premises of the lake. ཏེ་ཨ་ནི་གིས་སྦེ་ཨིནམ་སྨོ་ཟེར། If Tsangkha Tso regains its volume, we are hopeful that it would recharge other small water sources in the lower areas and resolve drinking water issues. It could also attract more tourists to the area since people visiting Tha Namkhai Dzong have to pass via the lake. ང་བཅས་ར་ལུ་ལྟ་བཤལ་པ་ལུ་འབད་རུང་གནམ་མེད་ས་མེད་ཅིག་ལེགས་ཤོམ་ཅིག་འགྱོ་འོང་ཟེར་བའི་རེ་བ་ཨིན། According to a 2022 report, the district has 21 lakes. Seven lakes have dried up and six more are on the verge of drying up. For Pema Tshewang in Dagana, this is Sherab Dorji, BBS News. In the BOB Bhutan Premier League, the boys from BFF Academy FC defeated RTC FC on their home turf to notch their first win of the season today. The only goal of the match came in the 37th minute when BFF Academy's Lhap Tenzin ran past the RTC defense to cleverly finish a well-worked goal. Attackers from both teams tried their best to score again, but to no avail. The match ended 1-0 in favor of BFF Academy FC. This is what the two head coaches had to say after the game. It went according to plan. We scored well in the first half. We have some injured players, so we will recovery. This situation, now, many injury. So recovery is very important. Today, offense, little problem. The next time, this week, little offense, passing training try. We wanted to get goals in first half. We wanted to have early goals, but so football is like what we doesn't get what we want. So yeah, so we are accepting the defeat today. We are lacking in finishing, so we are definitely going to work into the finishing, and yeah, so we are not able to link up between the midfielder and the attacker. So we will definitely work into it because now we have almost 1 week gap playing against Transport United. So we will definitely work into that aspects, that weakness, and come back stronger for the next match. A recap of the headlines. Vehicle ownership transfers on the rise since 2021. Officials say recent African swine fever outbreak in Bumthang now contained. BFF Academy boys get their first win of the season, defeats RTC FC 1-0. In the weather forecast from the NCHM, partly to mostly cloudy weather with light rainfall is expected over the country during the next 3 days. Thunderstorms with lightning and gusty winds are likely over the isolated places of the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. See you next time. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. So far, I'm the only one who produces cardamom seed powder in Bhutan. Mine is, though it's low volume, my cardamom is organic certified. The cardamom that we produce are naturally grown or organically grown, and they are handpicked, they are sorted out, and as per the good manufacturing practice and good handling practice, we use the best raw materials with best hygiene practices. In my case, I do manual grading. Cardamom that I produce are chemical free, pesticide free. The final product that we produce is produced with sustainable raw materials, so there is no effect on the environment. people who buy my products, they can be rest assured that the quality of my product is very good. They can find out the difference between my product and other products. The Ministry of Agriculture and Livestock notifies the general public that an outbreak of African swine fever was confirmed in wild pigs on 7th of May 2024 in Chumig Gewog under Bumthang Dzongkhag after reports of wild pig deaths. This is first ever confirmed outbreak of African swine fever in wild pig population in the country. African swine fever is highly contagious and often fatal to pigs, both wild and domestic, causing substantial disruptions in the livelihoods of pigs and farmers, and also posing a significant threat to the ecosystem. Given that majority of the previous African swine fever outbreaks in the domestic pig population in the country were linked to the illegal importation of pork and pork products, the ministry strongly urges the general public to refrain from engaging in such illegal activities. Any suspected illegal imports should be reported immediately through the toll-free number 1555. Furthermore, any import of pork and pork products in the country must undergo regulatory process, including obtaining an import permit from BFDA prior to importation. Additionally, the pig farmers in the country are requested to enhance the biosecurity of their farms by implementing the following measures. Do not feed kitchen waste or waste from hotels and restaurants containing pork and pork products to the pigs. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or call toll-free number 1244. Any person found not adhering to this notification shall be firmly dealt in accordance with the laws of the country. The Food Corporation of Bhutan Limited informs the farmers that the FCBL auction yard will be open for 2024 auction season starting 31st of May 2024. Interested farmers may bring your agricultural goods for auction from this date onwards till December 2024. To help you achieve the best possible prices for your produce, they earnestly request you to bring goods that are segregated, sorted, graded, and well packaged. They look forward to your active participation and wish you a successful auction season. Mr. Chime Dorji, blood group B positive, 54 years, from Nopkang village, Guma Gewog under Punakha Dzongkhag, has been suffering from an end-stage renal disease since December 2023 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 22 to 60 years with blood group B positive are requested to call 17119309. In remembrance of those who have lost their lives to AIDS, every third Sunday in May is commemorated as International AIDS Candlelight Memorial Day. With the day being marked, in today's discussion, we will be talking about one of the most pressing global health challenges of our time, HIV AIDS. To talk more on this, I am joined by Wangda Dorji, the Executive Director of Lhaksam. Thank you for your time, la. So, can you tell us the significance of International AIDS Candlelight Memorial Day and how it is celebrated in Bhutan annually, la? International AIDS Candlelight Memorial, you know, Day was actually observed in the globe many years back, la. But in Bhutan, we started in 2015, and, you know, so during that time, you know, we actually had, you know, few numbers of people who were actually, you know, participating, you know, in the observation of our event, la. But then, you know, this year we will have, you know, more participants to join us, and this year's theme is Together We Remember, Together we heal and through love and solidarity. And this is, I feel that another version of the Edict that was released by our fourth, you know, king in May 2004. You know, basically it states, you know, social concern and joint responsibility for prevention of HIV and AIDS, and which is, you know, need to be done with compassion. So, you know, I feel that this year's, you know, AIDS Candlelight Memorial theme is another version of the Edict that was released by His Majesty the Fourth King in 2004. So AIDS Candlelight Memorial, you know, event is very, you know, significant la throughout the world. And on the 19th of May, this Sunday, you know, it will be observed throughout the world by the people living with HIV, you know, communities, you know, family members of the people living with HIV, by the government, UN agencies, non-governmental organizations. I mean, the people and entities who are actually engaged in HIV prevention and in the field of HIV will be observing the AIDS Candlelight Memorial on the Sunday la, this month la. Could you also share about Lhaksam? What is Lhaksam currently doing? Yes. So currently, you know, Lhaksam, we have many activities la, but particularly concerning to the lives of the people living with HIV. So we carry out HIV treatment literacy among the people living with HIV for better adherence and have better knowledge of HIV and AIDS prevention, treatment, care and support services la. And apart from that, we also provide travel support to our disadvantaged people living with HIV who come to the national and regional hospitals for, you know, seeking HIV treatment services. And, you know, in partnership with other relevant organizations, we also provide education support to our children living with HIV and then affected by HIV la. Affected children are those whose parents are HIV positive, but the children themselves are HIV negative la. So we provide support to all those children and also to the HIV adult la. And we also, you know, make monthly follow-up calls to ask about their health conditions and their psychological well-being. And at the same time, you know, when they visit hospital at Thimphu and other region of the country, our outreach worker also escort them to the hospital, show them to the doctor, refill their medication, and, you know, and when they are sick in the hospital, our, you know, outreach worker also attend them. And it's also very important to provide peer counseling la during such, you know, occasion la. Now, could you paint us a picture about HIV AIDS, its situation in the country la? Since the first HIV case was detected in Bhutan in 1993, so following that, how has the situation improved in our country? Of course la, it has now been many years la, and situation has, you know, actually drastically improved la, comparing to, you know, comparing in the past, situation has changed a lot la, especially in terms of, you know, social stigma and discrimination, especially in terms of, you know, self-fear and self-prejudice among the people living with HIV and their family member has actually changed, has actually improved to a certain level la. Now there are, you know, more people coming forward for voluntary counseling and testing of HIV. So, and then, you know, there are also, you know, HIV positive people who are also now ensuring adherence to HIV la. So I think lots of improvement in terms of HIV, you know, prevention, treatment and care support la. But nevertheless, I think, you know, there is actually lots of room for us to improve, for us to engage in terms of further improving the HIV service delivery la, not only to the people living with HIV, but also, you know, HIV testing services, HIV prevention services, HIV information, awareness, advocacy, you know, to the general population is also very crucial la. Yes. Now, talking about medication also, you have mentioned about medication and services has improved, services have improved drastically compared to past. So, in terms of medication, what are some of the advancements? And a lot of research is being carried out around the world. So, what are some of the advancements related to HIV? Lasla. So, when I was detected in 2006, So when I got my body immunity tested, so I was required to initiate on HIV medication ལགས། So during that time, you know, we had to take three pills in the morning, three pills in the evening, and if your body immunity is low, then you also have to take two medication to prevent pneumonia ལགས། So which means in a day, you basically HIV positive person need to take eight medication ལགས། Now, since 2016, the HIV medication has been reduced to just one pill ལགས། It's a fixed dose combination of three medication ལགས། So it's just one medication that the HIV positive need to take, you know, one medication in 24 hours ལགས། So, you know, it gives least side effect, adherence level is very good. It has a long drug resistance, you know, than power. So, you know, much more better ལགས, comparing to before. Now, you know, HIV positive person, you know, on medication can live a prolonged and, you know, meaningful life ལགས། And not only now HIV medication can prolong the lives of the people living with HIV, but now HIV treatment also works as a prevention ལགས། Now WHO, the World Health Organization, has already released the statement saying that, you know, now HIV treatment works as a prevention, which means HIV positive person once detected. So if you get the, you know, viral load, I mean, amount of HIV virus in the newly detected, you know, person living with HIV, it will show billion ལགས, in terms of count ལགས. But once that person is initiated on HIV medication, then in 3 to 6 months, what will happen is that the amount of HIV particles in that person's blood will be reduced to a undetectable level ལགས, which means the chances of passing HIV virus to his or her intimate partner can be reduced by 100% ལགས. Now we have HIV positive among the Lhaksam members who on their, you know, on their own understanding, you know, they came to Lhaksam office, they made an agreement whereby they will have no say to each other in the future. And then the HIV negative person understand the HIV positive, the status of the HIV positive person. Yes. So even after getting married, you know, they have now three, four siblings. Yet the HIV negative person remains HIV negative ལགས, which means now HIV treatment works as a prevention ལགས. And also now the finding says that the HIV negative, HIV positive mother who are required to feed their, you know, breast feed their baby on formula feeding, now can breastfeed him ལགས. Yes. So which means, you know, the HIV positive mothers need not have to feed their baby with the formula feeding. At the same time, now government need not have to spend, because whatever the formula feedings are provided, it's being provided by the government. So which means, you know, extra, you know, cost can be reduced from the government, and at the same time, mother can actually feed, you know, the baby ལགས. So, you know, also as per the scientific finding, they also it's been proven that mother milk is, you know, much more better. It's best for the baby. When talking about transmission now, everybody is aware that HIV is not transmitted through casual contact like shaking hands or hugging and kissing, et cetera. But as you know the subject very well and you have been playing an active role in enhancing HIV response, so what do you think are the most common causes in Bhutan that leads to the spread of HIV ལགས? In Bhutan, that leads to the spread of the virus, virus ལགས. So I think in Bhutan, you know, the situation that leads to the HIV, spread of HIV is, number one is the lack of knowledge ལགས. Lack of knowledge, and then lack of knowledge, and then attitude and practice ལགས. Some people, many people now have, you know, knowledge of HIV, how HIV is transmitted and how it can be prevented. But, you know, their knowledge actually do not go with the, you know, on the ground when they really have to practice it. So that is number one ལགས. So lack of knowledge and then, you know, attitude and then practice when it is required ལགས. And number two is, I feel that, you know, it's social stigma and discrimination ལགས. So going and testing for HIV, if somebody sees you getting tested for HIV, you know, they might, you know, perceive you as an HIV positive. Or if not, they might perceive you as sexually very active, right? So which is again against the social norm. You know, you might have a wife, you might have a girlfriend, you might have a boyfriend or husband. So, you know, risks and fear of breach of confidentiality of getting tested and positive as an HIV positive is the biggest fear la. And another thing is that, number three is that many people also don't get tested is because they think that I have put myself into risks. I have engaged into risks. I have been with few sexual partners, but later on, when I heard about them, it seems that they are quite risky people, sexually risky, you know, active. I might be HIV positive now. So with that fear, if I go and get tested, I might, you know, turn out to be HIV positive. So I don't want to get tested. So because of that fear also, people do not want to get tested la. And number four is that people do not want to get tested because they think that they have already put into risks. And if they get detected as HIV positive, they will also be stigmatized and discriminated like other HIV positive people. The stories that they are hearing from other people living with HIV, right? Yes. So those, I feel, are the causes la of not coming forward for voluntary counseling and testing. And maybe, as I've mentioned, not only about lack of knowledge of HIV testing and prevention, but also lack of HIV treatment itself. You know, how HIV treatment works. What is the benefit of getting tested for HIV? I think if they know this at the deeper sense, I'm sure that definitely people will, you know, will come forward for voluntary counseling and testing of HIV ཟེར་མནོཝ་མས་ལགས། Nice. Looking at the positive side, there may be some people who have found out that they are HIV positive and they are scared to get access treatments because of the stigmatization on HIV. So what do you have to say to them la? ལགས་ལགས། So regarding the people living with HIV who are already detected and then they are going through fear, and some of them might not be coming forward for, you know, seeking, you know, regular HIV treatment services. So this is in a very rare cases la in Bhutan now. In the past, there used to be people who deny the services, who do not want to initiate on the services, who do not want to take the medication. They would say that, you know, "Leave me alone, let me die in peace. Why should I have to take medication when millions of people in the world, there are many people dying in the country as well. You know, HIV treatment does not work." So that sort of a denial were there in the HIV positive people in the past la. Now the situation has changed a lot la, with lots of information, not only from the government, but also from the civil society organization like Lhaksam. So now, you know, HIV positive people have, you know, the required knowledge in order to, you know, take care of their own health and to adhere to the medications and to live a prolonged and then meaningful life la, among the people living with HIV la. But as you have mentioned, still, although they live very healthily, they live well, they know how to take care of their health, but they don't want to disclose their HIV status to anyone. So as per our findings, you know, of these numbers of people detected in the country, say 900 people in the country, from this, I think almost 96%, 95 to 96% of the people living with HIV have not shared their HIV status to anyone, not even to their dear and near one, which means the watcher, the viewers need to, you know, assume that there could be, they might be, you know, some of them might be their own family members la, because they don't tell la. ཨ་ནི་མས་པ་ལགས། Yes. So that's why, you know, so treatment access among the HIV positive, you know, it's only among the few people la. As per the community-led monitoring which has carried out, you know, so the satisfaction level among the HIV positive in terms of HIV services is 96% la. So, but still we have 4% of people who are actually not satisfied with the HIV services, who do not want it to initiate on the services. They want to be left alone la. ང་ར་ཤི་རུང་ཤི་གེ, let me die, you know. So it's none of your business. So we have such, you know, few people only la. I believe there are incidents like a person who is HIV positive, he knows that he is positive, and because of the confidentiality of the nature of the disease, so the society is not aware that he is HIV positive. So he goes around freely and, like, sleeps around. So is that, like, he knows that he is HIV positive, so it is intentional. So can that be considered a crime la? Okay la. So now, as I have mentioned, the WHO, the World Health Organization, has already pronounced profoundly, saying through the documents that now HIV people, HIV positive person who are on the medications are now no more infectious, which means they cannot pass HIV virus to another person when on the medication la. So, but if someone is not on the medication, if someone is not adhering to the medication or denying the HIV medication, and at the same time intentionally, you know, going around and then trying to, you know, spread the HIV, then that person is liable for, you know, any legal action la. So as per the section 410 of the Bhutan Penal Code, you know, intentionally, you know, trying to pass your dangerous disease to another one is liable for a crime from 1 years to 3 years la. So I think in the past, some of the HIV positive people have also, you know, faced imprisonment la because of intentional HIV spreading la. Yes. Now, going back to the celebration, International AIDS Candlelight Memorial Day la, this year's theme is "Together we remember, together we heal through love and solidarity" la. So could you elaborate on the theme and how can the society or individuals play a role in supporting people living with HIV la? Yes la. So this theme is very, you know, actually touches at the very deeper sense la. So "Together we remember" means to remember the people who have actually fought hard, who have, you know, selflessly, you know, fought for HIV AIDS la, and to remember them la, and not only them, and also their family members la, who had actually, you know, fought really hard for the HIV cause la, to remember them and to respect them and to pay homage and gratitude la, not only to the people living with HIV, but also those people from diverse background who have actually contributed in terms of, you know, bringing a change in the HIV response la. And then "Together we heal", you know, the HIV AIDS has actually caused, you know, devastating impact in the world in terms not only to the people living with HIV, also to the affected family members. So now it's time that we heal. It's time we heal, and through love and solidarity, we, you know, come together, you know, with love and solidarity, understanding each other, you know, not every time pinpointing out our differences, but, you know, considering our similarities as a human being. So coming together in solidarity and then responding to the AIDS, you know, with the goal of ending AIDS by 2030 la. Yes. So this is the theme la, if I have to elaborate in specific la. Now, talking about, like I've mentioned before also, that stigmatization is surrounding HIV. So, now talking about stigmatization and discrimination every time whenever we talk about HIV subject, do you think people should also, like, be considerate and respect or be sensitive when talking to a HIV person, because there are chances that in any way we can offend them la, because of the stigmatization that surrounds the disease la. So what do you think about it la? Of course la, as a Buddhist country, and HIV now had been in Bhutan for the last 30 years, now people should have come to that knowledge, have come to that term of understanding la, as a Buddhist country. But still, you know, HIV related stigma and discrimination still continues to prevail la. So I think, you know, as you have mentioned, you know, now people need to, you know, understand at the deeper sense that it is not only about HIV. Once you get infected with HIV, you know, you will face stigma and discrimination, and then, you know, you have to take treatment and all. So beyond that, you know, we have to think meh la. We have to think that it is an socio-economic and development crisis la, HIV. So if you go into that deeper sense, then basically, you know, ultimately it actually, you know, hurts the happiness and the development process of the country. So that's why it's, you know, it's very important that we come together. That's why in 2004, the edict released by His Majesty the Fourth King, you know, it states that, you know, people living with HIV, you know, must be going through difficult times. So we need to be compassionate with them. We need to show our empathy. And at the same time, HIV prevention is everyone's responsibility. It's everyone's concern. So responsibility means coming forward for voluntary counseling and testing is another form of responsibility, right? Going around and telling people that not to stigmatize people living with HIV. They have children, you know. So, you know, giving such messages is also, you know, in another way, it's in solidarity, it's in responsibility ཨིན་མས་པ་ལགས། That we all can play together ལགས། So, you know, we need, you know, support, we need collaboration, understanding from diverse background ལགས, including from the religious organization, in terms of reducing social stigma and discrimination. Now, generally speaking, when it comes to accessing services, not just health ལགས, are there, like, equal access to services for a HIV positive person ལགས? Is there any, like, biasness, or when you go to any offices, from your experience, what do you think about it ལགས? Not just health, but any kind of services. ལགས་ལགས། So when seeking services ལགས, as I've mentioned, satisfaction level as per the study shows that 96% ལགས. But the remaining 4% are actually, you know, struggling when, you know, seeking the HIV services ལགས, which includes breach of confidentiality, stigmatization and discrimination at the health settings ལགས. So these are the major problems ལགས at the health settings, and we are in constant, you know, what you call, consultation with the Ministry of Health in terms of reducing this, you know, level of stigma and discrimination at the health setting ལགས, through maybe training workshop, providing training workshop to the healthcare providers, because they need to be updated ཨིན་མས་པ་ལགས. Every, you know, because, you know, advancement takes, you know, it has its own pace. So that's why, you know, updating them, refreshing, and then providing capacity building to the healthcare providers, because at the end of the day, the HIV positive people have to depend on their HIV treating doctors and healthcare providers to live well. So that's why, you know, considering the provision of, you know, capacity at the health setting is very crucial in order to reduce further stigma and discrimination. Sometimes it can happen due to lack of knowledge, can happen due to experiences, due to lack of their, you know, knowledge of how to deal with the people living with HIV, or for instance, with other key affected population as well. So they need to be trained well. Yes. Would you like to add on anything that's not included in our questions ལགས? One thing that I would like to stress is on HIV testing ལགས. HIV testing is very important ལགས, and it is very, very beneficial because, you know, by chance if you are HIV positive, and, no, that person might live around 9 to 10 years without HIV, without any medication. But the problem is that moment the HIV gets into the blood system, it starts fighting with the body immunity ལགས. So when there is no stop, then what happens is that, you know, body immunity gets burnt up ལགས. It gets exhausted and it can cause unnecessary, you know, diseases ལགས. It can affect heart, lung, kidneys, and then there's a risk of causing unnecessary cancer ལགས. And now as per the scientific research, you know, they also says that, you know, it's, you know, we have to get early detection and early treatment because HIV goes into hiding, which means HIV can hide into the body parts where the medication cannot reach ལགས. If we prolonged HIV, you know, if we, you know, keep HIV in your body for a long period of time without any medication, without any stop, so such consequences can happen ཨིན་མས་པ་ལགས. And at the same time, if that person is HIV positive, there is a risk on that person's life, and at the same time, there is a risk of, you know, unknowingly spreading HIV ལགས, giving HIV to the another HIV negative person ལགས. Yes. So I just wanted to stress on it ལགས. Yes. Yes, thank you for your time ལགས. Yes. Education, awareness and prevention are the most important. However, stigmatization and exclusion from family and society can make people suffer the most. So let us all come together to help and heal people living with HIV, and let us all get tested and work on prevention. With this, to all the viewers, thank you for watching. My hair says yes to new Parachute Naturale shampoo. Its natural ingredients make your hair naturally silky and strong. Parachute Naturale Shampoo. Say no to chemicals. Say yes to Naturale. So far, I'm the only one who produces cardamom seed powder in Bhutan. Mine is, though it's low volume, my cardamom is organic certified. The cardamom that we produce are naturally grown or organically grown, and they are hand-picked, they are sorted out, and as per the good manufacturing practice and good handling practice, we use the best raw materials with best hygiene practices. In my case, I do manual grading. Cardamom that I produce are chemical free, pesticide free. The final product that we produce is produced with sustainable raw materials, so there is no effect on the environment. The people who buy my products, they can be rest assured that the quality of my product is very good. They can find out the difference between my product and other products. The Ministry of Agriculture and Livestock notifies the general public that an outbreak of African swine fever was confirmed in wild pigs on 7th of May 2024 in Chumig Gewog under Bumthang Dzongkhag after reports of wild pig deaths. This is first ever confirmed outbreak of African swine fever in wild pig population in the country. African swine fever is highly contagious and often fatal to pigs, both wild and domestic, causing substantial disruptions in the livelihoods of pigs and farmers, and also posing a significant threat to the ecosystem. Given that majority of the previous African swine fever outbreaks in the domestic pig population in the country were linked to the illegal importation of pork and pork products, the ministry strongly urges the general public to refrain from engaging in such illegal activities. Any suspected illegal imports should be reported immediately through the toll-free number 1555. Furthermore, any import of pork and pork products in the country must undergo regulatory process, including obtaining an import permit from BFDA prior to importation. Additionally, the pig farmers in the country are requested to enhance the biosecurity of their farms by implementing the following measures. Do not feed kitchen waste or waste from hotels and restaurants containing pork and pork products to the pigs. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or call toll-free number 1244. Any person found not adhering to this notification shall be firmly dealt in accordance with the laws of the country. The Food Corporation of Bhutan Limited informs the farmers that the FCBL auction yard will be open for 2024 auction season starting 31st of May 2024. Interested farmers may bring your agricultural goods for auction from this date onwards till December 2024. To help you achieve the best possible prices for your produce, they earnestly request you to bring goods that are segregated, sorted, graded, and well packaged. They look forward to your active participation and wish you a successful auction season. Mr. Chime Dorji, blood group B positive, 54 years, from Nopkang village, Guma Gewog under Punakha Dzongkhag, has been suffering from an end-stage renal disease since December 2023 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 22 to 60 years with blood group B positive are requested to call 17119309